འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་བཙུགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་ཧཱ་རབ་སྡེ་གི་བླམ་གནས་བརྟན་དང་གཞན་མི་བླམ་གཉིས་ལེགས་བཤད་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་བསྐོ་བཞག་གནང་སྟེ་བཏང་གནང་ཡི། དབུས་སྤ་རོ་ནག་བྱ་རྒེད་འོག་ལས་སྐྱེས་ལོ་56་ལང་མི་བླམ་བསྟན་འཛིན་དབང་ཕྱུག་འདི་ཧཱ་གི་བླམ་གནས་བརྟན་གསརཔ་ཨིན་མས། ཁོ་གིས་སྐྱེས་ལོ་8་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གོ་རིམ་སྦེ་སྦྱང་བརྩོན་འབད་དེ་འཛིན་གྲྭ་དགུ་པ་འདི་རྟ་མགོ་མཐོ་རིམ་སློབ་གྲྭ་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ལྟེ་བ་ལུ་བཅད་ཡོདཔ་ད་ཁོ་གིས་རྟ་མགོ་དང་སེའུ་ལ་དེ་ལས་ཕུན་ཚོགས་གླིང་རྣམ་རྒྱལ་ཆོས་གླིང་གྲྭ་ས་ཚུ་ནང་ལེགས་བཤདཔ་དང་སློབ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་ནག་བྱ་རྒེད་འོག་བྱ་བ་དབྱངས་ལྕོག་དགོན་པའི་བླམ་སྦེ་ཕྱག་ཞུ་ནུག། དེ་ལས་དབུས་བུམ་ཐང་ལས་སྐྱེས་ལོ་39་ལང་མི་འཇམ་དབྱངས་ཆོས་འཕེལ་འདི་རྟ་མགོ་གཙུག་ལག་སློབ་སྡེའི་ལེགས་བཤད་པ་གོངམ་སྦེ་ལེགས་བདམས་གནང་ཡི། ཁོ་གིས་དགུང་ལོ་ཆུང་ཀུའི་སྒང་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་ཐིམ་ཕུག་སྤྱི་གཞི་དགོན་པ་ལུ་སྦེ་བཅད་ཡོདཔ་ད་སྤྱི་ལོ་2017་ལས་རྟ་མགོ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གཉིས་ནང་ལེགས་བཤདཔ་སྦེ་ཕྱག་ཞུ་ཡོདཔ་ཨིན་མས། དབུས་ལྷུན་རྩེ་རྒྱ་རས་རྒེད་འོག་ལས་སྐྱེས་ལོ་44་ལང་མི་ཚེ་དབང་རིག་འཛིན་འདི་རྟ་མགོ་གཙུག་ལག་སློབ་སྡེའི་ཞིབ་འཚོལ་པ་གོངམ་སྦེ་ལེགས་བདམས་གནང་ཡི། ཁོ་གིས་སྐྱེས་ལོ་10་ལས་ལྷུན་རྩེ་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་ཡང་མོང་སྒར་ཀིརྟི་མཁར་དང་རྟ་མགོ་ཆེས་མཐོ་སློབ་གྲྭ་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་དགོན་པ་ལུ་བཅད་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་ཝཱ་ར་ཎ་སི་ལས་ཁ་སྐོང་ཤེས་ཡོན་སྦྱངས་པའི་ཤུལ་ལུ་སྤྱི་ལོ་2018་ལས་རྟ་མགོ་དང་རྡོར་གདན་གཙུག་ལག་སློབ་གྲྭ་ནང་ལེགས་བཤདཔ་དང་ཞིབ་འཚོལ་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཧཱ་ལྟག་ཆུ་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་འདི་སྤུ་ན་ཁ་རྫོང་ཁག་དབུས་ཟླ་བ་ཁ་ལས་སྐྱེས་ལོ་44་ལང་མི་ཀུན་ལེགས་ཚེ་རིང་ཨིན་མས། ཁོ་གིས་སྐྱེས་ལོ་7་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་ལོག་བཤད་གྲྭ་དང་གསང་ཆེན་ཆོས་འཁོར་དེ་ལས་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ནུག། དེ་གི་ཤུལ་ལས་སྤ་རོ་གསང་ཆེན་ཆོས་འཁོར་དང་སེམས་རྟོགས་ཁ་བཤད་གྲྭ་ཚུ་ནང་ལེགས་བཤདཔ་སྦེ་ཕྱག་ཞུ་ཡོདཔ་མ་ཚད་རྒྱ་གར་ལྷོ་ཕྱོགས་ལུ་ལོ་ཕྱེད་དང་བརྒྱད་ཀྱི་རིང་ཤེས་ཡོན་ཁ་སྐོང་སྦྱངས་པའི་ཤུལ་ལུ་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་བདེ་སྲུང་ཡིག་ཚང་ནང་ཕྱག་ཞུ་ནུག། སྤ་རོ་རྫོང་ཁག་དབུས་ཤར་པ་ལས་སྐྱེས་ལོ་44་ལང་མི་བླམ་དབང་འདུས་འདི་བསྟན་སྲུང་དམག་སྡེའི་གཙོ་འཛིན་བླམ་སྦེ་བསྐོ་བཞག་གནང་ནུག། བླམ་དབང་འདུས་ཀྱིས་སྤྱི་ལོ་1992་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་གཡུ་ཐོག་དགོན་པ་བསམ་གྲུབ་ཆོས་གླིང་སློབ་གྲྭ་དང་བདེ་ཆེན་ཕོ་བྲང་དེ་ལས་ལེགས་བཤད་འབྱུང་གནས་བཤད་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ལྷུན་ཚོགས་བཀྲ་ཤིས་སྒང་ལུ་བཅད་ཡོདཔ་ད་ད་རེས་གཙོ་འཛིན་བླམ་སྦེ་མ་བསྐོ་བའི་ཧེ་མ་ལོ་10་ལྷགཔ་ཅིག་གི་རིང་ལུང་བསྟན་ཕུག་བསྟན་སྲུང་དམག་སྡེའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་ཧཱ་རྫོང་ཁག་དཀར་མཚོ་ལས་སྐྱེས་ལོ་35་ལང་མི་རིན་ཆེན་རྣམ་རྒྱལ་འདི་འོ་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ཉིམ་མཐོ་རིམ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་13་ལས་ཧཱ་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་ཡང་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་དང་རྟ་མགོ་རྡོར་གདན་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་ཡང་རྟ་མགོ་རྫོང་ཁག་སྒྲུབ་སྡེ་ལུ་སྦེ་བཅད་ནུག། ཏེ་ད་རེས་ཀྱི་གོ་གནས་ཁར་མ་བསྐོ་བའི་ཧེ་མ་ཁོ་གིས་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལེགས་བཤདཔ་སྦེ་ཕྱག་ཞུ་ཡོདཔ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་ཁ་ལས་སྐྱེས་ལོ་34་ལང་མི་དཀོན་མཆོག་ཚེ་རིང་འདི་ཐིམ་ཕུག་ཁ་རི་ཕུག་མི་སྡེའི་ཞབས་ཏོག་གི་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་11་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་མདོ་སྡེ་བྲག་འབྲིང་རིམ་བཤད་གྲྭ་དང་རྟ་མགོ་དང་རྡོར་གདན་ནང་པའི་གཙུག་ལག་སློབ་གྲྭ་ཚུ་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་ལུ་སྦེ་བཅད་ཡོདཔ་ཨིན་མས། ཏེ་ད་ལྟོའི་གོ་གནས་མ་ཞུ་བའི་ཧེ་མ་ཁོ་གིས་ཁ་རི་ཕུག་དགོན་པའི་བླ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལུ་ཆོས་འཁོར་གླིང་རྒེད་འོག་བདག་སྐྱོང་གིས་འབད་བ་ཅིན་ངང་ལམ་དང་བདེ་བ་ཐང་གི་བར་ན་གི་གཞུང་ལམ་འདི་སེལ་ནི་འགོ་བཙུགས་པའི་སྒང་ལས་ཧེ་མ་གཡུས་སྤང་སྟེ་སྦེ་འགྱོ་མི་ཨ་འདྲེན་གཡུས་ཁ་གི་མི་ཚུ་ཡང་ལོག་འོང་པའི་རེ་བ་ཡོད་ཟེར་ཨིན་མས། དེ་ལོ་ཁལ་གཅིག་དེ་ཅིག་གི་ཧེ་མ་ཨ་འདྲེན་གཡུས་ཁ་གི་མི་ཚུ་གོ་སྐབས་ལེགས་ཤོམ་འཚོལ་ཏེ་བདེ་བ་ཐང་དང་བསམ་གྲུབ་ལྗོངས་མཁར་ལུ་ཡར་སོཔ་ཨིན་མས། ད་རེས་ཁོང་གི་ཞིང་ཚུ་སྟོངམ་སྦེ་ཚལ་མ་གིས་སྤུབས་ཏེ་ཡོདཔ་ལས་རི་དྭགས་སེམས་ཅན་དང་འབྲེལ་བའི་སྟབས་མ་བདེཝ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། ཨ་འདྲེན་གཡུས་ཀྱི་སྦོ་ལོགས་ཁར་ཨིན་མི་རྒེད་འོག་བདག་སྐྱོང་དང་ཁ་ལ་མཚོ་གི་མི་སེར་ཚུ་གིས་སླབ་མི་ནང་ད་རེས་གཞུང་ལམ་སེལ་མི་དེ་གིས་ཨ་འདྲེན་དང་ཁ་ལ་མཚོ་གཡུས་ཚན་ཚུ་ནང་ལུ་ཚོང་ལམ་ལེགས་ཤོམ་འོང་ཟེར་བཤད་ཅི། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཨ་འདྲེན་གྱི་ཁྱིམ་གུང་པ་10་འདི་ལོག་འོང་ཞིནམ་ལས་ཁོང་རའི་ཞིང་ཚུ་བཟའ་སྤྱོད་འབད་བ་ཅིན་འོང་འབབ་ལེགས་ཤོམ་བཟོ་ཚུགས་ཟེར་ཨིན་མས། གཡུས་ཁ་ལུ་མི་རློབས་མེད་པའི་སྒང་ལས་སྟབས་མི་བདེ་བས། ང་བཅས་ཀྱི་གཡུས་འདི་མཐའ་ཟུར་ཅིག་འབདཝ་ལས་མི་ཚུ་གཡུས་སྤང་སྟེ་ཡར་སོ་ཡི། ད་རེས་ཁོང་ཆ་ཁྱབ་གཡུས་གཞན་ཁ་ལུ་སྡོད་དོ་ཡོད་རུང་ས་ཞིང་ཚུ་ནཱ་ར་ཡོད། ཁོང་ཆ་ཁྱབ་ལུ་རང་གི་གཡུས་ཁར་ལོག་པ་ཅིན་དྲག་འོང་ཟེར་སླབ་ནི་སྦེ་ཡོད། ང་བཅས་ནཱ་ལུ་ལམ་དང་མེ་ལྷོད་དེ་ཁོང་ཆ་ཁྱབ་མནོ་བསམ་ག་ཅི་བཏང་དོ་ག་མ་ཤེས། ཨིན་རུང་ལོག་འོང་པའི་རེ་བ་བསྐྱེད་དོ། ལ་ལུ་ཅིག་འོང་ནི་ཨིན་མས་ཟེར་གོ་ཡི། ང་བཅས་ནཱ་ལས་འགྱོ་མི་འདི་ཚུ་མི་འདི་ཚུ་འདི་ལོག་སྟེ་འོང་པ་ཅིན་འདི་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་འདུག་ལགས། ཡ་ག་ཅི་སྦེ་ཟེར་བ་ཅིན་དང་པ་ང་བཅས་ཀྱི་གཞུང་གི་སྲིད་བྱུས་དང་འཁྲིལ་མི་རློབས་མངམ་དགོ་མས་ལགས། མ་པ་འོང་ནི་ཟེར་འོང་ནི་སླབ་མས་ལགས། ཏེ་ནམ་འོང་ག་ཤེས་ང་གིས་འདི་ཞུ་ནི་ཞུ་མི་ཤེས་པས་ཟེར་འདུག། ལོག་འོང་པ་ཅིན་གཙོ་རིམ་སྒྲིག་སྟེ་གིས་སྦེ་ལོག་མི་ཡང་འབྱུང་ཟེར་ཞུ་ནི་ཨིན་ལགས། དེ་ལས་འཐུང་ཆུ་འདྲཝ་དེ་ཡང་ང་བཅས་ཀྱིས་གཙོ་རིམ་དང་པ་སྦེ་ར་སྒྲིག་སྟེ་གིས་སྦེ་ཁོང་ཚུ་ལོག་འོང་པ་ཅིན་ང་བཅས་ཀྱིས་ཕན་ནི་གི་གྲ་སྒྲིག་ར་ཡོད་ཟེར་ཞུ་ནི་ཨིན། ས་གནས་འདི་སུད་ཊི་རན་ཏོག་ཏོ་འབདཝ་ལས་མི་ཚུ་གིས་ཚོད་བསྲེ་དང་རྡོག་མ་དེ་ལས་ཀོ་ཕི་གི་ལཱ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་དྲོ་པ་དབང་འདུས་ཕོ་བྲང་སྦྱེད་ནག་རྒེད་འོག་ནང་སྣུམ་འཁོར་ཅིག་འབབ་རིལ་ཏེ་སྦེ་སྐྱེས་ལོ་34་ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། རྐྱེན་ངན་འདི་བྱུང་བའི་སྐབས་ལུ་སྣུམ་འཁོར་འདི་ནང་མི་ལྔ་ཡོདཔ་ད་སྣུམ་འཁོར་འདི་ལམ་ཁ་ལས་ཕིཊ་94་དེ་ཅིག་གི་ས་ཁར་འབབ་རིལ་ཡོདཔ་ཨིན་མས། ཏེ་ཚེ་འདས་འདི་སྨན་ཁང་ནང་ལྷོད་པའི་སྐབས་ལུ་བྱུང་ཡོདཔ་ད་གཞན་མི་བཞི་འདི་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཁ་ཐོག་ཁ་ལས་ཐིམ་ཕུག་ལུ་འོང་པའི་སྒང་ཨིནམ་ད་སྣུམ་འཁོར་འདི་ག་ཅི་ལུ་བརྟེན་ཏེ་འབབ་རིལ་ཏེ་ཡོདཔ་ཨིན་ན་ཤེས་མ་ཚུགས་པས། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གིས་ཧེ་མ་གི་ལོ་གཅིག་གི་རིང་ལུ་ས་གནས་ཀྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་སྦེ་ལྟ་བཤལ་པའི་གི་ས་གོ་ལེ་ཤ་ཅིག་ར་བཟོ་ནུག། ཏེ་དེ་གིས་ད་རེས་རྒེད་འོག་ནང་གི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ཁར་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ད་ལས་ཕར་ས་གནས་འདི་ཚུ་ནང་ལུ་ག་དེ་སྦེ་ཐལ་ཚུགས་ག་ཟེར་བའི་གི་དོགས་པ་ཡོདཔ་ད་ལྟ་བཤལ་གྱི་ལས་རིམ་ཚུ་ཡང་ཡུན་བརྟན་ག་དེ་སྦེ་གནས་ཚུགས་ག་ཟེར་བའི་གི་ཐེ་ཚོམ་ཡོདཔ་ཨིན་མས། ཕུན་ཚོགས་གླིང་རྒེད་འོག་འདི་ཁྲོམ་ཁ་ལས་ཀི་ལོ་མི་ཊར་10་དེ་ཅིག་གི་ས་ཁར་ཨིན་རུང་རྒེད་འོག་ལྟེ་བའི་ལམ་འདི་སྐྱོ་སི་སི་སྦེ་ཡོདཔ་ཨིན་མས། གནམ་བྱཱར་ལམ་འདི་ཁ་ལས་སྣུམ་འཁོར་ཚུ་ཐལ་ཚུགས་པར་ལཱ་ཁག་ཡོདཔ་ད་ད་རེས་གཡུས་ཁའི་མི་ཚུ་གིས་ལྟ་བཤལཔ་ཚུ་འོང་བཅུག་ནིའི་དོན་ལུ་ལཱ་འགོ་བཙུགས་བརྩམས་ཏེ་འབད་རུང་ལམ་གྱི་གནས་སྟངས་འདི་ལུ་ད་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། ང་བཅས་མི་སྡེ་ནང་འཁོད་ལུ་ཏི་རུ་ཨ་ནི་སྦེ་བཟོ་དགོ་པ་ཅིན་ཨ་ནི་ཕར་ཚུར་ཨ་ནི་ཀེམཔ་འདི་ཚུ་བཙུགས། དེ་ལས་ཊུ་རིསཊ་འདི་ཚུ་ལུ་ཏེ་ཕེ་སི་ལི་ཊི་ལེགས་ཤོམ་འབད་བ་ཅིན་གནམ་མེད་ས་མེད་ཕན་པ་སྦོམ་འདུག་ལགས། དེ་ཁར་ལུ་ད་མགྱོནམ་ག་འོང་རུང་ར་ད་དང་པ་ར་ཁོང་གིས་ལམ་འདི་སྐོར་ལས་ར་ང་བཅས་ལུ་ཚོད་ལྟ་བཏང་སྟེ་ར་ཡོད་ལགས། ད་ལམ་འདི་ཅིག་ནཱ་ལས་ལེགས་ཤོམ་སྦེ་བཟོ་སོང་གནམ་མེད་ས་མེད་ཏེ་ལེགས་ཤོམ་འདུག། ས་གོ་གནམ་མེད་ས་མེད་ལེགས་ཤོམ་འདུག། ཏེ་གཙོ་བོ་ར་ཅིག་ལམ་འདི་གིས་སྦེ་ང་བཅས་འོང་དགོ་མི་ཉན་ཟེར་ལ་ལུ་ཅིག་འདི་ལམ་ཕྱེད་ཀ་ནང་ལས་ར་ལོག་འགྱོཝ་མས་ལགས། ཕུན་ཚོགས་གླིང་རྒེད་འོག་ཙམ་ཅིག་མེན་པར་ཨ་ནི་རྒེད་འོག་བཞི་གི་ཨིན་མས་ལགས། དུང་ནག་རྒེད་འོག། མེ་ཏོག་ཁ་རྒེད་འོག། ལོག་ཅི་ནག་རྒེད་འོག། ཕུན་ཚོགས་གླིང་རྒེད་འོག་ལགས། གཞུང་གི་ཁ་ཐུག་ལས་ང་བཅས་ལུ་རྒེད་འོག་གི་ཁ་ཐུག་ལས་ང་བཅས་ལུ་ཨ་ཙི་ཅིག་རྒྱབ་སྐྱོར་གནང་བ་ཅིན་གནམ་མེད་ས་མེད་ཨ་ནི་བཀའ་དྲིན་ཆེ་ལགས། मेन समरमा अहिले त अब दुःख सुख हिँड्छ गाडी। ལམ་གྱི་གནས་སྟངས་འདི་ད་རེས་ཨ་ཙི་དྲག་པས། གནམ་བྱཱར་འདི་སྐྱོ་སི་སི་སྦེ་གནམ་མེད་ས་མེད་ཉེན་ཁ་འདུག། ཆརཔ་རྐྱབ་པའི་སྒང་ལས་ལམ་ཆད་ནི་དང་ས་གནས་ལ་ལུ་ནང་བསུབས་ཏེ་ར་སྡོདཔ་ཨིན། पुरा सिप गरेर लानुपर्छ कोही बेला। གཡུས་ཁའི་མི་ཚུ་གིས་སླབ་མིའི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ས་གནས་ནང་ལྟ་བཤལ་གོང་འཕེལ་བཏང་ནི་ལུ་ཐོ་ཕོགཔ་མ་ཚད་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་དང་གློ་བུར་གྱི་གནས་སྟངས་རེ་ཐོནམ་ད་ལཱ་ཁག་བཏངམ་མས་ཟེར་ཨིན་མས། རྒེད་འོག་དབང་འཛིན་གྱིས་བཀོད་མིའི་ནང་ཁོང་རའི་ཁ་ཐུག་ལས་འབད་ཚུགས་ཚུགསཔ་ཅིག་རྩ་འགེངས་ཟེར་ཨིནམ་ད་ད་ལས་ཕར་ལམ་གྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་དེ་ཡོད་ཟེར་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ལས་ཁུངས་ནང་བཅར་ཏེ་འབད་རུང་མ་དངུལ་ལངམ་སྦེ་མེད་ཟེར་སླབ་དེས་ཟེར་ཨིན་མས། མི་སེར་ཚུ་གིས་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཁོང་གི་རྒེད་འོག་ནང་གཟིགས་སྐོར་ལུ་བྱོན་པའི་སྐབས་ཡང་ཞུ་བ་ཕུལ་ནུག། ད་རེས་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་ལམ་བསུབ་མི་ཚུ་སེལ་ནིའི་དོན་ལས་འཕྲུལ་ཆས་ཚུ་བཙུགས་ཏེ་ཡོད་རུང་རྒེད་འོག་གིས་འབད་བ་ཅིན་དུས་ནམ་ར་འབད་རུང་ཐོགས་ཆགས་ག་ནི་ཡང་མེད་པར་རྒྱུན་འགྲུལ་འཐབ་ཚུགས་པའི་ལམ་ཅིག་ཐོབ་ཚུགས་པ་ཅིན་ཟེར་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ནང་ལུ་ཁ་ཙ་ཚུན་ཚོད་རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལ་བ་ཅིན་བཙོག་རླུང་གི་ཚད་གཞི་མཐོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། ཏེ་ད་གིན་ཚུ་དང་འཁྲིལཝ་ད་ལུ་བཙོག་རླུང་ཡར་སེང་འགྱོ་མི་འདི་ཡང་གཅིག་ཧིན་དུ་གི་དུས་སྟོན་དི་ཝ་ལི་བརྩི་སྲུང་འབད་བའི་སྐབས་ལུ་མེ་རྫས་བཀྱེ་ནི་བཀག་ཆ་འབད་དེ་ཡོད་རུང་མི་ཚུ་གིས་དེ་ལུ་ངོས་ལེན་འབད་མ་བཏུབ་མི་ལུ་བརྟེན་ཏེ་ཨིན་མས། རྒྱ་གར་གྱི་རྒྱལ་ས་ལྟེ་བ་འདི་དགུན་ལུ་ཐལཝ་དང་བཙོག་རླུང་དེ་ལས་པན་ཇབ་དང་ཧ་རི་ཡ་ན་མངའ་སྡེ་ནང་སོ་ནམ་ཞིང་ལཱ་འབད་ས་ལས་དུད་པ་ཐོན་མི་འདི་བཟུམ་སྦེ་ད་རེས་དི་ཝ་ལི་གི་དུས་སྟོན་བརྩི་སྲུང་འབད་མི་དེ་གིས་བཙོག་རླུང་མང་སུ་སྦེ་ཐོན་དོ་ཡོདཔ་ཨིན་པས། བཙོག་རླུང་ཚད་འཛིན་བཀོད་ཚོགས་དང་འཁྲིལ་བ་ཅིན་ལྡི་ལི་ལུ་ཁ་ཙ་ཚུན་ཚོད་བཙོག་རླུང་གི་ཚད་གཞི་འདི་ཅོག་འཐདཔ་སྦེ་ར་ཡོདཔ་ཨིན་པས། དེ་ཡང་བཙོག་རླུང་གི་ཚད་གཞི་འདི་339ཡོདཔ་སྦེ་ཐོ་བཀོད་འབད་ནུག། བཀོད་ཚོགས་དང་འཁྲིལ་བ་ཅིན་བཙོག་རླུང་གི་ཚད་གཞི་ཀླད་ཀོར་ལས་50ཚུན་གནས་སྟངས་ལེགས་ཤོམ་ཡོད་རུང་ཚད་གཞི་400ལས་500གི་བར་ན་ཡོད་པ་ཅིན་དེ་གིས་མི་གི་འཕྲོད་བསྟེན་ལུ་གནོད་པ་ཡོད་ཟེར་ཨིན་པས། དོ་རུང་བཀོད་ཚོགས་ཀྱིས་བཙོག་རླུང་གི་ཚད་གཞི་མཐོ་དྲགས་སྦེ་ཡོད་མི་དེ་གིས་ནདཔ་སྦེ་ཡོད་མི་ཚུ་ལུ་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་བཀོད་ནུག། དེ་དང་གཅིག་ཁར་སུད་སི་གི་ལས་སྡེ་ཅིག་གིས་ཡང་འཛམ་གླིང་ནང་བཙོག་རླུང་གི་གནས་སྟངས་སྐྱོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། རྒྱ་གར་གྱི་མཐའ་འཁོར་བློན་པོ་གིས་གསུངས་མི་ནང་དི་ཝ་ལི་གི་དུས་སྟོན་གྱི་ཤུལ་བཙོག་རླུང་གི་ཚད་གཞི་འདི་ཁོང་གིས་མནོ་དོ་བཟུམ་སྦེ་ཡར་སེང་མ་འགྱོ་ཟེར་ཨིན་པས། དེ་དང་གཅིག་ཁར་ས་གནས་གཞུང་གི་འགོ་དཔོན་ཚུ་གིས་ཡང་མངོན་མཐོ་ཁྲིམས་དོན་གྱི་བཀོད་རྒྱ་དང་འཁྲིལ་ཧེ་མའི་ལོ་དག་པ་ཅིག་གི་རིང་ལུ་དི་ཝ་ལི་དང་གནམ་དགུན་ལུ་མེ་རྫས་བཀྱེ་ནི་ལས་བཀག་དམ་འབད་དོ་ཡོད་རུང་འདི་ཚུ་བཀག་ཚུགས་པར་ལཱ་ཁག་འདུག་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་9པའི་ཚེས་2གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིམ་གྲོ་འབད་ནི་དང་དོན་གཉེར་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་9པའི་ཚེས་3གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་དགོ་བསྙེན་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་དོན་གཉེར་སྤོ་ནི་ཨ་ལུ་གི་རྩོད་དོན་བརྩི་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། གནས་ཚུལ་སྙན་གསན་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་དེ་སྦེ་ལོ་ཚུ་ནང་ཨ་ནེ་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་2010ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་ཚོགས་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་དཀའ་ངལ་འདི་དེ་སྦེ་ར་སྡོད་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་དང་འབད་འདི་གི་སྐོར་ལས་ང་གིས་ད་དང་པ་ར་ཁུངས་དང་དགོས་པ་ཁྱད་པར་ཏེ་འཇུག་ཚུལ་གྱི་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་གསུམ་ལུ་གཞི་བཞག་སྟེ་སྦེ་ཞུ་གེ་ཞུ་ནི་ལགས། ད་དང་པ་ར་ཁུངས་དང་དགོས་པ་གི་སྐོར་ལས་ཅིག་ཞུ་བ་ཅིན་ཏེ་ད་འབད་དང་འབད་ཀྱི་ལག་ལེན་ལུ་གཅིག་སྦེ་མེད་མི་འདི་2010ལུ་ཏེ་མཁས་ཚོགས་ཞལ་འཛོམས་ཅིག་འགོ་འདྲེན་འཐབ་ནུག་ཞུ་ནི། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ། ད་ཨ་ནི་སྐབས་ལུ་ཏེ་གྲོས་གཞི་གྲུབ་ནུག་ཞུ་ནི་ལགས། ཨ་ནི་འབད་དང་འབད་ཀྱི་ལག་ལེན་ནཱ་ལས་ཕར་ག་དེ་སྦེ་འཐབ་ནི་ཨིན་ན། ཏེ་གཞི་གྲོས་གཞི་འདི་ལུ་བཞག་སྟེ་གིས་སྦེ་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ལུ་ག་ར་འབད་དང་འབད་ཀྱི་ལག་ལེན་འདི་ཏེ་ཁྱེད་ཚུ་གི་གྲོས་གཞི་འདི་ལུ་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་སྦེ་ལག་ལེན་འཐབ་ཨིན་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཞུ་རུང་ད་ལྟོ་གི་ནང་འཁོད་ལུ་ཡང་ཏེ་ད་ལ་ལུ་ཅིག་གིས་ཏེ་འབད་དང་འབད་ཀྱི་ལག་ལེན་ལུ་མགུ་འཐོམ་པའི་གཞི་ལུ་འགྱུར་ཏེ་གིས་སྦེ་ཏེ་ང་བཅས་ཀྱི་ཨ་ནི་ཁྱེད་ཚུ་གི་གྲོས་གཞི་ལྟར་དུ་མེན་པར་འབད་ཞིནམ་ད་ལས་ཏེ་ཁོང་ར་གི་མོས་པ་དང་འཁྲིལ་བའི་གི་ཏེ་ལག་ལེན་འཐབ་མི་ཡང་ཏེ་དེ་སྦེ་ཏེ་ཐོན་ཡི་ཟེར་ཞུ་ནི། ཏེ་ཨིན་དེ་འབད་ཟེར་ཞུ་རུང་ཏེ་དེ་སྦེ་ཏེ་ལག་ལེན་གཅིག་མཚུངས་མེད་པའི་གི་ལས་སྡེ་འདི་ཚུ་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་ཚོགས་ཏེ་གིས་སྦེ་ཏེ་ད་གཏན་འཁེལ་སོང་སྟེ་ཡོད་ཟེར་ཞུ་ནི། ད་ང་གིས་འབད་དང་འབད་ཀྱི་ཏེ་ལག་ལེན་ལུ་ཁྱད་པར་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་ནང་ལས་མར་མདོར་བསྡུས་ཅིག་སྦེ་ཞུ་བ་ཅིན་ད་འབད་དང་འབད་གཉིས་ལག་ལེན་ལུ་གཅིག་མཚུངས་མེད་མི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ང་གིས་དཔྱེ་དང་འདྲཝ་ཅིག་སྦེ་ནཱ་ལུ་བཀོད་དེ་ཡོད་ལགས། ཏེ་མ་པ་དེམ་ཅིག་གིས་མི་ཚད་ལེ་ཤ་སྦེ་ར་ཡོད། ཏེ་ཨིན་རུང་ང་གིས་དཔྱེ་དག་པ་ཅིག་སྦེ་ནཱ་བཀོད་དེ་ཡོད་མི་འདི་ཞུ་བ་ཅིན་དང་པ་ར་ཏེ་ཐོབ་ལམ་དང་འཁྲིལ་བ་ཟེར་མི་འདི་རྫོང་ཁག་གི་བརྡ་ཤོག་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཨིན་ལགས། ཨ་ནི་འོག་གི་ཐིག་ཕྲེང་ནང་བཀོད་དེ་ཡོད་མི་འདི་ཚུ་ལགས། འཁྲིལ་ཚུལ་གཞན་ཟེར་མི་འདི་ཨ་ནི་ད་འདི་དང་མ་འཁྲིལ་བ་སྦེ་ལག་ལེན་འཐབ་མི་འདི་ཚུ་ཨིན་ལགས། ཏེ་ད་ཐོབ་ལམ་དང་འཁྲིལ་བའི་ཨང་དང་པ་ནང་ལུ་དཔེར་ན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཐོབ་ལམ་དང་འཁྲིལ་བའི་གི་ས་བོན་འདི་ཨིན་པས་ལགས། ཏེ་ད་ཐོབ་ལམ་དང་མ་འཁྲིལ་བའི་གི་ནང་ལུ་ཏེ་ད་ལག་ལེན་གཞན་འདི་ག་དེ་སྦེ་སྡོད་ནུག་ཟེར་བ་ཅིན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཚུ་ཨའུ་བ་དང་བེད་འདི་ལག་ལེན་འཐབ་སྡོད་ད་པས་ལགས། ཏེ་འདི་ཚུ་ག་ཅི་སྦེ་ཟེར་བ་ཅིན་ཁྱད་ཚད་ཀྱི་མཐའ་མ་ཨའུ་བ་དང་བེད་འདི་ལག་ལེན་འཐབ་དགོ་ཟེར་མི་གི་ལྟ་བ་འཛིན་ཏེ་སྡོད་མི་གི་ཏེ་ལག་ལེན་པ་ཚུ་གིས་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་དེ་ལས་ཨང་གཉིས་པ་ནང་ལུ་ལེགས་ཤོམ་སྦེ་འགྱོ་ཟེར་མི་འདི་ས་བོན་འདི་ལག་ལེན་འཐབ་འོང་ལགས། ཏེ་འདི་ཚུ་རྫོང་ཁག་གི་བརྡ་ཤོག་ནང་ལུ་ཕར་ཨ་ནི་སྦེ་ར་ཡོད་ལགས། ཏེ་དེ་འབདཝ་ད་ལུ་ཏེ་ཨ་ནི་ལག་ལེན་འདི་ལུ་མ་གནས་མི་འདི་ཚུ་གིས་ལེགས་ཤོམ་སྦེ་འགྱོ་ཟེར་མི་འདི་ལུ་ཨའུ་བ་དང་བེད་འདི་ལག་ལེན་འཐབ་ད་པས་ལགས། ཏེ་མ་འདྲཝ་འདི་ཨ་ནི་བཟུམ་སྦེ་ཨིན་ལགས། ཏེ་དཔྱེ་འདི་བཟུམ་སྦེ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་ཏེ་ཡོད་མི་འདི་ཚུ་ཏེ་ལག་ལེན་ལུ་གཅིག་མཚུངས་མེད་པའི་གི་དཀའ་ངལ་འདི་ཨ་ནི་བཟུམ་སྦེ་ཏེ་ཡོད་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་གོ་བསྡུར་ཞལ་འཛོམས་འདི་ཚུ་ཚོགས་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་ལག་ལེན་འདི་གཅིག་གུ་ར་གནས་དགོ་པས། ཏེ་ཨ་ནི་སྦེ་བཟོ་སྟེ་ཡོད། ཨིན་རུང་ད་ལྟོ་གསལ་ཞུ་ཕུལ་མི་འདི་གོ་བརྡ་གི་ལས་རིམ་འདི་ཁྱབ་ཆེ་ཏོག་ཏོ་སྦེ་ར་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེན་མི་ཚུ་ད་ལྟོ་ཨ་ནི་སྦེ་ར་འདུག་མནོ་སྟེ་གིས་སྦེ་ད་ལྟོ་དམིགས་བསལ་གྱི་གསལ་ཞུ་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། ད་འཇུག་ཚུལ་གྱི་དབྱེ་བ་འབད་བ་ཅིན་ད་2010ལུ་མཁས་ཚོགས་ཞལ་འཛོམས་ཚོགས་ཏེ་གིས་སྦེ་ཞལ་འཛོམས་ཀྱི་གྲོས་གཞི་ནང་ལུ་ཆ་འཇོག་གྲུབ་མི་གི་འབད་བ་ཅིན་ཨ་ནི་འདི་ཚུ་ཨིན་ལགས། ད་འཇུག་ཚུལ་གྱི་དབྱེ་བ་བེད་འདི་ཨའུ་བ་དང་བེད་འདི་ཨིན་པ་ཅིན་ཏེ་བྱ་ཚིག་སྦེ་འཇུགཔ་ཨིན་ཟེར་ཨ་ནི་སྦེ་བཞག་ནུག་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ར་བཞགཔ་ཨིན་ལགས། གྲོས་གཞི་འདི་དང་འཁྲིལ་ཏེ། ཏེ་བྱ་ཚིག་ལུ་ནང་གསེས་ཀྱི་དབྱེ་བ་འབད་བ་ཅིན་བྱ་ཚིག་ངོ་མ་དང་བྱན་འདི་ལུ་འཇུག་ནི་ལགས་དང་པ་ར། ཏེ་དཔེར་ན་འབད་བ་ཅིན་ལཱ་འབད་ནི་ནམ་ར་འབད་རུང་འབད་ཡང་འབད་དགོ་ཟེར་མི་འདི་ཚུ་བྱ་ཚིག་ཨིན་མས་པ་ལགས། ཨ་ནི་བཟུམ་གྱི་སྐབས་ལུ་ཨའུ་བ་དང་བེད་འདི་ལག་ལེན་འཐབ་ནི་ཟེར་ཨ་ནི་སྦེ་ཡོད་པས་ལགས། དེ་ལས་ཨང་གཉིས་པ་ནང་ལུ་བྱ་ཚིག་དང་འབྲེལ་བའི་བདག་སྒྲ་གསལ་བྱེད་ཟེར་མི་འདི་ལུ་འཇུག་ནི་ལགས། བདག་པོ་གི་སྒྲ་སྟོན་པའི་སྐབས་ལུ་དཔེར་ན་ལཱ་འབད་མི་འགྲན་ཟླ་འབད་མི་ཟེར་བའི་སྐབས་ལུ་ཨའུ་བ་དང་བེད་འདི་འབྲི་དགོཔ་ཨིན་ལགས། དེ་ལས་ཨང་གསུམ་པ་ནང་ལུ་རྣམ་དབྱེ་བདུན་པའི་གནས་གཞི་གསལ་བྱེད་འདི་ལུ་འཇུག་ནི་ལགས། བརྡ་གཞུང་ནང་ལུ་འབད་བ་ཅིན་དཔེར་ན་ང་འབད་སར་ཤོག་ཁོ་འབད་སར་སོང་ཟེར་བའི་སྐབས་ལུ་ཨ་ནི་སྐབས་ལུ་ཏེ་ཨའུ་བ་དང་བེད་འདི་ལག་ལེན་འཐབ་དགོཔ་ཨིན་ལགས། དེ་ལས་ཨང་བཞི་པ་ནང་ལུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཟེར་མི་ཅིག་ཡོད་ལགས། ད་བྱ་ཚིག་རྐྱངམ་གཅིག་ཁར་མ་ཚད་པའི་གི་དོ་རུང་ཏེ་ང་བཅས་ལག་ལེན་འཐབ་འགྱོ་བའི་སྐབས་སུ་ལུ་གཞན་དང་གཞན་ལག་ལེན་འཐབ་དགོཔ་ཐོནམ་མས་ལགས། འབྲེལ་ཚིག་གཞན་དཔེར་ན་འབད་བ་ཅིན་ང་ལས་འབད་བ་ཅིན་དེ་འབད་ནི་དེ་གིས་ཐོབ་སྟེ་འབད་བ་ཅིན་ཟེར་མི་འདི་ཚུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་བཅུད་བསྡུ་བ་ཅིན་ཏེ་ཨའུ་བ་དང་བེད་འདི་གིས་ཏེ་འཇུག་ཚུལ་གྱི་དབྱེ་བ་ཁག་བཞི་ལུ་འཇུག་ནི་ཨིན་ལགས། མ་པ་ཏེ་བྱ་ཚིག་ལུ་འཇུག་ནི་ཨའུ་བ་དང་བེད་འདི། ཏེ་ནང་གསེས་ལུ་དབྱེ་བ་འདྲཝ་ཅིག་འབད་བ་ཅིན་ཁག་བཞི་ལུ་འཇུགཔ་ཨིན་ཟེར་ཞུ་ནི། ད་ས་བ་ཏ་བ་བ་འགྲེང་བུ་བེ་འདི་འཇུག་ཚུལ་ག་དེ་སྦེ་འཇུགཔ་ཨིན་ན། ས་བ་ཏ་བ་བ་འགྲེང་བུ་བེ་འདི་གཙོ་བོ་ཕྲད་ཀྱི་ཁོངས་སུ་འདུཝ་ཨིན་ལགས། ཏེ་བྱ་ཚིག་གི་ཁོངས་ལུ་མི་འཇུག། དེ་ལས་ཁྱད་ཚིག་གི་མཐའ་མ་ལུ་མ་འཇུགཔ་ཨིན་པས་ལགས། ཏེ་དེ་ཡང་ཏེ་དབྱེ་བ་ས་བེ་འདི་གི་དབྱེ་བ་གསུམ་ལུ་སྦེ་འཇུགཔ་ཨིན་པས་ལགས། དང་པ་འདི་ལྷག་བཅས་ཀྱི་ཕྲད་ལུ་འཇུག་ནི་ལགས། དཔེར་ན་འབད་བ་ཅིན་བློ་སླབ་སྦེ་སོང་ཡི་ཐུན་བཏང་སྦེ་ཉལ་ཡི་ཟེར་མི་འདི་ཚུ་ལྷག་བཅས་ཀྱི་ཕྲད་ལག་ལེན་འཐབ་སྟེ་གིས་སྦེ་འབྲི་བའི་སྐབས་ལུ་ཏེ་ས་བ་ཏ་བ་བ་འགྲེང་བུ་བེ་འདི་ཨ་ནི་སྒང་ལག་ལེན་འཐབ་ནི་ཨིན་ལགས། ད་ཨང་གཉིས་པ་ལུ་མཚུངས་སྒྲ་གསལ་བྱེད་ཀྱི་ཕྲད་མཚུངས་པའི་གི་སྒྲ་ལུ་ཡང་འཇུག་ནི་ཡོད་ལགས། མཚུངས་པའི་གི་སྒྲ་ལུ་ག་དེ་སྦེ་ཟེར་བ་ཅིན་དཔེར་ན་ག་དེ་སྦེ་འདུག། དེ་སྦེ་ཨིན་མས། ཅོག་འཐདཔ་སྦེ་ཟེར་མི་འདི་ཚུ་གུ་ཏེ་ས་བེ་འདི་ཨ་ནི་སྦེ་ལག་ལེན་འཐབ་ནི་ཨིན་ལགས། དེ་ལས་འདི་བཟུམ་སྦེ་ཁྱད་ཚིག་གསལ་བྱེད་ཀྱི་ཕྲད་ལུ་འཇུག་ནི་ལགས། མགྱོགས་པ་སྦེ་སོང་སྐྱིད་ཏོང་ཏོ་སྦེ་སྡོད་ཟེར་བའི་སྐབས་སུ་ལུ་ཡང་ས་བ་ཏ་བ་བ་འགྲེང་བུ་བེ་འདི་ལག་ལེན་འཐབ་དགོ་པས། གྲོས་གཞི་ཨ་ནི་སྦེ་གྲུབ་སྟེ་ཡོད། ཏེ་ག་ར་གིས་ཨ་ནི་ལྟར་དུ་སྦེ་ར་ལག་ལེན་འཐབ་དགོཔ་འདི་ཏེ་ག་ནི་བ་ཁག་ཆེ་ཨིན་ཟེར་ཞུ་ནི་ལགས། མཇུག་ར་བེ་དང་བེ་གཉིས་སྒྲིལ་སྦེ་འབྲི་ཐངས། ད་བེ་དང་བེ་གི་དབྱེ་བ་འདི་སོ་སོ་སྦེ་འདུག། ཏེ་དེ་འབདཝ་ད་ལུ་གཉིས་གཅིག་ཁར་སྦེ་ལག་ལེན་འཐབ་པའི་སྐབས་ལུ་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་བེ་ཧེ་མ་ཐོན་པ་ཅིན་ས་བེ་ཧེ་མ་བཙུགས། ཏེ་ཨའུ་བ་དང་བེ་འདི་ཧེ་མ་ཐོན་མི་ཨིན་པ་ཅིན་ཨའུ་བ་དང་བེ་འདི་ཧེ་མ་བཙུགས་སྦེ་འབྲི་དགོཔ་མ་གཏོགས་ཅིག་གཉིས་གཅིག་ཁར་སྦེ་འདི་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱེ་སྦེ་འབད་བ་ཅིན་ལྟོ་འབད་སྦེ་ཟ་ནི། དཔྱེ་སྦེ་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་ཏ་བ་བ་འགྲེང་བུ་བེ་འདི་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་བེ་འདི་ཧེ་མ་ཐོནམ་མས་པ་ལགས། ཨ་ནི་སྐབས་ལུ་ས་བེ་འདི་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་ཟ་ནི་ཟེར་བའི་སྐབས་སུ་ལུ་ ཨའུ་བ་དང་བའི་གི་བརྗོད་བྱ་འདི་ཧེ་མ་ཐོནམ་མས་པ་ལགས། ཨ་ནི་སྐབས་ལུ་ཨའུ་བ་དང་བའི་འདི་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། བའི་དང་བ་གི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་འཇུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་འབད། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མི་གི་སྐུ་ན་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་སྐྱེས་ཏེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་འབད་ཚུགསཔ། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགསཔ། ཞབས་ཏོག་འདི་ ག་ཏེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། ཧེ་མ་1000གུ་ལས་ལོ་5གི་ནང་འཁོད་ནང་ལུ་13000། ད་ལོ་5གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རིལ་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་དཔེ་མ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་དཔེ་མ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་དཔེ་མ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དཔེ་མ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ Convention on the Rights of Children དེ་ལས Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་དཔེ་མ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུ་པི་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་དཔེ་མ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པོརོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱིས་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིསི་པོནསི་ཟེར་སླབ་མས་སྨོ་ལགས། རིསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིསི་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་སྨྱོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་སྨྱོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་སྨྱོ་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅད་སོང་པ་ཅིན་ཞབས་ཏོག་ལེ་ཤ་གནངམ་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་ཏེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་བསོད་ནམས་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འཛིན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G དང་5Gལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་ལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སྐུ་གཟུགས་བཟང་པོ་ཞུ་ནི་ལགས། ད་ང་གིས་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་དེ་སྦེ་ལོ་ཚུ་ནང་ཨ་ནེ་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་2010ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་མཆོག་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་བོན་ཧེ་མ་ཐོན་པ་ཅིན་ས་བོན་ཧེ་མ་བཙུགས། ཏེ་ཨའུ་བ་དང་བེ་འདི་ཧེ་མ་ཐོན་མི་མནོ་བ་ཅིན་ཨའུ་བ་དང་བེ་འདི་ཧེ་མ་བཙུགས་སྦེ་འབྲི་དགོཔ་མ་གཏོགས་ཅིག་གཉིས་གཅིག་ཁར་སྦེ་ཏེ་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱད་པས་འབད་བ་ཅིན་ལྟོ་འབད་སྦེ་བཟའ་ནི། དཔྱད་པས་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་དང་བ་འགྲེང་བུ་སྦེ་འདི་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་བོན་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ས་བོན་འདི་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་བཟའ་ནི་ཟེར་བའི་སྐབས་སུ་ལུ་ཨའུ་བ་དང་བེ་གི་བརྗོད་བྱ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ཨའུ་བ་དང་བེ་འདི་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། བེ་དང་བེ་གི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་འཇུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཕི་མ་ག་སའི་ཉི་ཤོ་བོ་རང་དམངས་ཀྱི་ལྷ་ཁང་བཀྲ་ཤིས་རབ་གནས་གནང་སར་དབུ་བཞུགས་གནང་ནུག། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཧཱ་རབ་སྡེ་གི་ལྷམ་གནས་བརྟན་གསརཔ་དང་གཞན་མི་ལྷམ་གཉིས་ལེགས་བཤད་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་ལུ་བཏགས་གནང་ཡི། རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལཝ་ད་ལུ་བཙོག་རླུང་གི་ ཚད་གཞི་མཐོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་པདྨ་དགའ་ཚལ་ལུ་ཉིན་ཤོག་པོ་ར་དམངས་ཀྱི་ལྷ་ཁང་གི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་གནང་ནུག། ཏེ་རབ་གནས་ཀྱི་གསུང་ཆོག་ཚུ་ཡང་བེ་རུ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ད་རབ་གནས་ཀྱི་རྟེན་འབྲེལ་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། པདྨ་དགའ་ཚལ་ལུ་ཉིན་ཤོག་པོ་ར་དམངས་ཀྱི་ལྷ་ཁང་འདི་ཡོངས་གྲགས་ཐོན་དོ་ཡོདཔ་ཨིནམ་ད་དེ་ཡང་ལྷ་ཁང་འདི་ནང་ལུ་རྡོ་གུ་སྤྲུལ་པའི་སྐུ་འདྲ་ཅིག་བཞེངས་ཡོད་མི་འདི་རྩ་ཆེ་ཏོག་ཏོ་ཡོད་ནི་དེ་གིས་ཨིན་མས། ཏེ་སྐུ་འདྲ་འདི་ཡང་སྤྱི་ལོ་2001ལུ་མི་དབང་འབྲུག་རྒྱལ་བཞི་པ་བྱོན་པའི་ཤུལ་རྩ་ཅན་ཅིག་སྦེ་བརྩིས་ཏེ་ལྷ་ཁང་འདི་ནང་གི་ནང་རྟེན་གཙོ་བོ་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། ལྷ་ཁང་འདི་ཡང་སྤྱི་ལོ་2002ལུ་ཁྱིམ་ཐོག་བཅོ་ཁ་རྐྱབ་པའི་ཤུལ་ཉམས་གསོ་སྦོམ་ཅིག་ཞུ་མ་ཚུགས་རུང་ཤུལ་ལས་ཏཱ་ར་ཡ་ན་བཞུགས་ཚོགས་དང་ཉིན་ཤོག་པོ་ར་མི་སྡེ་གིས་ཉམས་གསོ་སྦོམ་སྦེ་ཞུ་སྟེ་དུས་ཅི་སྤྱི་ཟླ་དྲུག་པའི་ནང་གྲུབ་ཡོདཔ་ཨིན་མས། དེ་དང་གཅིག་ཁར་ལྷ་ཁང་གི་རབ་གནས་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་བེ་རུ་ཙ་ན་རིན་པོ་ཆེ་ལས་དབང་ཞུ་བར་འཛོམས་ཡོདཔ་ད་ལྷ་ཁང་གི་རབ་གནས་དང་གཅིག་ཁར་སྐུ་འཆམ་དང་རང་ལུགས་ཀྱི་ལས་རིམ་ཚུ་ཡང་ཕུལ་ནུག། ཏེ་ཏཱ་ར་ཡ་ན་གི་ལྷ་ཁང་ཉམས་གསོ་ཞུ་མི་འདི་ད་རེས་འགོ་དང་པ་ཨིན་རུང་རྒྱལ་ཁབ་ནང་འཁོད་ལུ་ཁྱིམ་སྟོང་ཕྲག་གསུམ་དེ་ཅིག་རྐྱབ་ཡོདཔ་ཨིན་མས། ལྷ་ཁང་ཉམས་གསོ་གི་སྐབས་ཁྱིམ་ཐོག་བཀབ་ནི་དང་སྒོ་སྒྲིག་ཚུ་གསརཔ་བཙུགས་ཡོདཔ་མ་ཚད་གྱང་གུ་ལུ་ཚོན་ལོག་བཏང་ནི་དེ་བཟུམ་སྦེ་ཆབ་གསང་གཉིས་དང་ལྷ་ཁང་གི་མཐའ་འཁོར་ལས་ཕར་ས་གོ་ཚུ་རྒྱ་སྐྱེད་འབད་ཡོདཔ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལྷ་ཁང་ཉམས་གསོ་ཞུ་ནི་གི་དོན་ལུ་དངུལ་ཀྲམ་ས་ཡ་གསུམ་དེ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་ཧཱ་རབ་སྡེ་གི་བླམ་གནས་བརྟན་དང་གཞན་མི་བླམ་གཉིས་ལེགས་བཤད་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་བསྐོ་བཞག་གནང་སྟེ་བཏང་གནང་ཡི། དབུས་སྤ་རོ་ནཱ་བྱ་རྒེད་འོག་ལས་སྐྱེས་ལོ་56ལང་མི་བླམ་བསྟན་འཛིན་དབང་ཕྱུག་འདི་ཧཱ་གི་བླམ་གནས་བརྟན་གསརཔ་ཨིན་མས། ཁོ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གོ་རིམ་སྦེ་སྦྱང་བརྩོན་འབད་དེ་འཛིན་གྲྭ་དགུ་པ་འདི་རྟ་མགོ་མཐོ་རིམ་སློབ་གྲྭ་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ལྟེ་བ་ལུ་བཅད་ཡོདཔ་ད་ཁོ་གིས་རྟ་མགོ་དང་སེའུ་ལ་དེ་ལས་ཕུན་ཚོགས་གླིང་རྣམ་རྒྱལ་ཆོས་གླིང་གྲྭ་ས་ཚུ་ནང་ལེགས་བཤད་དང་སློབ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་ནཱ་བྱ་རྒེད་འོག་རྒྱ་བ་དབྱངས་ལྕོག་དགོན་པའི་བླམ་སྦེ་ཕྱག་ཞུ་ནུག། དེ་ལས་དབུས་བུམ་ཐང་ལས་སྐྱེས་ལོ་39ལང་མི་འཇམ་དབྱངས་ཆོས་འཕེལ་འདི་རྟ་མགོ་གཙུག་ལག་སློབ་སྡེའི་ལེགས་བཤད་པ་གོངམ་སྦེ་ལེགས་བདར་གནང་ཡི། ཁོ་གིས་དགུང་ལོ་ཆུང་ཀུ་སྒང་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་ཐིམ་ཕུག་སྤྱི་གཞི་དགོན་པ་ལུ་སྦེ་བཅད་ཡོདཔ་ད་སྤྱི་ལོ་2017ལས་རྟ་མགོ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གཉིས་ནང་ལེགས་བཤད་སྦེ་ཕྱག་ཞུ་ཡོདཔ་ཨིན་མས། དབུས་ལྷུན་རྩེ་རྒྱ་རས་རྒེད་འོག་ལས་སྐྱེས་ལོ་44ལང་མི་ཚེ་དབང་རིག་འཛིན་འདི་རྟ་མགོ་གཙུག་ལག་སློབ་སྡེའི་ཞིབ་འཚོལ་པ་གོངམ་སྦེ་ལེགས་བདར་གནང་ཡི། ཁོ་གིས་སྐྱེས་ལོ་10ལས་ལྷུན་རྩེ་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་ཡང་མོང་སྒར་ཀིརྟི་མཁར་དང་རྟ་མགོ་ཆེས་མཐོ་སློབ་གྲྭ་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་དགོན་པ་ལུ་བཅད་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་ཝཱ་ར་ཎ་སི་ལས་ཁ་སྐོང་ཤེས་ཡོན་སྦྱངས་པའི་ཤུལ་ལུ་སྤྱི་ལོ་2018ལས་རྟ་མགོ་དང་རྡོར་གདན་གཙུག་ལག་སློབ་གྲྭ་ནང་ལེགས་བཤད་དང་ཞིབ་འཚོལ་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཧཱ་ལྟག་ཆུ་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་འདི་སྤུ་ན་ཁ་རྫོང་ཁག་དབུས་ཟླ་བ་ཁ་ལས་སྐྱེས་ལོ་44ལང་མི་ཀུན་ལེགས་ཚེ་རིང་ཨིན་མས། ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་ལོག་བཤད་གྲྭ་དང་གསང་ཆེན་ཆོས་འཁོར་དེ་ལས་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ནུག། དེ་གི་ཤུལ་ལས་སྤ་རོ་གསང་ཆེན་ཆོས་འཁོར་དང་སེམས་རྟོགས་ཁ་བཤད་གྲྭ་ཚུ་ནང་ལེགས་བཤད་སྦེ་ཕྱག་ཞུ་ཡོདཔ་མ་ཚད་རྒྱ་གར་ལྷོ་ཕྱོགས་ལུ་ལོ་ཕྱེད་དང་བརྒྱད་ཀྱི་རིང་ཤེས་ཡོན་ཁ་སྐོང་སྦྱངས་པའི་ཤུལ་ལུ་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་བདེ་སྲུང་ཡིག་ཚང་ནང་ཕྱག་ཞུ་ནུག། སྤ་རོ་རྫོང་ཁག་དབུས་ཤར་པ་ལས་སྐྱེས་ལོ་44ལང་མི་བླམ་དབང་འདུས་འདི་བསྟན་སྲུང་དམག་སྡེའི་གཙོ་འཛིན་བླམ་སྦེ་བསྐོ་བཞག་གནང་ནུག། བླམ་དབང་འདུས་ཀྱིས་སྤྱི་ལོ་1992ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་གཡུ་ཐོག་དགོན་པ་བསམ་གྲུབ་ཆོས་གླིང་སློབ་གྲྭ་དང་བདེ་ཆེན་ཕོ་བྲང་དེ་ལས་ལེགས་བཤད་འབྱུང་གནས་བཤད་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ལྷུན་རྩེ་བཀྲ་ཤིས་སྒང་ལུ་བཅད་ཡོདཔ་ད་ད་རེས་གཙོ་འཛིན་བླམ་སྦེ་མ་བསྐོ་བའི་ཧེ་མ་ལོ་10ལྷགཔ་ཅིག་གི་རིང་ལུང་བསྟན་ཕུག་བསྟན་སྲུང་དམག་སྡེའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་ཧཱ་རྫོང་ཁག་དཀར་མཚོ་ལས་སྐྱེས་ལོ་35ལང་མི་རིན་ཆེན་རྣམ་རྒྱལ་འདི་འོག་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེམ་མཐོ་རིམ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་13ལས་ཧཱ་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་ཡང་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་དང་རྟ་མགོ་རྡོར་གདན་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་ཡང་རྟ་མགོ་རྫོང་ཁག་སྒྲུབ་སྡེ་ལུ་སྦེ་བཅད་ནུག། ཏེ་ད་རེས་ཀྱི་གོ་གནས་ཁར་མ་བསྐོ་བའི་ཧེ་མ་ཁོ་གིས་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལེགས་བཤད་སྦེ་ཕྱག་ཞུ་ཡོདཔ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་ཁ་ལས་སྐྱེས་ལོ་34ལང་མི་དཀོན་མཆོག་ཚེ་རིང་འདི་ཐིམ་ཕུག་ཁ་རི་ཕུག་མི་སྡེའི་ཞབས་ཏོག་གི་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་མདོ་སྡེ་གྲྭ་འབྲིང་རིམ་བཤད་གྲྭ་དང་རྟ་མགོ་དང་རྡོར་གདན་ནང་པའི་གཙུག་ལག་སློབ་གྲྭ་ཚུ་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་ལུ་སྦེ་བཅད་ཡོདཔ་ཨིན་མས། ཏེ་ད་ལྟོ་ཡི་གོ་གནས་མ་ཞུ་བའི་ཧེ་མ་ཁོ་གིས་ཁ་རི་ཕུག་དགོན་པའི་བླ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གིས་ཧེ་མ་གི་ལོ་གཅིག་གི་རིང་ལུ་ས་གནས་ཀྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་ལྟ་བཤལ་པའི་གི་ས་གོ་ལེ་ཤ་ཅིག་ར་བཟོ་ནུག། ཏེ་དེ་གིས་ད་རེས་རྒེད་འོག་ནང་གི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ཁར་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ད་ལས་ཕར་ས་གནས་འདི་ཚུ་ནང་ལུ་ག་དེ་སྦེ་ཐལ་ཚུགས་ག་ཟེར་བའི་གི་དོགས་པ་དང་ལྟ་བཤལ་གྱི་ལས་རིམ་ཚུ་ཡང་ཡུན་ག་དེ་སྦེ་བརྟན་ཚུགས་ག་ཟེར་བའི་ཐེ་ཚོམ་ཡོདཔ་ཨིན་མས། ཕུན་ཚོགས་གླིང་རྒེད་འོག་འདི་ཁྲོམ་ཁ་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་རུང་རྒེད་འོག་ལྟེ་བའི་ལམ་འདི་སྐྱོ་སི་སི་སྦེ་ཡོདཔ་ཨིན་མས། གནམ་བྱཱར་ལམ་འདི་ཁ་ལས་སྣུམ་འཁོར་ཚུ་ཐལ་ཚུགས་པར་ལཱ་ཁག་ཡོདཔ་ད་ད་རེས་གཡུས་ཁའི་མི་ཚུ་གིས་ལྟ་བཤལཔ་ཚུ་འོང་བཅུག་ནིའི་དོན་ལུ་ལཱ་འགོ་བཙུགས་བརྩམས་ཏེ་འབད་རུང་ལམ་གྱི་གནས་སྟངས་འདི་ལུ་ད་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། ང་བཅས་མི་སྡེ་ནང་འཁོད་ལུ་ཏི་རུ་ཨ་ནི་སྦེ་བཟོ་དགོ་པ་ཅིན་ཨ་ནི་ཕར་ཚུར་ཨ་ནི་ཀེམཔ་འདི་ཚུ་བཙུགས་དེ་ལས་ཊུ་རིསཊ་འདི་ཚུ་ལུ་ཏེ་ཕེ་སི་ལི་ཊི་ལེགས་ཤོམ་འབད་བ་ཅིན་གནམ་མེད་ས་མེད་ཕན་པ་སྦོམ་འདུག་ལགས། དེ་ཁར་ལུ་ད་མགྱོནམ་ག་འོང་རུང་ར་ད་དང་པ་ར་ཁོང་གིས་ལམ་འདི་སྐོར་ལས་ར་ང་བཅས་ལུ་ཚོད་ལྟ་བཏང་སྟེ་ར་ཡོད་ལགས། ད་ལམ་འདི་ཅིག་ནཱ་ལས་ལེགས་ཤོམ་སྦེ་བཟོ་སོང་གནམ་མེད་ས་མེད་ཏེ་ལེགས་ཤོམ་འདུག། ས་གོ་གནམ་མེད་ས་མེད་ལེགས་ཤོམ་འདུག། ཏེ་གཙོ་བོ་ར་ཅིག་ལམ་འདི་གིས་སྦེ་ང་བཅས་འོང་དགོ་མི་ཉན་ཟེར་ལ་ལུ་ཅིག་འདི་ལམ་ཕྱེད་ཀ་ནང་ལས་ར་ལོག་འགྱོཝ་མས་ལགས། ཕུན་ཚོགས་གླིང་རྒེད་འོག་ཙམ་ཅིག་མེན་པར་ཨ་ནི་རྒེད་འོག་བཞི་གི་ཨིན་མས་ལགས། དུང་ནག་རྒེད་འོག། མེ་སྟག་ཁ་རྒེད་འོག། ལོག་ཅི་ནག་རྒེད་འོག། ཕུན་ཚོགས་གླིང་རྒེད་འོག་ལགས། གཞུང་གི་ཁ་ཐུག་ལས་ང་བཅས་ལུ་རྒེད་འོག་གི་ཁ་ཐུག་ལས་ང་བཅས་ལུ་ཨ་ཙི་ཅིག་རྒྱབ་སྐྱོར་གནང་བ་ཅིན་གནམ་མེད་ས་མེད་ཨ་ནི་བཀའ་དྲིན་ཆེ་ལགས། मेन समरमा अहिले त अब दुःख सुख हिँड्छ गाडी। ལམ་གྱི་གནས་སྟངས་འདི་ད་རེས་ཨ་ཙི་དྲག་པས། གནམ་བྱཱར་འདི་སྐྱོ་སི་སི་སྦེ་གནམ་མེད་ས་མེད་ཉེན་ཁ་འདུག། ཆརཔ་རྐྱབ་པའི་སྒང་ལས་ལམ་ཆད་ནི་དང་ས་གནས་ལ་ལུ་ནང་བསུབས་ཏེ་ར་སྡོདཔ་ཨིན། पुरा सिप गरेर लानुपर्छ कोही बेला। གཡུས་ཁའི་མི་ཚུ་གིས་སླབ་མིའི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ས་གནས་ནང་ལྟ་བཤལ་གོང་འཕེལ་བཏང་ནི་ལུ་ཐོ་ཕོགཔ་མ་ཚད་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་དང་གློ་བུར་གྱི་གནས་སྟངས་རེ་ཐོནམ་ད་ལཱ་ཁག་བཏངམ་མས་ཟེར་ཨིན་མས། རྒེད་འོག་དབང་འཛིན་གྱིས་བཀོད་མིའི་ནང་ཁོང་རའི་ཁ་ཐུག་ལས་འབད་ཚུགས་ཚུགསཔ་ཅིག་རྩ་འགེངས་ཡི་ཟེར་ཨིནམ་ད་ད་ལས་ཕར་ལམ་གྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་དེ་ཡོད་ཟེར་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ལས་ཁུངས་ནང་བཅར་ཏེ་འབད་རུང་མ་དངུལ་ལངམ་སྦེ་མེད་ཟེར་སླབ་དེས་ཟེར་ཨིན་མས། མི་སེར་ཚུ་གིས་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཁོང་གི་རྒེད་འོག་ནང་གཟིགས་སྐོར་ལུ་བྱོན་པའི་སྐབས་ཡང་ཞུ་བ་ཕུལ་ནུག། ད་རེས་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་ལམ་བསུབ་མི་ཚུ་སེལ་ནིའི་དོན་ལས་འཕྲུལ་ཆས་ཚུ་བཙུགས་ཏེ་ཡོད་རུང་རྒེད་འོག་གིས་འབད་བ་ཅིན་དུས་ནམ་ར་འབད་རུང་ཐོགས་ཆགས་ག་ནི་ཡང་མེད་པར་རྒྱུན་འགྲུལ་འཐབ་ཚུགས་པའི་ལམ་ཅིག་ཐོབ་ཚུགས་པ་ཅིན་ཟེར་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་དྲོ་པ་དབང་འདུས་ཕོ་བྲང་སྦྱེད་ནག་རྒེད་འོག་ནང་ལུ་སྣུམ་འཁོར་ཅིག་འབོབ་རིལ་ཏེ་སྐྱེས་ལོ་34ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་བྱུང་བའི་སྐབས་ལུ་སྣུམ་འཁོར་འདི་ནང་མི་ལྔ་ཡོདཔ་ད་སྣུམ་འཁོར་འདི་ལམ་ཁ་ལས་ཕིཊ་94དེ་ཅིག་གི་ས་ཁར་འབོབ་རིལ་ཡོདཔ་ཨིན་མས། ཏེ་ཚེ་འདས་འདི་སྨན་ཁང་ནང་ལྷོད་པའི་སྐབས་ལུ་བྱུང་ཡོདཔ་ད་གཞན་མི་བཞི་འདི་རྨ་དུམ་གྲ་རེ་བཏོན་ཏེ་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཁོ་ཐོག་ཁ་ལས་ཐིམ་ཕུག་ཁ་ཐུག་འོང་པའི་སྒང་ཨིནམ་ད་སྣུམ་འཁོར་འདི་ག་ཅི་ལུ་བརྟེན་ཏེ་འབོབ་རིལ་ཡོདཔ་ཨིན་ན་ཤེས་མ་ཚུགས་པས། པདྨ་དགའ་ཚལ་ལུ་ཆོས་འཁོར་གླིང་རྒེད་འོག་བདག་སྐྱོང་གིས་འབད་བ་ཅིན་ངང་ལམ་དང་བདེ་བ་ཐང་གི་བར་ན་གི་གཞུང་ལམ་འདི་སེལ་ནི་འགོ་བཙུགས་པའི་སྒང་ལས་ཧེ་མ་གཡུས་སྤངས་ཏེ་སྦེ་འགྱོ་མི་ཨ་འདྲེན་གཡུས་ཁ་གི་མི་ཚུ་ཡང་ལོག་འོང་པའི་རེ་བ་ཡོད་ཟེར་ཨིན་མས། ཏེ་ལོ་20དེ་ཅིག་གི་ཧེ་མ་ཨ་འདྲེན་གཡུས་ཁ་གི་མི་ཚུ་གོ་སྐབས་ལེགས་ཤོམ་འཚོལ་ཏེ་སྦེ་བདེ་བ་ཐང་དང་བསམ་གྲུབ་ལྗོངས་མཁར་ལུ་ཡར་སོཔ་ཨིན་མས། ད་རེས་ཁོང་གི་ཞིང་ཚུ་སྟོངམ་སྦེ་ཚལ་མ་གིས་སྤུབས་ཏེ་ཡོདཔ་ལས་རི་དྭགས་སེམས་ཅན་དང་འབྲེལ་བའི་སྟབས་མ་བདེཝ་ཧེང་སྐལ་ཐོན་དོ་ཡོདཔ་ཨིན་མས། ཨ་འདྲེན་གཡུས་ཀྱི་སྦོ་ལོགས་ཁར་ཨིན་མི་རྒེད་འོག་བདག་སྐྱོང་དང་ཁ་ལ་མཚོ་གི་མི་སེར་ཚུ་གིས་སླབ་མིའི་ནང་ད་རེས་གཞུང་ལམ་སེལ་མི་དེ་གིས་ཨ་འདྲེན་དང་ཁ་ལ་མཚོ་གཡུས་ཚན་ཚུ་ནང་ལུ་ཚོང་ལམ་ལེགས་ཤོམ་འོང་ཟེར་བཤད་ཅི། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཨ་འདྲེན་གྱི་ཁྱིམ་གུང་པ་10འདི་ལོག་འོང་ཞིནམ་ལས་ཁོང་རའི་ཞིང་ཚུ་བཟའ་སྤྱོད་འབད་བ་ཅིན་འོང་འབབ་ལེགས་ཤོམ་བཟོ་ཚུགས་ཟེར་ཨིན་མས། གཡུས་ཁ་ལུ་མི་རློབས་མེད་པའི་སྒང་ལས་སྟབས་མི་བདེ་བས། ང་བཅས་ཀྱི་གཡུས་འདི་མཐའ་ཟུར་ཅིག་འབདཝ་ལས་མི་ཚུ་གཡུས་སྤངས་ཏེ་ཡར་སོ་ཡི། ད་རེས་ཁོང་ཆ་ཁྱབ་གཡུས་གཞན་ཁ་ལུ་སྡོད་དོ་ཡོད་རུང་ས་ཞིང་ཚུ་ནཱ་ར་ཡོད། ཁོང་ཆ་ཁྱབ་ལུ་རང་གི་གཡུས་ཁར་ལོག་པ་ཅིན་དྲག་འོང་ཟེར་སླབ་ནི་སྦེ་ཡོད། ང་བཅས་ནཱ་ལུ་ལམ་དང་མེ་ཧེ་ཏེ་ཁོང་ཆ་ཁྱབ་མནོ་བསམ་ག་ཅི་བཏང་དོ་ག་མ་ཤེས། ཨིན་རུང་ལོག་འོང་པའི་རེ་བ་བསྐྱེད་དོ། ལ་ལུ་ཅིག་འོང་ནི་ཨིན་མས་ཟེར་གོ་ཡི། མ་ང་བཅས་ནཱ་ལས་འགྱོ་མི་འདི་ཚུ་མི་འདི་ཚུ་འདི་ལོག་སྟེ་འོང་པ་ཅིན་འདི་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་འདུག་ལགས། དགག་ཆ་ཟེར་བ་ཅིན་དང་པ་ང་བཅས་ཀྱི་གཞུང་གི་སྲིད་བྱུས་དང་འཁྲིལ་མི་རློབས་དམའམ་དགོ་མས་ལགས། མ་པ་འོང་ནི་ཟེར་འོང་ནི་སླབ་མས་ལགས། ཏེ་ནམ་འོང་ག་ཞིག་ང་གིས་འདི་ཞུ་ནི་ཞུ་མི་ཤེས་པས་ཟེར། ཏེ་ལོག་འོང་པ་ཅིན་གཙོ་རིམ་སྒྲིག་སྟེ་གི་སྦེ་ལོག་མི་ཡང་འབྱུང་ཟེར་ཞུ་ནི་ལགས། དེ་ལས་འཐུང་ཆུ་འདྲཝ་དེ་ཡང་ང་བཅས་ཀྱིས་གཙོ་རིམ་དང་པ་སྦེ་ར་སྒྲིག་སྟེ་གི་སྦེ་ཁོང་ཚུ་ལོག་འོང་པ་ཅིན་ང་བཅས་ཀྱིས་ཕན་ནི་གི་གྲ་སྒྲིག་ར་ཡོད་ཟེར་ཞུ་ནི་ལགས། ས་གནས་འདི་གསོལ་འབྲས་རན་ཏོག་ཏོ་འབདཝ་ལས་མི་ཚུ་གིས་ཚོད་བསྲེ་དང་རྡོག་མ་དེ་ལས་ཀོ་ཕི་གི་ལཱ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཇ་པཱན་གྱི་བདུན་ཕྲག་ཟེར་མི་ཇ་པཱན་གྱི་ལམ་སྲོལ་འདི་ཁ་ཙ་ལས་བརྩི་སྲུང་འབད་ནི་འགོ་བཙུགས་ནུག། ཏེ་ད་རིས་ལས་རིམ་ཉིནམ་གཉིས་པའི་ནང་ལུ་མི་ལེ་ཤ་ཅིག་ར་ཇ་པཱན་གྱི་ལམ་སྲོལ་ཚུ་བལྟ་བར་འཛོམས་ཡོདཔ་ད་ལ་ལུ་ཅིག་གིས་ཇ་པཱན་གྱི་ཁ་སྐད་དང་རྩེད་རིགས་ཚུ་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། ད་རུང་དུས་སྟོན་འདི་ནང་ལུ་ཇ་པཱན་གྱི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ཡོདཔ་ཨིན་མས། ཏེ་དུས་སྟོན་འདི་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་དང་ལམ་སྲོལ་ཚུ་བརྗེ་སོར་འབད་ནིའི་དོན་ལུ་འབྲུག་ལུ་ཇ་པཱན་གྱི་གཞུང་ཚབ་ཡིག་ཚང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འགོ་འདྲེན་འཐབ་ནུག། ད་རྒྱལ་སྤྱི་གི་གནས་ཚུལ་ནང་ལུ་ཁ་ཙ་ཚུན་ཚོད་རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལ་བ་ཅིན་བཙོག་རླུང་གི་ཚད་གཞི་མཐོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། ཏེ་ཟླ་རྒྱུས་ཚུ་དང་འཁྲིལཝ་ད་ལུ་བཙོག་རླུང་ཡར་སེང་འགྱོ་མི་དེ་ཡང་གཅིག་ཧིན་དུ་གི་དུས་སྟོན་དི་ཝ་ལི་བརྩི་སྲུང་འབད་བའི་གི་སྐབས་མེ་རྫས་བཀལ་ནི་དེ་བཀག་ཆ་འབད་དེ་ཡོད་རུང་མི་ཚུ་གིས་དེ་ལུ་ངོས་ལེན་འབད་མ་བཏུབ་མི་ལུ་བརྟེན་ཏེ་ཨིན་མས། རྒྱ་གར་གྱི་རྒྱལ་ས་ལྟེ་བ་འདི་དགུན་ལུ་ཐལཝ་དང་བཙོག་རླུང་དེ་ལས་པན་ཇབ་དང་ཧ་རི་ཡ་ན་མངའ་སྡེ་ནང་སོ་ནམ་ཞིང་ལཱ་འབད་ས་ལས་དུད་པ་ཐོན་མི་དེ་བཟུམ་སྦེ་ད་རེས་དི་ཝ་ལི་གི་དུས་སྟོན་བརྩི་སྲུང་འབད་མི་དེ་གིས་བཙོག་རླུང་མང་སུ་སྦེ་ཐོན་དོ་ཡོདཔ་ཨིན་པས། བཙོག་རླུང་ཚད་འཛིན་བཀོད་ཚོགས་དང་འཁྲིལ་བ་ཅིན་ལྡི་ལི་ལུ་ཁ་ཙ་ཚུན་ཚོད་བཙོག་རླུང་གི་ཚད་གཞི་དེ་ཅོག་འཐདཔ་སྦེ་ར་ཡོདཔ་ཨིན་པས། དེ་ཡང་བཙོག་རླུང་གི་ཚད་གཞི་དེ་339ཡོདཔ་སྦེ་ཐོ་བཀོད་འབད་ནུག། བཀོད་ཚོགས་དང་འཁྲིལ་བ་ཅིན་བཙོག་རླུང་གི་ཚད་གཞི་ཀླད་ཀོར་ལས་50ཚུན་གནས་སྟངས་ལེགས་ཤོམ་ཡོད་རུང་ཚད་གཞི་400ལས་500གི་བར་ན་ཡོད་པ་ཅིན་དེ་གིས་མི་གི་འཕྲོད་བསྟེན་ལུ་གནོད་པ་ཡོད་ཟེར་ཨིན་པས། ད་རུང་བཀོད་ཚོགས་ཀྱིས་བཙོག་རླུང་གི་ཚད་གཞི་མཐོ་དྲགས་སྦེ་ཡོད་མི་དེ་གིས་ནདཔ་སྦེ་ཡོད་མི་ཚུ་ལུ་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་བཀོད་ནུག། དེ་དང་གཅིག་ཁར་སུད་སི་གི་ལས་སྡེ་ཅིག་གིས་ཡང་འཛམ་གླིང་ནང་བཙོག་རླུང་གི་གནས་སྟངས་སྐྱོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། རྒྱ་གར་གྱི་མཐའ་འཁོར་བློན་པོ་གིས་གསུངས་མི་ནང་དི་ཝ་ལི་གི་དུས་སྟོན་གྱི་ཤུལ་བཙོག་རླུང་གི་ཚད་གཞི་དེ་ཁོང་གིས་མནོ་དོ་བཟུམ་སྦེ་ཡར་སེང་མ་འགྱོ་ཟེར་ཨིན་པས། དེ་དང་གཅིག་ཁར་ས་གནས་གཞུང་གི་འགོ་དཔོན་ཚུ་གིས་ཡང་མངོན་མཐོ་ཁྲིམས་དོན་གྱི་བཀོད་རྒྱ་དང་འཁྲིལ་ཧེ་མའི་ལོ་དག་པ་ཅིག་གི་རིང་ལུ་དི་ཝ་ལི་དང་གནམ་དགུན་ལུ་མེ་རྫས་བཀལ་ནི་ལས་བཀག་དམ་འབད་དོ་ཡོད་རུང་དེ་ཚུ་བཀག་ཚུགས་པར་ལཱ་ཁག་འདུག་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་པདྨ་དགའ་ཚལ་ལུ་ཉིན་ཤོག་སྤ་རོ་དམངས་ཀྱི་ལྷ་ཁང་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་གནང་ནུག། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཧཱ་རབ་སྡེ་གི་བླམ་གནས་བརྟན་གསརཔ་དང་གཞན་མི་བླམ་གཉིས་ལས་བྱེདཔ་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་ལུ་བཏགས་གནང་ཡི། རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལཝ་ད་བཙོག་རླུང་གི་ཚད་གཞི་མཐོ་ཤོས་ར་རྒྱ་གར་གྱི་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། འཕྲོ་མཐུད་དེ་སྦེ་ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་དགུ་པའི་ཚེས་2གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དེ་ལས་ལས་སྦེ་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་དགུ་པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་ཨ་ལུ་གི་རྩེད་སྟོན་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་འཐུང་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། ཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིན་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G དང་5Gལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་110,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲས་མེན་ན། Silly question, man. མི་ཚུ་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་ཚུ་མི་ཚུ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་ཞིནམ་ལས་འབད་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ནཱ་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་འགྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་འགྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་འགྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་བརྙས་བཅོས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་བརྙས་བཅོས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། དཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་བརྙས་བཅོས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཆང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཚོད་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོནམ་ཅིག་དུས་ཚོད་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དུས་ཚོད་ལས་ར་སྙན་ཞུ་འདི་དུས་ཚོད་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དུས་ཚོད་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་འདུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གི་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་འདུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་པ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་ཁལ་གཅིག་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་དེ་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་འདི་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU་ཟེར་ད་རེས་འབད་བ་ཅིན་PHC་ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་ཁྱད་ཆོས་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོདཔ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག། ག་ཏེ་ས་གོ་ནང་ལས་ཕར་འདུག་ག། ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA་ཡོདཔ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA་འདི་ཚུ་ཨ་ནི་HA་ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོདཔ་ཨིན་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས་སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གི་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛཌ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིས་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་ད་དེ་འབད་རུང་སེམས་སྐྱོ་མི་ལོ་ཧ་གད་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20་ཟེརཝ་འབད་ནི་མིན་འདུག། རྒེད་འོག་205་ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོས་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོ་ཐོན་མི་ཨ་ནི་སྨན་ཁང་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་འཁོད་ནང་འདི་ཝའི་མཁྱེན་མི་སྨ་རེ། བཏུབ་མཁྱེན་མི་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ཏེ་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ཨ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སི་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བཟུམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལ་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་བཅད་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡར་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད་འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནང་མི་སྦེ་བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་ར་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་ར་སོང་པ་ཅིན་བོ་ཏོ་ར་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་ར་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་ཅིག་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་བྱོན། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་དེ་སྦེ་ལོ་ཚུ་ནང་ཨ་ནེ་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་2010ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་ཚོགས་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་དཀའ་ངལ་འདི་དེ་སྦེ་ར་སྡོད་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་དང་འབད་འདི་གི་སྐོར་ལས་ང་གིས་ད་དང་པ་ར་ཁུངས་དང་དགོས་པ་ཁྱད་པར་ཏེ་འཇུག་ཚུལ་གྱི་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་གསུམ་ལུ་གཞི་བཞག་སྟེ་སྦེ་ཞུ་གེ་ཞུ་ནི་ལགས། ད་དང་པ་ར་ཁུངས་དང་དགོས་པ་གི་སྐོར་ལས་ཅིག་ཞུ་བ་ཅིན་ཏེ་ད་འབད་དང་འབད་ཀྱི་ལག་ལེན་ལུ་གཅིག་སྦེ་མེད་མི་འདི་2010ལུ་ཏེ་མཁས་ཚོགས་ཞལ་འཛོམས་ཅིག་འགོ་འདྲེན་འཐབ་ནུག་ཞུ་ནི། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ། ད་ཨ་ནི་སྐབས་ལུ་ཏེ་གྲོས་གཞི་གྲུབ་ནུག་ཞུ་ནི་ལགས། ཨ་ནི་འབད་དང་འབད་ཀྱི་ལག་ལེན་ནཱ་ལས་ཕར་ག་དེ་སྦེ་འཐབ་ནི་ཨིན་ན། དེ་བཞིན་གྲོས་གཞི་འདི་ལུ་བཞག་སྟེ་གིས་སྦེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ལུ་ག་ར་འབད་དང་འབད་ཀྱི་ལག་ལེན་འདི་ཏེ་མཁས་ཚོགས་ཀྱི་གྲོས་གཞི་འདི་ལུ་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་སྦེ་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ད་ལྟོ་གི་ནང་འཁོད་ལུ་ཡང་ཏེ་ད་ལ་ལུ་ཅིག་གིས་ཏེ་འབད་དང་འབད་ཀྱི་ལག་ལེན་ལུ་མགུ་འཐོམ་སྦེ་གཞི་ལུ་བཅུག་སྟེ་གིས་སྦེ་ཏེ་ང་བཅས་ཀྱི་ཨ་ནི་མཁས་ཚོགས་ཀྱི་གྲོས་གཞི་ལྟར་དུ་མེན་པར་འབད་ཞིནམ་ད་ལས་ཏེ་ཁོང་ར་གི་མོས་པ་དང་འཁྲིལ་བའི་གི་ཏེ་ལག་ལེན་འཐབ་མི་ཡང་ཏེ་དེ་སྦེ་ཏེ་ཐོན་ཡི་ཞུ་ནི། ཏེ་ཨིན་དེ་འབད་ཞུ་རུང་ཏེ་དེ་སྦེ་ཏེ་ལག་ལེན་གཅིག་མཚུངས་མེད་པའི་གི་ལས་སྡེ་འདི་ཚུ་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་ཚོགས་ཏེ་གིས་སྦེ་ཏེ་ད་གཏན་འཁེལ་བཟོ་སྟེ་ཡོད་ཞུ་ནི། ད་ང་གིས་འབད་དང་འབད་ཀྱི་ཏེ་ལག་ལེན་ལུ་ཁྱད་པར་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཅིག་ནང་ལས་མར་མདོར་བསྡུས་ཅིག་སྦེ་ཞུ་བ་ཅིན་ད་འབད་དང་འབད་གཉིས་ལག་ལེན་ལུ་གཅིག་མཚུངས་མེད་མི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ང་གིས་དཔྱེ་དང་འདྲཝ་ཅིག་སྦེ་ནཱ་ལུ་བཀོད་དེ་ཡོད་ལགས། ཏེ་མ་པ་དེམ་ཅིག་གིས་མི་ཚད་ལེ་ཤ་སྦེ་ར་ཡོད། ཏེ་ཨིན་རུང་ང་གིས་དཔྱེ་དག་པ་ཅིག་སྦེ་ནཱ་བཀོད་དེ་ཡོད་མི་འདི་ཞུ་བ་ཅིན་དང་པ་ར་ཏེ་ཐོབ་ལམ་དང་འཁྲིལ་བ་ཟེར་མི་འདི་རྫོང་ཁ་གི་བརྡ་གཞུང་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཨིན་ལགས། ཨ་ནི་འོག་གི་ཐིག་ཕྲེང་ནང་བཀོད་དེ་ཡོད་མི་འདི་ཚུ་ལགས། འཁྲིལ་ཚུལ་གཞན་ཟེར་མི་འདི་ཨ་ནི་ད་འདི་དང་མ་འཁྲིལ་བ་སྦེ་ལག་ལེན་འཐབ་མི་འདི་ཚུ་ཨིན་ལགས། ཏེ་ད་ཐོབ་ལམ་དང་འཁྲིལ་བའི་ཨང་དང་པ་ནང་ལུ་དཔེར་ན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཐོབ་ལམ་དང་འཁྲིལ་བའི་གི་ས་བོན་འདི་ཨིན་པས་ལགས། ཏེ་ད་ཐོབ་ལམ་དང་མ་འཁྲིལ་བའི་གི་ནང་ལུ་ཏེ་ད་ལག་ལེན་གཞན་འདི་ག་དེ་སྦེ་སྡོད་ནུག་ཟེར་བ་ཅིན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཚུ་ཨའུ་བ་དང་བད་འདི་ལག་ལེན་འཐབ་སྡོད་ད་པས་ལགས། ཏེ་འདི་ཚུ་ག་ཅི་སྦེ་ཟེར་བ་ཅིན་ཁྱད་ཚད་ཀྱི་མཐའ་མ་ཨའུ་བ་དང་བད་འདི་ལག་ལེན་འཐབ་དགོ་ཟེར་མི་གི་ལྟ་བ་འཛིན་ཏེ་སྡོད་མི་གི་ཏེ་ལག་ལེན་པ་ཚུ་གིས་ཨ་ནི་སྦེ་སྡོད་ཡི་ཞུ་ནི་ལགས། ཏེ་དེ་ལས་ཨང་གཉིས་པ་ནང་ལུ་ལེགས་ཤོམ་སྦེ་འགྱོ་ཟེར་མི་འདི་ས་བོན་འདི་ལག་ལེན་འཐབ་འོང་ལགས། ཏེ་འདི་ཚུ་རྫོང་ཁ་གི་བརྡ་གཞུང་ནང་ལས་ཕར་ཨ་ནི་སྦེ་ར་ཡོད་ལགས། ཏེ་དེ་འབདཝ་ད་ལུ་ཏེ་ཨ་ནི་ལག་ལེན་འདི་ལུ་མ་གནས་མི་འདི་ཚུ་གིས་ལེགས་ཤོམ་སྦེ་འགྱོ་ཟེར་མི་འདི་ལུ་ཨའུ་བ་དང་བད་འདི་ལག་ལེན་འཐབ་ད་པས་ལགས། ཏེ་མ་འདྲཝ་འདི་ཨ་ནི་བཟུམ་སྦེ་ཨིན་ལགས། ཏེ་དཔྱེ་འདི་བཟུམ་སྦེ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་ཏེ་ཡོད་མི་འདི་ཚུ་ཏེ་ལག་ལེན་ལུ་གཅིག་མཚུངས་མེད་པའི་གི་དཀའ་ངལ་འདི་ཨ་ནི་བཟུམ་སྦེ་སྡོད་ཡོད་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་གོ་བསྡུར་ཞལ་འཛོམས་འདི་ཚུ་ཚོགས་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་ལག་ལེན་འདི་གཅིག་གུ་ར་གནས་དགོ་པས། ཏེ་ཨ་ནི་སྦེ་བཟོ་སྟེ་ཡོད། ཨིན་རུང་ད་ལྟོ་གསལ་ཞུ་ཕུལ་མི་འདི་གོ་བརྡ་གི་ལས་རིམ་འདི་ཁྱབ་ཆེ་ཏོག་ཏོ་སྦེ་ར་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེན་མི་ཚུ་ད་ལྟོ་ཨ་ནི་སྦེ་ར་འདུག་མནོ་སྟེ་གིས་སྦེ་ད་ལྟོ་དམིགས་བསལ་གྱི་གསལ་ཞུ་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཞུ་ནི་ལགས། ལགས་སོ། ད་འཇུག་ཚུལ་གྱི་དབྱེ་བ་འབད་བ་ཅིན་ད་2010ལུ་མཁས་ཚོགས་ཞལ་འཛོམས་ཚོགས་ཏེ་གིས་སྦེ་ཞལ་འཛོམས་ཀྱི་གྲོས་གཞི་ནང་ལུ་ཆ་འཇོག་གྲུབ་མི་གི་འབད་བ་ཅིན་ཨ་ནི་འདི་ཚུ་ཨིན་ལགས། ད་འཇུག་ཚུལ་གྱི་དབྱེ་བ་འབད་འདི་ཨའུ་བ་དང་བད་འདི་ཨིན་པ་ཅིན་ཏེ་བྱ་ཚིག་སྦེ་འཇུགཔ་ཨིན་ཟེར་ཨ་ནི་སྦེ་བཞག་ནུག་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ར་བཞགཔ་ཨིན་ལགས། གྲོས་གཞི་འདི་དང་འཁྲིལ་ཏེ། ཏེ་བྱ་ཚིག་ལུ་ནང་གསེས་ཀྱི་དབྱེ་བ་འབད་བ་ཅིན་བྱ་ཚིག་ངོ་མ་དང་བྱན་འདི་ལུ་འཇུག་ནི་ལགས་དང་པ་ར། ཏེ་དཔེར་ན་འབད་བ་ཅིན་ལཱ་འབད་ནི་ནམ་ར་འབད་རུང་འབད་ཡང་འབད་དགོ་ཟེར་མི་འདི་ཚུ་བྱ་ཚིག་གི་མེན་པ་ལགས། ཨ་ནི་བཟུམ་གྱི་སྐབས་ལུ་ཨའུ་བ་དང་བད་འདི་ལག་ལེན་འཐབ་ནི་ཟེར་ཨ་ནི་སྦེ་ཡོད་པས་ལགས། དེ་ལས་ཨང་གཉིས་པ་ནང་ལུ་བྱ་ཚིག་དང་འབྲེལ་བའི་བདག་སྒྲ་གསལ་བྱེད་ཟེར་མི་འདི་ལུ་འཇུག་ནི་ལགས། བདག་པོ་གི་སྒྲ་སྟོན་པའི་སྐབས་ལུ་དཔེར་ན་ལཱ་འབད་མི་འགྲན་ཟླ་འབད་མི་ཟེར་བའི་སྐབས་ལུ་ཨའུ་བ་དང་བད་འདི་འབྲི་དགོཔ་ཨིན་ལགས། དེ་ལས་ཨང་གསུམ་པ་ནང་ལུ་རྣམ་དབྱེ་བདུན་པའི་གནས་གཞི་གསལ་བྱེད་འདི་ལུ་འཇུག་ནི་ལགས། བརྡ་གཞུང་ནང་ལུ་འབད་བ་ཅིན་དཔེར་ན་ང་འབད་སར་ཤོག་ཁོ་འབད་སར་སོང་ཟེར་བའི་སྐབས་ལུ་ཨ་ནི་སྐབས་ལུ་ཏེ་ཨའུ་བ་དང་བད་འདི་ལག་ལེན་འཐབ་དགོཔ་ཨིན་ལགས། དེ་ལས་ཨང་བཞི་པ་ནང་ལུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཟེར་མི་ཅིག་ཡོད་ལགས། ད་བྱ་ཚིག་རྐྱངམ་གཅིག་ཁར་མ་ཚད་པའི་གི་དོ་རུང་ཏེ་ང་བཅས་ལག་ལེན་འཐབ་འགྱོ་བའི་སྐབས་སུ་ལུ་གཞན་དང་གཞན་ལག་ལེན་འཐབ་དགོཔ་ཐོནམ་མས་ལགས། འབྲེལ་ཚིག་གཞན་དཔེར་ན་འབད་བ་ཅིན་ང་ལས་འབད་བ་ཅིན་དེ་འབད་ནི་དེ་གིས་ཐོབ་སྟེ་འབད་བ་ཅིན་ཟེར་མི་འདི་ཚུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཨིན་པས་ལགས། ད་ཨ་ནི་འབདཝ་ད་ལུ་བཅུད་བསྡུ་བ་ཅིན་ཏེ་ཨའུ་བ་དང་བད་འདི་གི་ཏེ་འཇུག་ཚུལ་གྱི་དབྱེ་བ་ ཁག་བཞི་ལུ་འགྱོ་ནི་ཨིན་ལགས། མ་པ་ཏེ་བྱ་ཚིག་ལུ་འགྱོ་ནི་ཨའུ་བ་དང་པེ་ཏེ། ཏེ་ནང་གསེས་ལུ་དབྱེཝ་འདྲཝ་ཅིག་འབད་བ་ཅིན་ཁག་བཞི་ལུ་འགྱོཝ་ཨིན་ཟེར་ཞུ་ནི། ད་ས་བ་ད་བ་བ་འགྲེང་བོ་བེ་འདི་འཇུག་ཚུལ་ག་དེ་སྦེ་འཇུགཔ་ཨིན་ན། ས་བ་ད་བ་བ་འགྲེང་བོ་བེ་འདི་གཙོ་བོ་ཕྲད་ཀྱི་ཁོངས་སུ་འདུཝ་ཨིན་ལགས། ཏེ་བྱ་ཚིག་གི་ཁོངས་ལུ་མི་འཇུག། དེ་ལས་ཁྱད་ཚིག་གི་མཐའ་མ་ལུ་ཡང་མ་འཇུགཔ་ཨིན་པས་ལགས། ཏེ་དེ་ཡང་ཏེ་དབྱེ་བ་ས་བེ་འདི་གི་དབྱེ་བ་གསུམ་ལུ་སྦེ་འཇུགཔ་ཨིན་པས་ལགས། དང་པ་འདི་ལྷག་བཅས་ཀྱི་ཕྲད་ལུ་འཇུག་ནི་ལགས། དཔེར་ན་འབད་བ་ཅིན་བློ་སླབ་སྦེ་སོང་ཡི། ཐུན་བཏང་སྦེ་ཉལ་ཡི་ཟེར་མི་འདི་ཚུ་ལྷག་བཅས་ཀྱི་ཕྲད་ལག་ལེན་འཐབ་སྟེ་གི་སྦེ་འབྲི་བའི་སྐབས་ལུ་ཏེ་ས་བ་ད་བ་བ་འགྲེང་བོ་བེ་འདི་ཨ་ནི་སྒང་ལག་ལེན་འཐབ་ནི་ཨིན་ལགས། ད་ཨང་གཉིས་པ་ལུ་མཚུངས་སྒྲ་གསལ་བྱེད་ཀྱི་ཕྲད་མཚུངས་པའི་གི་སྒྲ་ལུ་ཡང་འཇུག་ནི་ཡོད་ལགས། མཚུངས་པའི་གི་སྒྲ་ལུ་ག་དེ་སྦེ་ཟེར་བ་ཅིན་དཔེར་ན་ག་དེ་སྦེ་འདུག། དེ་སྦེ་ཨིན་མས། ཅོག་འཐདཔ་སྦེ་ཟེར་མི་འདི་ཚུ་གུ་ཏེ་ས་བེ་འདི་ཨ་ནི་སྦེ་ལག་ལེན་འཐབ་ནི་ཨིན་ལགས། དེ་ལས་འདི་བཟུམ་སྦེ་ཁྱད་ཚིག་གསལ་བྱེད་ཀྱི་ཕྲད་ལུ་འཇུག་ནི་ལགས། མགྱོགས་པ་སྦེ་སོང་། སྐྱིད་ཏོང་ཏོ་སྦེ་སྡོད་ཟེར་བའི་སྐབས་སུ་ལུ་ཡང་ས་བ་ད་བ་བ་འགྲེང་བོ་བེ་འདི་ལག་ལེན་འཐབ་དགོ་པས། གྲོས་གཞི་ཨ་ནི་སྦེ་གྲུབ་སྟེ་ཡོད། ཏེ་ག་ར་གིས་ཨ་ནི་ལྟར་དུ་སྦེ་ར་ལག་ལེན་འཐབ་དགོཔ་འདི་ཏེ་ག་ནི་བ་ཁག་ཆེ་ཨིན་ཟེར་ཞུ་ནི་ལགས། མཇུག་ར་བེ་དང་བེ་གཉིས་འབྲེལ་སྦེ་འབྲི་ཐངས། ད་བེ་དང་བེ་གི་དབྱེ་བ་འདི་སོ་སོ་སྦེ་འདུག། ཏེ་དེ་འབདཝ་ད་ལུ་གཉིས་གཅིག་ཁར་སྦེ་ལག་ལེན་འཐབ་པའི་སྐབས་ལུ་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་བེ་ཧེ་མ་ཐོན་པ་ཅིན་ས་བེ་ཧེ་མ་བཙུགས། ཏེ་ཨའུ་བ་དང་བེ་འདི་ཧེ་མ་ཐོན་མི་ཨིན་པ་ཅིན་ཨའུ་བ་དང་བེ་འདི་ཧེ་མ་བཙུགས་སྦེ་འབྲི་དགོཔ་མ་གཏོགས་ཅིག་གཉིས་གཅིག་ཁར་སྦེ་འདི་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱེ་སྦེ་འབད་བ་ཅིན་ལྟོ་འབད་སྦེ་ཟ་ནི། དཔྱེ་སྦེ་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་ད་བ་བ་འགྲེང་བོ་བེ་འདི་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་བེ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ས་བེ་འདི་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་ཟ་ནི་ཟེར་བའི་སྐབས་སུ་ལུ་ཨའུ་བ་དང་བེ་གི་བརྗོད་བྱ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ཨའུ་བ་དང་བེ་འདི་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། བེ་དང་བེ་གི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་འཇུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། ཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G དང་5G ལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་མི་གྲངས་འབུམ་གཅིག་དང་སྟོང་ཕྲག་40 སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་མི་གྲངས་སྟོང་ཕྲག་90 སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་ཚོ་མེད་དོ་མེད་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའམ་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཕི་མ་སྒར་ཚེས་20འབོ་རང་དམངས་ཀྱི་ལྷ་ཁང་བཀྲ་ཤིས་རབ་གནས་གནང་སར་དབུ་བཞུགས་གནང་ནུག། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཧཱ་རབ་སྡེ་གི་བླམ་གནས་བརྟན་གསརཔ་དང་གཞན་མི་བླམ་གཉིས་ལེགས་བཤད་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་ལུ་བཏགས་གནང་ཡི། རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལཝ་ད་ལུ་བཙོག་རླུང་གི་ཚད་གཞི་མཐོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རིས་པདྨ་དགའ་ཚལ་ལུ་20འབོ་རང་དམངས་ཀྱི་ལྷ་ཁང་གི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་གནང་ནུག། ཏེ་རབ་གནས་ཀྱི་གསུང་ཆོས་ཚུ་ཡང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ད་རབ་གནས་ཀྱི་རྟེན་འབྲེལ་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། པདྨ་དགའ་ཚལ་ལུ་ཉིན་གཞུང་བུ་རམ་དམངས་ཀྱི་ལྷ་ཁང་འདི་ཡོངས་གྲགས་ཐོན་དོ་ཡོདཔ་སྦེ་ཨིནམ་ད་དེ་ཡང་ལྷ་ཁང་འདི་ནང་ལུ་རྡོ་གུ་སྤྲུལ་པའི་སྐུ་འདྲ་ཅིག་བཞེངས་ཡོད་མི་འདི་རྩ་ཆེ་ཏོག་ཏོ་ཡོད་ནི་དེ་གིས་ཨིན་མས། ཏེ་སྐུ་འདྲ་འདི་ཡང་སྤྱི་ལོ་2001ལུ་མི་དབང་འབྲུག་རྒྱལ་བཞི་པ་བྱོན་པའི་ཤུལ་རྩ་ཅན་ཅིག་སྦེ་བརྩིས་ཏེ་ལྷ་ཁང་འདི་ནང་གི་ནང་རྟེན་གཙོ་བོ་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། ལྷ་ཁང་འདི་ཡང་སྤྱི་ལོ་2002ལུ་ཁྱིམ་ཐོག་བཅོ་ཁ་རྐྱབ་པའི་ཤུལ་ཉམས་གསོ་སྦོམ་ཅིག་ཞུ་མ་ཚུགས་རུང་ཤུལ་ལས་ཏཱ་ར་ཡ་ན་གཞུང་ཚོགས་དང་ཉིན་གཞུང་བུ་རམ་མི་སྡེ་གིས་ཉམས་གསོ་སྦོམ་སྦེ་ཞུ་སྟེ་དུས་ཅི་སྤྱི་ཟླ་དྲུག་པའི་ནང་གྲུབ་ཡོདཔ་ཨིན་མས། དེ་དང་གཅིག་ཁར་ལྷ་ཁང་གི་རབ་གནས་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་བཻ་རོ་ཙ་ན་རིན་པོ་ཆེ་ལས་དབང་ཞུ་བར་འཛོམས་ཡོདཔ་ད་ལྷ་ཁང་གི་རབ་གནས་དང་གཅིག་ཁར་སྐུ་འཆམ་དང་རང་ལུགས་ཀྱི་ལས་རིམ་ཚུ་ཡང་ཕུལ་ནུག། ཏེ་ཏཱ་ར་ཡ་ན་གི་ལྷ་ཁང་ཉམས་གསོ་ཞུ་མི་འདི་ད་རེས་འགོ་དང་པ་ཨིན་རུང་རྒྱལ་ཁབ་ནང་འཁོད་ལུ་ཁྱིམ་3000དེ་ཅིག་རྐྱབ་ཡོདཔ་ཨིན་མས། ལྷ་ཁང་ཉམས་གསོ་གི་སྐབས་ཁྱིམ་ཐོག་བཀབ་ནི་དང་སྒོ་སྒྲིག་ཚུ་གསརཔ་བཙུགས་ཡོདཔ་མ་ཚད་གྱང་གུ་ལུ་ཚོན་ལོག་བཏང་ནི་དེ་བཟུམ་སྦེ་ཆབ་གསང་གཉིས་དང་ལྷ་ཁང་གི་མཐའ་འཁོར་ལས་ཕར་ས་གོ་ཚུ་རྒྱ་སྐྱེད་འབད་ཡོདཔ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལྷ་ཁང་ཉམས་གསོ་ཞུ་ནི་གི་དོན་ལུ་དངུལ་ཀྲམ་ས་ཡ་གསུམ་དེ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་བཀྲ་ཤིས་ཆོས་རྫོང་ནང་སྦེ་ཧཱ་རབ་སྡེ་གི་བླམ་གནས་བརྟན་དང་གཞན་མི་བླམ་གཉིས་ལེགས་བཤད་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་བསྐོ་བཞག་གནང་སྟེ་བཏང་གནང་ཡི། དབུས་སྤ་རོ་ནཱ་བྱ་རྒེད་འོག་ལས་སྐྱེས་ལོ་56ལང་མི་བླམ་བསྟན་འཛིན་དབང་ཕྱུག་འདི་ཧཱ་གི་བླམ་གནས་བརྟན་གསརཔ་ཨིན་མས། ཁོ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གོ་རིམ་སྦེ་སྦྱང་བརྩོན་འབད་དེ་འཛིན་གྲྭ་དགུ་པ་འདི་རྟ་མགོ་མཐོ་རིམ་སློབ་གྲྭ་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ལྟེ་བ་ལུ་བཅད་ཡོདཔ་ད་ཁོ་གིས་རྟ་མགོ་དང་སེའུ་ལ་དེ་ལས་ཕུན་ཚོགས་གླིང་རྣམ་རྒྱལ་ཆོས་གླིང་གྲྭ་ས་ཚུ་ནང་ལེགས་བཤད་དང་སློབ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་ནཱ་བྱ་རྒེད་འོག་རྒྱ་བ་དབྱངས་ལྕོག་དགོན་པའི་བླམ་སྦེ་ཕྱག་ཞུ་ནུག། དེ་ལས་དབུས་བུམ་ཐང་ལས་སྐྱེས་ལོ་39ལང་མི་འཇམ་དབྱངས་ཆོས་འཕེལ་འདི་རྟ་མགོ་གཙུག་ལག་སློབ་སྡེའི་ལེགས་བཤད་པ་གོངམ་སྦེ་ལེགས་བདམས་གནང་ཡི། ཁོ་གིས་དགུང་ལོ་ཆུང་ཀུ་སྒང་ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་མགོ་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་ཐིམ་ཕུག་སྤྱི་གཞི་དགོན་པ་ལུ་སྦེ་བཅད་ཡོདཔ་ད་སྤྱི་ལོ་2017ལས་རྟ་མགོ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གཉིས་ནང་ལེགས་བཤད་སྦེ་ཕྱག་ཞུ་ཡོདཔ་ཨིན་མས། དབུས་ལྷུན་རྩེ་རྒྱ་རས་རྒེད་འོག་ལས་སྐྱེས་ལོ་44ལང་མི་ཚེ་དབང་རིག་འཛིན་འདི་རྟ་མགོ་གཙུག་ལག་སློབ་སྡེའི་ཞིབ་འཚོལ་པ་གོངམ་སྦེ་ལེགས་བདམས་གནང་ཡི། ཁོ་གིས་སྐྱེས་ལོ་10ལས་ལྷུན་རྩེ་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་ཡང་མོང་སྒར་ཀིརྟི་མཁར་དང་རྟ་མགོ་ཆེས་མཐོ་སློབ་གྲྭ་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་དགོན་པ་ལུ་བཅད་ཡོདཔ་ཨིན་མས། དེ་གི་ཤུལ་ལས་རྒྱ་གར་ཝཱ་ར་ཎ་སི་ལས་ཁ་སྐོང་ཤེས་ཡོན་སྦྱངས་པའི་ཤུལ་ལུ་སྤྱི་ལོ་2018ལས་རྟ་མགོ་དང་རྡོར་གདན་གཙུག་ལག་སློབ་གྲྭ་ནང་ལེགས་བཤད་དང་ཞིབ་འཚོལ་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཧཱ་ལྟག་ཆུ་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་འདི་སྤུ་ན་ཁ་རྫོང་ཁག་དབུས་ཟླ་བ་ཁ་ལས་སྐྱེས་ལོ་44ལང་མི་ཀུན་ལེགས་ཚེ་རིང་ཨིན་མས། ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་རྟ་ལོག་བཤད་གྲྭ་དང་གསང་ཆེན་ཆོས་འཁོར་དེ་ལས་རྟ་མགོ་ནང་པའི་གཙུག་ལག་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ནུག། དེ་གི་ཤུལ་ལས་སྤ་རོ་གསང་ཆེན་ཆོས་འཁོར་དང་སེམས་རྟོགས་ཁ་བཤད་གྲྭ་ཚུ་ནང་ལེགས་བཤད་སྦེ་ཕྱག་ཞུ་ཡོདཔ་མ་ཚད་རྒྱ་གར་ལྷོ་ཕྱོགས་ལུ་ལོ་ཕྱེད་དང་བརྒྱད་ཀྱི་རིང་ཤེས་ཡོན་ཁ་སྐོང་སྦྱངས་པའི་ཤུལ་ལུ་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་བདེ་སྲུང་ཡིག་ཚང་ནང་ཕྱག་ཞུ་ནུག། སྤ་རོ་རྫོང་ཁག་དབུས་ཤར་པ་ལས་སྐྱེས་ལོ་44ལང་མི་བླམ་དབང་འདུས་འདི་བསྟན་སྲུང་དམག་སྡེའི་གཙོ་འཛིན་བླམ་སྦེ་བསྐོ་བཞག་གནང་ནུག། བླམ་དབང་འདུས་ཀྱིས་སྤྱི་ལོ་1992ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་གཡུ་ཐོག་དགོན་པ་བསམ་གྲུབ་ཆོས་གླིང་སློབ་གྲྭ་དང་བདེ་ཆེན་ཕོ་བྲང་དེ་ལས་ལེགས་བཤད་འབྱུང་གནས་བཤད་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་ལྷུན་རྩེ་བཀྲ་ཤིས་སྒང་ལུ་བཅད་ཡོདཔ་ད་ད་རེས་གཙོ་འཛིན་བླམ་སྦེ་མ་བསྐོ་བའི་ཧེ་མ་ལོ་10ལྷགཔ་ཅིག་གི་རིང་ལུང་བསྟན་ཕུག་བསྟན་སྲུང་དམག་སྡེའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་ཧཱ་རྫོང་ཁག་དཀར་མཚོ་ལས་སྐྱེས་ལོ་35ལང་མི་རིན་ཆེན་རྣམ་རྒྱལ་འདི་འོག་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེམ་མཐོ་རིམ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་13ལས་ཧཱ་རབ་སྡེ་ནང་འཛུལ་ཏེ་ཤེས་ཡོན་ཚུ་ཡང་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་དང་རྟ་མགོ་རྡོར་གདན་གཙུག་ལག་སློབ་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་ཡང་རྟ་མགོ་རྫོང་ཁག་སྒྲུབ་སྡེ་ལུ་སྦེ་བཅད་ནུག། ཏེ་ད་རེས་ཀྱི་གོ་གནས་ཁར་མ་བསྐོ་བའི་ཧེ་མ་ཁོ་གིས་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ནང་ལེགས་བཤད་སྦེ་ཕྱག་ཞུ་ཡོདཔ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་ཁ་ལས་སྐྱེས་ལོ་34ལང་མི་དཀོན་མཆོག་ཚེ་རིང་འདི་ཐིམ་ཕུག་ཁ་རི་ཕུག་མི་སྡེའི་ཞབས་ཏོག་གི་བླམ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་མདོ་སྡེ་བྲག་འབྲིང་རིམ་བཤད་གྲྭ་དང་རྟ་མགོ་དང་རྡོར་གདན་ནང་པའི་གཙུག་ལག་སློབ་གྲྭ་ཚུ་ལས་མཐར་འཁྱོལ་བའི་ཤུལ་ལུ་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་ལུ་སྦེ་བཅད་ཡོདཔ་ཨིན་མས། ཏེ་ད་ལྟོའི་གོ་གནས་མ་ཞུ་བའི་ཧེ་མ་ཁོ་གིས་ཁ་རི་ཕུག་དགོན་པའི་བླ་ཚབ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གིས་ཧེ་མ་གི་ལོ་གཅིག་གི་རིང་ལུ་ས་གནས་ཀྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་ལྟ་བཤལ་པའི་གི་ས་གོ་ལེ་ཤ་ཅིག་ར་བཟོ་ནུག། ཏེ་དེ་གིས་ད་རེས་རྒེད་འོག་ནང་གི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ཁར་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ད་ལས་ཕར་ས་གནས་འདི་ཚུ་ནང་ལུ་ག་དེ་སྦེ་ཐལ་ཚུགས་ག་ཟེར་བའི་གི་དོགས་པ་དང་ལྟ་བཤལ་གྱི་ལས་རིམ་ཚུ་ཡང་ཡུན་ག་དེ་སྦེ་བརྟན་ཚུགས་ག་ཟེར་བའི་ཐེ་ཚོམ་ཡོདཔ་ཨིན་མས། ཕུན་ཚོགས་གླིང་རྒེད་འོག་འདི་ཁྲོམ་ཁ་ལས་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་རུང་རྒེད་འོག་ལྟེ་བའི་ལམ་འདི་སྐྱོ་སི་སི་སྦེ་ཡོདཔ་ཨིན་མས། གནམ་བྱཱར་ལམ་འདི་ཁ་ལས་སྣུམ་འཁོར་ཚུ་ཐལ་ཚུགས་པར་ལཱ་ཁག་ཡོདཔ་ད་ད་རེས་གཡུས་ཁའི་མི་ཚུ་གིས་ལྟ་བཤལཔ་ཚུ་འོང་བཅུག་ནིའི་དོན་ལུ་ལཱ་འགོ་བཙུགས་བརྩམས་ཏེ་འབད་རུང་ལམ་གྱི་གནས་སྟངས་འདི་ལུ་ད་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། ང་བཅས་མི་སྡེ་ནང་འཁོད་ལུ་ཏི་རུ་ཨ་ནི་སྦེ་བཟོ་དགོ་པ་ཅིན་ཨ་ནི་ཕར་ཚུར་ཨ་ནི་ཀེམཔ་འདི་ཚུ་བཙུགས་དེ་ལས་ཊུ་རིསཊ་འདི་ཚུ་ལུ་ཏེ་ཕེ་སི་ལི་ཊི་ལེགས་ཤོམ་འབད་བ་ཅིན་གནམ་མེད་ས་མེད་ཕན་པ་སྦོམ་འདུག་ལགས། དེ་ཁར་ལུ་ད་མགྱོནམ་ག་འོང་རུང་ར་ད་དང་པ་ར་ཁོང་གིས་ལམ་འདི་སྐོར་ལས་ར་ང་བཅས་ལུ་ཚོད་ལྟ་བཏང་སྟེ་ར་ཡོད་ལགས། ད་ལམ་འདི་ཅིག་ནཱ་ལས་ལེགས་ཤོམ་སྦེ་བཟོ་སོང་གནམ་མེད་ས་མེད་ཏེ་ལེགས་ཤོམ་འདུག། ས་གོ་གནམ་མེད་ས་མེད་ལེགས་ཤོམ་འདུག། ཏེ་གཙོ་བོ་ར་ཅིག་ལམ་འདི་གིས་སྦེ་ང་བཅས་འོང་དགོ་མི་ཉན་ཟེར་ལ་ལུ་ཅིག་འདི་ལམ་ཕྱེད་ཀ་ནང་ལས་ར་ལོག་འགྱོཝ་མས་ལགས། ཕུན་ཚོགས་གླིང་རྒེད་འོག་ཙམ་ཅིག་མེན་པར་ཨ་ནི་རྒེད་འོག་བཞི་གི་ཨིན་མས་ལགས། དུང་ནག་རྒེད་འོག། མེ་སྟག་ཁ་རྒེད་འོག། ལོག་ཅི་ན་རྒེད་འོག། ཕུན་ཚོགས་གླིང་རྒེད་འོག་ལགས། གཞུང་གི་ཁ་ཐུག་ལས་ང་བཅས་ལུ་རྒེད་འོག་གི་ཁ་ཐུག་ལས་ང་བཅས་ལུ་ཨ་ཙི་ཅིག་རྒྱབ་སྐྱོར་གནང་བ་ཅིན་གནམ་མེད་ས་མེད་ཨ་ནི་བཀའ་དྲིན་ཆེ་ལགས། मेन समरमा अहिले त अब दुःख सुख हिँड्छ गाडी। ལམ་གྱི་གནས་སྟངས་འདི་ད་རེས་ཨ་ཙི་དྲག་པས། གནམ་བྱཱར་འདི་སྐྱོ་སི་སི་སྦེ་གནམ་མེད་ས་མེད་ཉེན་ཁ་འདུག། ཆརཔ་རྐྱབ་པའི་སྒང་ལས་ལམ་ཆད་ནི་དང་ས་གནས་ལ་ལུ་ནང་བསུབས་ཏེ་ར་སྡོདཔ་ཨིན། पुरा सिप गरेर लानुपर्छ कोही बेला। གཡུས་ཁའི་མི་ཚུ་གིས་སླབ་མིའི་ནང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ས་གནས་ནང་ལྟ་བཤལ་གོང་འཕེལ་བཏང་ནི་ལུ་ཐོ་ཕོགཔ་མ་ཚད་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་དང་གློ་བུར་གྱི་གནས་སྟངས་རེ་ཐོནམ་ད་ལཱ་ཁག་བཏངམ་མས་ཟེར་ཨིན་མས། རྒེད་འོག་དབང་འཛིན་གྱིས་བཀོད་མིའི་ནང་ཁོང་རའི་ཁ་ཐུག་ལས་འབད་ཚུགས་ཚུགསཔ་ཅིག་རྩ་འགེངས་ཡི་ཟེར་ཨིནམ་ད་ད་ལས་ཕར་ལམ་གྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་དེ་ཡོད་ཟེར་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ལས་ཁུངས་ནང་བཅར་ཏེ་འབད་རུང་མ་དངུལ་ལངམ་སྦེ་མེད་ཟེར་སླབ་དེས་ཟེར་ཨིན་མས། མི་སེར་ཚུ་གིས་གནད་དོན་འདི་གི་སྐོར་ལས་ཁ་ཙ་ཁ་ཉིནམ་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཁོང་གི་རྒེད་འོག་ནང་གཟིགས་སྐོར་ལུ་བྱོན་པའི་སྐབས་ཡང་ཞུ་བ་ཕུལ་ནུག། ད་རེས་གནས་སྐབས་ཀྱི་ཐབས་ལམ་བཟུམ་ཅིག་སྦེ་ལམ་བསུབ་མི་ཚུ་སེལ་ནིའི་དོན་ལས་འཕྲུལ་ཆས་ཚུ་བཙུགས་ཏེ་ཡོད་རུང་རྒེད་འོག་གིས་འབད་བ་ཅིན་དུས་ནམ་ར་འབད་རུང་ཐོགས་ཆགས་ག་ནི་ཡང་མེད་པར་རྒྱུན་འགྲུལ་འཐབ་ཚུགས་པའི་ལམ་ཅིག་ཐོབ་ཚུགས་པ་ཅིན་ཟེར་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་དྲོ་པ་དབང་འདུས་ཕོ་བྲང་སྦྱེད་ནག་རྒེད་འོག་ནང་ལུ་སྣུམ་འཁོར་ཅིག་འབོབ་རིལ་ཏེ་སྐྱེས་ལོ་34ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་བྱུང་བའི་སྐབས་ལུ་སྣུམ་འཁོར་འདི་ནང་མི་ལྔ་ཡོདཔ་ད་སྣུམ་འཁོར་འདི་ལམ་ཁ་ལས་ཕིཊ་94དེ་ཅིག་གི་ས་ཁར་འབོབ་རིལ་ཡོདཔ་ཨིན་མས། ཏེ་ཚེ་འདས་འདི་སྨན་ཁང་ནང་ལྷོད་པའི་སྐབས་ལུ་བྱུང་ཡོདཔ་ད་གཞན་མི་བཞི་འདི་རྨ་དུམ་གྲ་རེ་བཏོན་ཏེ་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཁོ་ཐོག་ཁ་ལས་ཐིམ་ཕུག་ཁ་ཐུག་འོང་པའི་སྒང་ཨིནམ་ད་སྣུམ་འཁོར་འདི་ག་ཅི་ལུ་བརྟེན་ཏེ་འབོབ་རིལ་ཡོདཔ་ཨིན་ན་ཤེས་མ་ཚུགས་པས། པདྨ་དགའ་ཚལ་ལུ་ཆོས་འཁོར་གླིང་རྒེད་འོག་བདག་སྐྱོང་གིས་འབད་བ་ཅིན་ངང་ལམ་དང་བདེ་བ་ཐང་གི་བར་ན་གི་གཞུང་ལམ་འདི་སེལ་ནི་འགོ་བཙུགས་པའི་སྒང་ལས་ཧེ་མ་གཡུས་སྤངས་ཏེ་སྦེ་འགྱོ་མི་ཨ་འདྲེན་གཡུས་ཁ་གི་མི་ཚུ་ཡང་ལོག་འོང་པའི་རེ་བ་ཡོད་ཟེར་ཨིན་མས། ཏེ་ལོ་20དེ་ཅིག་གི་ཧེ་མ་ཨ་འདྲེན་གཡུས་ཁ་གི་མི་ཚུ་གོ་སྐབས་ལེགས་ཤོམ་འཚོལ་ཏེ་སྦེ་བདེ་བ་ཐང་དང་བསམ་གྲུབ་ལྗོངས་མཁར་ལུ་ཡར་སོཔ་ཨིན་མས། ད་རེས་ཁོང་གི་ཞིང་ཚུ་སྟོངམ་སྦེ་ཚལ་མ་གིས་སྤུབས་ཏེ་ཡོདཔ་ལས་རི་དྭགས་སེམས་ཅན་དང་འབྲེལ་བའི་སྟབས་མ་བདེཝ་ཧེང་སྐལ་ཐོན་དོ་ཡོདཔ་ཨིན་མས། ཨ་འདྲེན་གཡུས་ཀྱི་སྦོ་ལོགས་ཁར་ཨིན་མི་རྒེད་འོག་བདག་སྐྱོང་དང་ཁ་ལ་མཚོ་གི་མི་སེར་ཚུ་གིས་སླབ་མིའི་ནང་ད་རེས་གཞུང་ལམ་སེལ་མི་དེ་གིས་ཨ་འདྲེན་དང་ཁ་ལ་མཚོ་གཡུས་ཚན་ཚུ་ནང་ལུ་ཚོང་ལམ་ལེགས་ཤོམ་འོང་ཟེར་བཤད་ཅི། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཨ་འདྲེན་གྱི་ཁྱིམ་གུང་པ་10འདི་ལོག་འོང་ཞིནམ་ལས་ཁོང་རའི་ཞིང་ཚུ་བཟའ་སྤྱོད་འབད་བ་ཅིན་འོང་འབབ་ལེགས་ཤོམ་བཟོ་ཚུགས་ཟེར་ཨིན་མས། གཡུས་ཁ་ལུ་མི་རློབས་མེད་པའི་སྒང་ལས་སྟབས་མི་བདེ་བས། ང་བཅས་ཀྱི་གཡུས་འདི་མཐའ་ཟུར་ཅིག་འབདཝ་ལས་མི་ཚུ་གཡུས་སྤངས་ཏེ་ཡར་སོ་ཡི། ད་རེས་ཁོང་ཆ་ཁྱབ་གཡུས་གཞན་ཁ་ལུ་སྡོད་དོ་ཡོད་རུང་ས་ཞིང་ཚུ་ནཱ་ར་ཡོད། ཁོང་ཆ་ཁྱབ་ལུ་རང་གི་གཡུས་ཁར་ལོག་པ་ཅིན་དྲག་འོང་ཟེར་སླབ་ནི་སྦེ་ཡོད། ང་བཅས་ནཱ་ལུ་ལམ་དང་མེ་ཧེ་དེ་ཁོང་ཆ་ཁྱབ་མནོ་བསམ་ག་ཅི་བཏང་དོ་ག་མ་ཤེས། ཨིན་རུང་ལོག་འོང་པའི་རེ་བ་བསྐྱེད་དོ། ལ་ལུ་ཅིག་འོང་ནི་ཨིན་མས་ཟེར་གོ་ཡི། མ་ང་བཅས་ནཱ་ལས་འགྱོ་མི་འདི་ཚུ་མི་འདི་ཚུ་ཏེ་ལོག་སྟེ་འོང་པ་ཅིན་ཏེ་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་འདུག་ལགས། ཡ་ག་ཤབ་ཟེར་བ་ཅིན་དང་པ་ང་བཅས་ཀྱི་གཞུང་གི་སྲིད་བྱུས་དང་འཁྲིལ་མི་རློབས་མངམ་དགོ་མས་ལགས། མ་པ་འོང་ནི་ཟེར་འོང་ནི་སླབ་མས་ལགས། ཏེ་ནམ་འོང་ག་ཤེས་ང་འདི་ཞུ་མི་ཞུ་མི་ཤེས་པས་ཟེར་འདུག། ཏེ་ལོག་འོང་པ་ཅིན་གཙོ་རིམ་སྒྲིག་སྟེ་གིས་སྦེ་ལོག་མི་ཡང་འགྱོ་འོང་ཟེར་ཞུ་ནི་ལགས། དེ་ལས་འཐུང་ཆུ་འདྲཝ་དེ་ཡང་ང་བཅས་ཀྱིས་གཙོ་རིམ་དང་པ་སྦེ་ར་སྒྲིག་སྟེ་གིས་སྦེ་ཁོང་ཚུ་ལོག་འོང་པ་ཅིན་ང་བཅས་ཀྱིས་ཕན་ནི་གི་གྲ་སྒྲིག་ར་ཡོད་ཟེར་ཞུ་ནི། ས་གནས་འདི་སུད་ཊི་རན་ཏོག་ཏོ་འབདཝ་ལས་མི་ཚུ་གིས་ཚོད་བསྲེ་དང་རྡོག་མ་དེ་ལས་ཀོ་ཕི་གི་ལཱ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཇ་པཱན་གྱི་བདུན་ཕྲག་ཟེར་མི་ཇ་པཱན་གྱི་ལམ་སྲོལ་འདི་ཁ་ཙ་ལས་བརྩི་སྲུང་འབད་ནི་འགོ་བཙུགས་ནུག། ཏེ་ད་རིས་ལས་རིམ་ཉིནམ་གཉིས་པའི་ནང་ལུ་མི་ལེ་ཤ་ཅིག་ར་ཇ་པཱན་གྱི་ལམ་སྲོལ་ཚུ་བལྟ་བར་འཛོམས་ཡོདཔ་ད་ལ་ལུ་ཅིག་གིས་ཇ་པཱན་གྱི་ཁ་སྐད་དང་རྩེད་རིགས་ཚུ་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། ད་རུང་དུས་སྟོན་འདི་ནང་ལུ་ཇ་པཱན་གྱི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ཡོདཔ་ཨིན་མས། ཏེ་དུས་སྟོན་འདི་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་དང་ལམ་སྲོལ་ཚུ་བརྗེ་སོར་འབད་ནིའི་དོན་ལུ་འབྲུག་ལུ་ཇ་པཱན་གྱི་གཞུང་ཚབ་ཡིག་ཚང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འགོ་འདྲེན་འཐབ་ནུག། ད་རྒྱལ་སྤྱི་གི་གནས་ཚུལ་ནང་ལུ་ཁ་ཙ་ཚུན་ཚོད་རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལ་བ་ཅིན་བཙོག་རླུང་གི་ཚད་གཞི་མཐོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། ཏེ་ཟླ་རྒྱུས་ཚུ་དང་འཁྲིལཝ་ད་ལུ་བཙོག་རླུང་ཡར་སེང་འགྱོ་མི་དེ་ཡང་གཅིག་ཧིན་དུ་གི་དུས་སྟོན་དི་ཝ་ལི་བརྩི་སྲུང་འབད་བའི་གི་སྐབས་མེ་རྫས་བཀལ་ནི་དེ་བཀག་ཆ་འབད་དེ་ཡོད་རུང་མི་ཚུ་གིས་དེ་ལུ་ངོས་ལེན་འབད་མ་བཏུབ་མི་ལུ་བརྟེན་ཏེ་ཨིན་མས། རྒྱ་གར་གྱི་རྒྱལ་ས་ལྟེ་བ་འདི་དགུན་ལུ་ཐལཝ་དང་བཙོག་རླུང་དེ་ལས་པན་ཇབ་དང་ཧ་རི་ཡ་ན་མངའ་སྡེ་ནང་སོ་ནམ་ཞིང་ལཱ་འབད་ས་ལས་དུད་པ་ཐོན་མི་དེ་བཟུམ་སྦེ་ད་རེས་དི་ཝ་ལི་གི་དུས་སྟོན་བརྩི་སྲུང་འབད་མི་དེ་གིས་བཙོག་རླུང་མང་སུ་སྦེ་ཐོན་དོ་ཡོདཔ་ཨིན་པས། བཙོག་རླུང་ཚད་འཛིན་བཀོད་ཚོགས་དང་འཁྲིལ་བ་ཅིན་ལྡི་ལི་ལུ་ཁ་ཙ་ཚུན་ཚོད་བཙོག་རླུང་གི་ཚད་གཞི་དེ་ཅོག་འཐདཔ་སྦེ་ར་ཡོདཔ་ཨིན་པས། དེ་ཡང་བཙོག་རླུང་གི་ཚད་གཞི་དེ་339ཡོདཔ་སྦེ་ཐོ་བཀོད་འབད་ནུག། བཀོད་ཚོགས་དང་འཁྲིལ་བ་ཅིན་བཙོག་རླུང་གི་ཚད་གཞི་ཀླད་ཀོར་ལས་50ཚུན་གནས་སྟངས་ལེགས་ཤོམ་ཡོད་རུང་ཚད་གཞི་400ལས་500གི་བར་ན་ཡོད་པ་ཅིན་དེ་གིས་མི་གི་འཕྲོད་བསྟེན་ལུ་གནོད་པ་ཡོད་ཟེར་ཨིན་པས། ད་རུང་བཀོད་ཚོགས་ཀྱིས་བཙོག་རླུང་གི་ཚད་གཞི་མཐོ་དྲགས་སྦེ་ཡོད་མི་དེ་གིས་ནདཔ་སྦེ་ཡོད་མི་ཚུ་ལུ་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་བཀོད་ནུག། དེ་དང་གཅིག་ཁར་སུད་སི་གི་ལས་སྡེ་ཅིག་གིས་ཡང་འཛམ་གླིང་ནང་བཙོག་རླུང་གི་གནས་སྟངས་སྐྱོ་ཤོས་ར་རྒྱ་གར་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། རྒྱ་གར་གྱི་མཐའ་འཁོར་བློན་པོ་གིས་གསུངས་མི་ནང་དི་ཝ་ལི་གི་དུས་སྟོན་གྱི་ཤུལ་བཙོག་རླུང་གི་ཚད་གཞི་དེ་ཁོང་གིས་མནོ་དོ་བཟུམ་སྦེ་ཡར་སེང་མ་འགྱོ་ཟེར་ཨིན་པས། དེ་དང་གཅིག་ཁར་ས་གནས་གཞུང་གི་འགོ་དཔོན་ཚུ་གིས་ཡང་མངོན་མཐོ་ཁྲིམས་དོན་གྱི་བཀོད་རྒྱ་དང་འཁྲིལ་ཧེ་མའི་ལོ་དག་པ་ཅིག་གི་རིང་ལུ་དི་ཝ་ལི་དང་གནམ་དགུན་ལུ་མེ་རྫས་བཀལ་ནི་ལས་བཀག་དམ་འབད་དོ་ཡོད་རུང་དེ་ཚུ་བཀག་ཚུགས་པར་ལཱ་ཁག་འདུག་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་པདྨ་དགའ་ཚལ་ལུ་ཉིན་ཤོག་སྤོ་ར་དམངས་ཀྱི་ལྷ་ཁང་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་གནང་ནུག། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཧཱ་རབ་སྡེ་གི་བླམ་གནས་བརྟན་གསརཔ་དང་གཞན་མི་བླམ་གཉིས་ལས་བྱེདཔ་གོངམ་གཅིག་དང་ཞིབ་འཚོལ་གོངམ་གཅིག་དེ་ལས་དབུ་འཛིན་གཅིག་དང་དབུ་འཛིན་འོགམ་གཅིག་ལུ་བདའ་གནང་ཡི། རྒྱལ་སྤྱིའི་བཙོག་རླུང་གི་ཐོ་དང་འཁྲིལཝ་ད་བཙོག་རླུང་གི་ཚད་གཞི་མཐོ་ཤོས་ར་རྒྱ་གར་གྱི་ལྡི་ལི་ལུ་ཨིནམ་སྦེ་སྙན་ཞུ་འབད་ནུག། འཕྲོ་མཐུད་དེ་སྦེ་ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་9པའི་ཚེས་2གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དེ་ལས་ལས་སྦེ་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་9པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དེ་ལས་ཨ་ལུ་གི་བཙས་སྟོན་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བོ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། ཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G་དང་5Gལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་སྤྱི་ཁང་འདི་ནང་ལས་བདུན་ཕྲག་གནས་ཚུལ་དཔྱད་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོ་ར་ཁ་འགྱོ་མི་སློབ་དཔོན་བསོད་ནམས་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་ར་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་སའུ་ཏི་ཨ་ར་བི་ཡ་གི་མི་དབང་རྒྱལ་སྲས་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་གིས་གཟའ་ཕུརཔ་གི་ཚེ་བུམ་ཐང་ལུ་དབང་འདུས་ཆོས་སྡིངས་ཕོ་བྲང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་། འབྲུག་རྒྱལ་ཁབ་ཀྱིས་སྤྱི་ལོ་2040གི་ནང་འཁོད་ལུ་ཆུ་དང་ཉིན་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000དེ་ཅིག་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སའུ་ཏི་ཨ་ར་བི་ཡ་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་སའུ་ཏི་ཨ་ར་བི་ཡ་གི་བློན་ཆེན་ཨིན་པའི་ཁར་མི་དབང་རྒྱལ་སྲས་མོ་ཧ་མད་བིན་སལ་མཱན་བིན་ཨབ་དུལ་ཨ་ཛིཛ་དང་གཅིག་ཁར་ལུ་མཇལ་འཕྲད་གནང་ནུག། ཏེ་མཇལ་འཕྲད་ལས་རིམ་གྱི་སྐབས་ལུ་སའུ་ཏི་ཨ་ར་བི་ཡ་གི་འགོ་དཔོན་ཕྱི་འབྲེལ་བློན་པོ་རྒྱལ་སྲས་ཧྥ་སལ་བིན་ཧྥ་རཱན་དང་དེ་བཟུམ་སྦེ་ལམ་སྲོལ་བློན་པོ་རྒྱལ་སྲས་བག་དཱ་བིན་ཨབ་དུ་ལ་བིན་ཧྥ་རཱན་དེ་ལས་ཚོང་འབྲེལ་བློན་པོ་མ་ཇིད་ཨལ་ཀ་ས་བི་དང་མི་དམངས་མ་རྩ་གཞི་བཙུགས་མ་དངུལ་གྱི་སྤྱི་འཛིན་ཡ་སར་ཨལ་རུ་མའིན་འདི་ཚུ་དང་གཅིག་ཁར་ལུ་གྲལ་བཞུགས་གནང་ཡོདཔ་ཨིན་པས། ཏེ་འབྲུག་དང་སའུ་ཏི་ཨ་ར་བི་ཡ་གི་བར་ན་ལུ་དོན་གཅོད་ཀྱི་མཐུན་ལམ་དེ་འཕྲལ་ཁམས་ཅིག་ཁར་ལུ་གཞི་བཙུགས་འབད་མི་དང་བསྟུན་ཏེ་སྦེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་སྒྲིང་སྒྲིང་བཟོ་ནི་དང་ཚོང་དང་མ་རྩ་གཞི་བཙུགས་ནང་ལུ་འོས་འབབ་དེ་ཚུ་བལྟ་ནི་གི་གོ་སྐབས་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གིས་རི་ཡཱދ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་Future Investment Initiative ཟེར་མི་གི་ཞལ་འཛོམས་ནང་ལུ་དབུ་བཞུགས་གནང་སྟེ་སྦེ་རྒྱལ་སྤྱི་གི་ཚོང་པ་དང་སྲིད་དོན་འགོ་ཁྲིདཔ་དེ་ཚུ་དང་གཅིག་ཁར་ལུ་མཇལ་འཕྲད་གནང་ཡོདཔ་ཨིན་པས། མི་དབང་རྒྱལ་བཙུན་མཆོག་གིས་གཟའ་ཕུརཔ་གི་ཚེ་བུམ་ཐང་ལུ་དབང་འདུས་ཆོས་གླིང་ཕོ་བྲང་གྲུབ་སྟོན་དང་ལམ་སེལ་ལྟེ་བའི་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན་པས། ཏེ་མི་དབང་རྒྱལ་བཙུན་མཆོག་གྲུབ་སྟོན་དང་ལམ་སེལ་ལྟེ་བའི་གི་སྐྱབས་འཛིན་ཡང་ཨིན་པས། ཏེ་རྟེན་འབྲེལ་དེ་ཁར་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དེ་ལས་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་སྐལ་བཟང་ཆོས་སྒྲོན་དབང་ཕྱུག་མཆོག་མི་དབང་རྒྱལ་པོའི་གི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་རྣམས་ཀྱིས་གྲལ་བཞུགས་གནང་ཡོདཔ་ཨིན་པས། ཏེ་རབ་གནས་ཀྱི་གསུང་ཆོག་འདི་ཚུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ད་མི་དབང་རྒྱལ་བཙུན་མཆོག་གིས་ཕྱག་ཞུ་སྟེ་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་ཡང་བྱོན་ཡོདཔ་ཨིན་པས། གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨ་མྲྀ་ཏ་བུཉྫ་ཁ། རྒྱལ་རབས་ཅན་གྱི་དབང་འདུས་ཆོས་གླིང་ཕོ་བྲང་ཉམས་གསོ་ཞུ་ནི་རྩིས་ཏེ་དབང་འདུས་ཆོས་གླིང་འགྲེམས་སྟོན་དང་ལམ་སེལ་ལྟེ་བ་གི་ལས་འགུལ་འདི་ལོ་10ལྷགཔ་ཅིག་འགོར་ཡོདཔ་ད་ལས་འགུལ་འདི་སྤྱི་ལོ་2012ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་འགོ་བཙུགས་གནང་ནུག། མི་དབང་རྒྱལ་བཙུན་མཆོག་གིས་ཕྱི་རྒྱལ་ལས་འགྲེམས་སྟོན་ཁང་གི་དོན་ལུ་འབྲུག་པའི་རྒྱལ་རབས་ཅན་གྱི་དངོས་པོ་ལེ་ཤ་བྱིན་ཡོད་མི་དང་ལས་འགུལ་གྱི་དོན་ལུ་མ་དངུལ་བྱིན་མི་འབྲུག་གི་མཉམ་རོགས་ཚུ་ལུ་བཀའ་དྲིན་དགའ་ཚོར་གསུངས་གནང་ཡི། ཕོ་བྲང་དང་ཐང་ཉམས་གསོ་དང་རྒྱ་སྐྱེད་བཏང་ནིའི་ལཱ་མ་འདྲཝ་ཚུ་རྒྱལ་སྤྱིའི་གྲོགས་རམ་འབད་མི་ཚུ་དང་US Ambassador's Fund for Cultural Preservation ཟེར་མི་ལམ་སེལ་ཉེན་སྲུང་གི་མ་དངུལ་དེ་ལས་འབྲུག་གཞུང་གིས་གྲོགས་རམ་འབད་དེ་འགོ་འདྲེན་འཐབ་ནུག། སྤྱི་ལོ་2024སྤྱི་ཟླ་4པའི་སྤྱི་ཚེས་25གི་ཚེ་མི་དབང་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་དང་བསྟུན་དབང་འདུས་ཆོས་གླིང་ཕོ་བྲང་འགྲེམས་སྟོན་ཁང་དང་ལམ་སེལ་ལྟེ་བ་འདི་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་བཀོད་ཚོགས་ཅིག་གིས་སྐྱོང་གནང་ནི་ཨིན་མས། འགྲེམས་སྟོན་ཁང་འདི་མི་མང་གི་དོན་ལུ་སང་ཕོད་ལས་སྒོ་ཕྱེ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྨྱོ་རྫས་ལུ་ལང་ཤོར་ཐལ་ཡོད་མི་འདི་ཚུ་སྨན་བཅོས་ལེགས་ཤོམ་སྦེ་བྱིན་ནི་གི་དོན་ལས་2200འབད་མི་གི་ཕོ་སྐྱེས་དང་ཨམ་སྲུ་འདི་ཚུ་གི་དོན་ལས་རྒྱལ་ཡོངས་སྨྱོ་རྫས་སྨན་བཅོས་དང་ཀུན་སྤྱོད་བསྐྱར་གསོ་ལྟེ་བ་ཅིག་ཤུལ་མའི་གི་ཟླཝ་ནང་ལུ་ཐིམ་ཕུག་ལུ་སྒོ་ཕྱེ་ནི་གི་ལས་རིམ་ཡོདཔ་ཨིན་པས། ཏེ་དེ་ཧེ་མའི་གི་གཟའ་སྤེནམ་གི་ཚེ་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གསལ་བསྒྲགས་གནང་ཡི། ཏེ་ད་རེས་ནངས་པ་ཨམ་སྲུ་འདི་ཚུ་གི་དོན་ལས་དམིགས་བསལ་གྱི་བསྐྱར་གསོ་ལྟེ་བ་འདི་ཚུ་མེདཔ་ཨིན་མས། སྐྱེ་འཆི་བསྐྱར་གསོའི་མཐུན་རྐྱེན་གསརཔ་འདི་ཡང་ཕོ་སྐྱེས་ཀྱི་ལྟེ་བ་དང་གཅིག་ཁར་ཡོད་རུང་འདི་ནང་ཨམ་སྲུ་ཚུ་གི་དོན་ལས་སྡེ་ཚན་སོ་སོ་སྦེ་ར་ཡོདཔ་ཨིན་པས། མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་སྦེ་དང་པ་ཅིག་དང་པ་ར་རྒྱལ་ཡོངས་སྨྱོ་རྫས་ལོག་སྤྱོད་ཀྱི་སྨན་བཅོས་ལྟེ་བ་ཟེར་ཐིམ་ཕུག་ལུ་ཏེ་སྡོད་ཁྲི་200་ཚུ་འབད་མི་ཅིག་རྐྱབ་དོ་ལགས། ཨ་ནི་སྡོད་ཁྲི་200་ནང་ལས་ཏེ་ད་ཨ་ནི་ཨམ་སྲུ་གི་དོན་ལས་ཏེ་ཁོང་རའི་གི་སྡོད་ཁྱིམ་སོ་སོ་སྦེ་ཧོསི་ཊེལ་སོ་སོ་སྦེ་ཨམ་སྲུ་སོ་སོ་ཕོ་སྐྱེས་སོ་སོ་ཏེ་ནཱ་ལུ་ཞབས་ཏོག་འབད་རུང་ཏེ་ཧེ་མ་མེད་པའི་གི་ཞབས་ཏོག་ཏེ་བསླབ་བྱ་བྱིན་མི་གི་ཀའུན་སི་ལིང་གི་ཞབས་ཏོག་ཏེ་དེ་ལས་དེ་བཟུམ་སྦེ་སྨན་བཅོས་ཀྱི་ཞབས་ཏོག་ག་ར་མ་ཚང་ཚངམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། དེ་དང་གཅིག་ཁར་ད་རུང་སེམས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཞབས་ཏོག་བྱིན་མི་པདྨ་ལྟེ་བ་གིས་སྨན་ཁང་བདུན་ནང་སྨྱོ་རྫས་ལས་བརྟེན་པའི་སྨན་བཅོས་ཀྱི་ཞབས་ཏོག་ཚུ་འགོ་བཙུགས་ཏེ་ད་རེས་སྨྱོ་རྫས་སྤྱོད་མི་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ལུ་སྨན་བཅོས་ཚུ་འབད་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་ཞབས་ཏོག་འདི་ཚུ་རྫོང་ཁག་སྨན་ཁང་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་འོང་ཟེར་ཨིན་མས། དེ་བཟུམ་སྦེ་བཙོན་ཁང་གཉིས་ནང་ལུ་ཡང་སྨྱོ་རྫས་ལས་བརྟེན་པའི་སྨན་བཅོས་ལས་རིམ་ཚུ་འགོ་བཙུགས་ནུག། སབ་སི་ཊེནས་ཡུས་ཌིས་ཨོར་ཌར་ཡོད་མི་འདི་ཚུ་མང་ཤོས་ར་ཏེ་བཙོན་ཁང་ནང་ལུ་ཕར་འདུག་ལགས། པི་རི་ཛོན་བེསི་སྦེ། So prison based SUD treatment programs ཏེ་ང་བཅས་ཀྱིས་འགོ་བཙུགས་དོ། ཏེ་ལ་ལུ་ཅིག་ཏེ་ད་ལྟོ་ཨོ་པ་རེ་ཤ་ནཱལ་ཡོད་མི་འདི་ག་ཏེ་ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། ཏེ་དེ་ལས་ང་བཅས་ར་རྫོང་ཁག་ནང་ལུ་ཕར་འབད་བ་ཅིན་ཏེ་ད་ལྟོ་ལུང་ཟུར་ཌིསི་ཊིཀ་པི་རི་ཛོན་ནང་ལུ་འགོ་བཙུགས་ཏེ་ཡོད་ཟེར། ད་ཨ་ནི་ཚུ་གི་གྲུབ་འབྲས་ལེགས་ཤོམ་འགྱོ་ཡང་འགྱོ་སྟེ་ད་ཨ་ནི་སྦེ་བལྟ་ཞིན་ན་ཏེ་དེ་ལས་ང་བཅས་ཀྱིས་ཏེ་བཙོན་ཁང་ནང་ལུ་ཕར་པི་རི་ཛོན་བེསི་གི་SUD་འདི་ཚུ་འབད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཀྱི་དཀའ་ངལ་ལས་བརྟེན་ལུང་ཕྱོགས་ག་ར་ནང་ལྟེ་བ་གཞི་བཙུགས་འབད་ནི་ལུ་སྟབས་མ་བདེཝ་འདུག་ཟེར་ཨིན་མས། དེ་བཟུམ་སྦེ་ད་ལྟོ་ཡོད་པའི་ལྟེ་བ་ཚུ་ཡང་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ནུབ་ཕྱོགས་ལུང་ཕྱོགས་ནང་འབདཝ་ལས་དེ་དང་འཁྲིལ་ཏེ་ལྟེ་བ་འདི་ཚུ་ས་གནས་འདི་ཚུ་ནང་གཞི་བཙུགས་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལཝ་ད་སྤྱི་ལོ་2019་ལས་23་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་སྟོང་ཕྲག་བརྒྱད་ལྷགཔ་ཅིག་བཟུང་ས་ལས་བརྒྱ་ཆ་83་དེ་ཅིག་ནུབ་ཕྱོགས་ལུང་ཕྱོགས་ཚུ་ནང་ལས་བཟུང་ཡོདཔ་ཨིན་པས། བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལཱ་འདི་ཚུ་མནོ་མནོ་ས་ར་བྱུང་བཏུབ་པ་ཅིན་རྒྱལ་ཡོངས་ས་ཁམས་རིག་པའི་གི་གནས་སྡུད་ལམ་ལུགས་བརྒྱུད་དེ་གིས་སྦེ་དུས་མཐུན་སྦེ་ཡོད་པའི་གི་རྒྱལ་ཁབ་ཀྱི་ས་ཆ་གི་བརྡ་དོན་འདི་ཚུ་གསརཔ་སྦེ་ལས་བལྟ་ཚུགས་ནི་མས། ཏེ་རྒྱལ་ཡོངས་ས་ཁམས་རིག་པའི་གི་གནས་སྡུད་ཀྱི་མཐུན་རྐྱེན་འདི་གིས་ས་ཆ་དང་འཁོར་ལམ་དེ་ལས་གངས་རི་བཟུམ་གྱི་བརྡ་དོན་འདི་ཚུ་བརྟན་ཏོག་ཏོ་དང་བློ་གཏད་ཚུགས་པའི་གི་ཁར་ལུ་ནམ་ར་འགོར་རུང་ཐོབ་ཚུགསཔ་སྦེ་བཟོ་ནི་གི་གཞི་བཀོད་ཅིག་ཨིན་མས། ཏེ་དེ་གི་དོན་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ས་ཆ་གི་བརྡ་དོན་ལྟེ་བ་གིས་གཟའ་ལྷགཔ་ལུ་གཞུང་གི་ལས་སྡེ་འདི་ཚུ་དང་ཕྱག་སྦྲེལ་ཏེ་མཉམ་འབྲེལ་དང་བརྡ་དོན་འདི་ཚུ་བྱིན་ནི་གི་དོན་ལས་གོ་བརྡ་གི་ཆིངས་ཡིག་ཅིག་གུ་ལུ་མཚན་རྟགས་ཡང་བཀོད་ཡོདཔ་ཨིན་པས། རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་བརྒྱུད་དེ་ས་དང་ཆུ་ལ་དང་འཁོར་ལམ་གྱི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་NSDI སིསི་ཊེམ་ནང་ཏེ་ད་ང་བཅས་གུ་ས་ཁྲ་ག་ཅི་ར་ཡོད་རུང་ང་བཅས་ས་ཆ་ལྷན་ཚོགས་ནང་ཡོད་མི་དེ་ལས་ཁོང་གཞན་ལས་ཁུངས་ནང་ལུ་ཡོད་མི་ག་ར་ཌེ་ཊ་འདི་ཚུ་ཏེ་ཁོང་ས་ཁྲ་ག་ར་ཏེ་ཕར་NSDI སིསི་ཊེམ་ནང་གཅིག་ཁར་སྦེ་བཙུགས་ནི་སྦེ་ཨིན་ལགས། ཏེ་གཅིག་ཁར་སྦེ་བཙུགསཔ་ད་ཏེ་ག་ར་གིས་ཏེ་ཌེ་ཊ་དགོ་པ་ཅིན་ཨ་ནི་སིསི་ཊེམ་གུ་བལྟ་དགོ་པས། ཏེ་གཞན་ཁར་ཕར་ག་ཏེ་གུ་ཏེ་རེ་བ་ལས་ཁུངས་ནང་ཕར་འགྱོ་ཚུར་འགྱོ་ཕར་ཚུར་འབད་འབད་འཚོལ་མ་དགོཔ་འབད་འབད་ཏེ་སིསི་ཊེམ་གཅིག་ནང་ལས་སྦེ་ཐོབ་ནི་གི་ཡོདཔ་སྦེ་ཟེར་ཞུ་ནི་ཨིན། ལམ་ལུགས་འདི་ནང་ལས་གནས་སྡུད་ཚུ་མི་མང་གིས་ཐོབ་ཚུགས་ནི་ཨིནམ་མ་ཚད་གྲོས་ཐག་བཅད་ནི་དང་འཆར་གཞི་བརྩམ་ནིའི་དོན་ལུ་རྒྱལ་ཁབ་ཀྱི་ས་ཁྲ་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་འདི་ལས་བརྟེན་ཁྲོམ་ཚོགས་འཆར་གཞི་དང་རྐྱེན་ངན་འཛིན་སྐྱོང་དེ་བཟུམ་སྦེ་ཐོན་ཁུངས་འཛིན་སྐྱོང་དེ་ལས་དྭངས་གསལ་དང་མཉམ་འབྲེལ་གྱི་ཁེ་ཕན་ཚུ་ཡང་ཡོདཔ་ཨིན་མས། དེ་གིས་མ་ཚད་ལམ་ལུགས་འདི་ལས་བརྟེན་ད་རེས་ཡིག་ཚང་ཁག་གིས་གནས་སྡུད་ལོགས་སུ་སྦེ་བཞག་མི་དང་འགྲོ་སོང་ཐེབས་གནས་མི་ཚུ་ཡང་མར་ཕབ་འབད་ཚུགས་ནི་ཨིན་མས། ང་བཅས་ད་ལྟོ་ལཱ་འབདཝ་ད་ད་ལས་ཁུངས་རང་རང་སོ་གི་སོ་སོ་ལཱ་སོ་སོ་སོ་འབད་དེ་ར་འགྱོ། དེ་སྦེ་གཅིག་གིས་ག་ཅི་འབད་ཨིན་ན་ཕར་གིས་མ་ཤེས། ཕར་གིས་མ་འབད་མི་འདི་ཚུར་མ་ཤེས་འབདཝ་ད་ཏེ་ལཱ་ལོག་ལོག་འབད་དགོཔ་ཐོནམ་མས་ལགས། ཏེ་ལཱ་ལོག་ལོག་འབད་ནི་གི་ཏེ་དུས་ཚོད་དང་མ་དངུལ་ག་ར་འཕྲོ་བརླག་བཏང་ནི་གི་ཉེན་ཁ་གནམ་མེད་ས་མེད་འདུག། དེ་འབད་ནི་དེ་གིས་ད་ཏེ་ཨ་ནི་སིསི་ཊེམ་གྱིས་སྦེ་ག་ར་པི་ལེཊ་ཕོམ་གཅིག་ཏེ་ང་གཅིག་གུ་འོངམ་ད་འབདན་ཏེ་ག་ར་གིས་གཅིག་གིས་གཅིག་ག་འབདཝ་ཨིན་ན་ག་འབད་ས་ག་ཅི་ཡོདཔ་ཨིན་ན་ག་ཅི་ས་ཁྲ་ཡོདཔ་ཨིན་ན་ཏེ་ག་ར་ཤེས་ནི་མས་མཐོང་ནི་མས། ད་དེ་འབདཝ་ད་ལོག་ལོག་འབད་མ་དགོཔ་སྦེ་ཏེ་ཁེ་ཕན་ཨ་ནི་ཡོད་ཟེར་ཞུ་ནི་ཨིན་ལགས། འབྲུག་ལུ་ལོ་20་ལྷགཔ་ཅིག་གི་རིང་ས་ཆའི་བརྡ་དོན་ལམ་ལུགས་འདི་ལག་ལེན་འཐབ་ཡོད་རུང་དེ་ནང་གནས་སྡུད་ཚུ་དུས་མཐུན་འབད་དེ་མེདཔ་ལས་བརྡ་དོན་ཚུ་ཡང་ཕན་ཐོགས་སྦེ་ལག་ལེན་འཐབ་མ་ཚུགསཔ་ཨིན་མས། ལས་རིམ་འདི་ཡང་ལས་སྡེ་ཁག་17་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་འབྲུག་གཞུང་འཕྲུལ་རིག་ལས་སྡེ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དེ་ལས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་སོ་ནམ་ལས་ཁུངས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་ཚུ་གནས་སྡུད་བཟོ་མི་ལས་སྡེ་གཙོ་བོ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་སླར་འབྱུང་ནུས་ཤུགས་ཀྱི་ལས་དོན་ནང་ལུ་སྤྱི་ལོ་2040གི་ནང་འཁོད་ལུ་ཆུ་དང་ཉི་དྲོད་ཀྱི་གློག་མེ་ནུས་ཤུགས་མེ་ག་ཝཊ་21000དེ་ཅིག་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། ཨིན་རུང་ཏེ་དམིགས་ཡུལ་འདོད་པའི་སྐྱེད་མེད་འདི་སྒྲུབ་ནི་གི་ཐད་ཁར་ལུ་མ་དངུལ་འཚོལ་ནི་འདི་ལཱ་ཁག་སུ་ཅིག་ཡོདཔ་སྦེ་བཀོད་ནུག། མ་གཞི་འབྲུག་རྒྱལ་ཁབ་ཀྱིས་མ་དངུལ་འདི་ཚུ་རྒྱ་གར་གཞུང་ལས་འཚོལ་ནི་གི་མནོ་བསམ་བཏང་ཡོདཔ་ཨིན་རུང་རྒྱ་གར་གྱི་ཚོང་འབྲེལ་དངུལ་ཁང་འདི་ཚུ་ལས་སྐྱེད་ཀྱི་ཚད་གཞི་ཡར་སེང་འགྱོ་མི་ལུ་བརྟེན་ཏེ་སྦེ་སྟབས་མ་བདེཝ་ཡོདཔ་ཨིན་པས། ཏེ་གནད་དོན་འདི་ཡང་ཁ་ཙ་ཁ་ཉིནམ་ཅིག་ཁར་ལུ་རྒྱ་འབྲུག་གཉིས་ཀྱི་བར་ན་ལུ་སླར་འབྱུང་ནུས་ཤུགས་ཀྱི་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་ཡོདཔ་ཨིན་པས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འཛིན་རང་རྐྱང་གི་དབང་ལུ་བཏང་པ་ཅིན་མ་དངུལ་ཚུ་སྐྱེད་ཉུང་སུ་སྦེ་ཐོབ་ཚུགས་པའི་ཚད་གཞི་ཊི་རིཔལ་ཨེ་ནང་ཚུད་ཚུགས་ཟེར་ཨིན་མས། ཨིན་རུང་རྒྱ་གར་གྱི་ཚོང་འབྲེལ་གྱི་དངུལ་ཁང་ཚུ་གིས་འབྲུག་སླར་འབྱུང་གློག་མེ་ལས་འཛིན་ལུ་ཚད་གཞི་ཊི་རིཔལ་བི་བྱིན་ཡོདཔ་ལས་དེ་གིས་ལས་འཛིན་དེ་ལུ་སྐྱིན་འགྲུལ་བྱིན་ནི་དེ་ཉེན་ཁ་ཆེ་སུ་ཡོདཔ་སྦེ་བརྩི་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་སླར་འབྱུང་གློག་མེ་ལས་འཛིན་ལུ་སྐྱིན་འགྲུལ་ཚུ་ཐོབ་སྟེ་འབད་རུང་ཚད་གཞི་ཊི་རིཔལ་ཨེ་ཐོབ་མི་ལས་སྡེ་ཚུ་དང་ཕྱདཔ་ད་སྐྱེད་མཐོ་སུ་སྦེ་སྤྲོད་དགོཔ་ཨིན་མས། ཧེ་མ་འབྲུག་ལུ་གློག་མེ་ལས་འགུལ་ཚུ་ཨེ་ཤི་ཡན་གོང་འཕེལ་དངུལ་ཁང་དང་རྒྱ་གར་གཞུང་ལས་མ་དངུལ་གྲོགས་རམ་བྱིན་མི་ཚུ་བརྒྱུད་དེ་རྐྱབ་ཡོད་རུང་ད་ལས་ཕར་སླར་འབྱུང་ནུས་ཤུགས་ཀྱི་ལས་འགུལ་ལེ་ཤ་ཅིག་ནང་མ་རྩ་བཙུགས་མི་དང་འབྲེལ་མ་དངུལ་འཚོལ་ནི་དེ་ཁག་ཆེཝ་སྦེ་ཐོན་དོ་ཡོདཔ་ཨིན་མས། སྤྱི་ལོ་2015ལུ་རྒྱ་གར་གྱི་State Bank of India ཟེར་མི་དངུལ་ཁང་གིས་ནི་ཀ་ཆུ་གློག་མེ་ལས་འགུལ་རྐྱབ་ནིའི་དོན་ལས་རུ་པི་ཐེར་འབུམ་ཕྱེད་དང་གསུམ་བྱིན་ནུག། ཏེ་ད་རུང་ཁ་ཙ་ཁ་ཉིནམ་འབྲུག་སླར་འབྱུང་གློག་མེ་ལས་འཛིན་གྱིས་དངུལ་ཁང་དེ་དང་གཅིག་ཁར་རུ་པི་ཐེར་འབུམ་14སྐྱིན་འགྲུལ་ལེན་ནིའི་དོན་ལས་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱེད་ཉུང་སུ་སྦེ་ཐོབ་པ་ཅིན་ལས་འཛིན་རྐྱངམ་གཅིག་གིས་མ་དོ་བར་འབྲུག་དང་རྒྱ་གར་ལུ་གློག་མེ་སྤྱོད་མི་ཚུ་གི་དོན་ལུ་ཁྲལ་ཡང་མར་ཕབ་འབད་ཚུགས་ཟེར་ཨིན་མས། ཊི་རིཔལ་ཨེ་རེ་ཊིང་དང་ང་བཅས་ར་འབད་བ་ཅིན་ཕར་ད་ང་བཅས་ལས་འཛིན་འདི་ཕར་རྒྱ་གར་གྱི་རྒྱལ་ཁབ་ནང་སྡོད་སྡོདཔ་ཨིན་པ་ཅིན་ཏེ་ང་བཅས་ཊི་རིཔལ་ཨེ་གི་རེ་ཊིང་ཐོབ་མི་འདི་ནཱ་ལུ་ང་བཅས་ཊི་རིཔལ་བི་གི་རེ་ཊིང་ཐོབ་སྟེ་མས་པ། ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཐད་ཁར་གོང་ཚད་ང་བཅས་སྐྱེད་ཀྱི་གོང་ཚད་ཁྱད་པར་སྦོམ་སྦེ་ར་ཆགསཔ་མས། ཏེ་གོང་ཚད་འདི་བརྒྱ་ཆ་ལས་འབད་བ་ཅིན་3 དང་4གི་བར་ན་གི་ཁྱད་པར་ཆགསཔ་མས་པ། ཏེ་ཨ་ནི་བཟུམ་ཅིག་གི་ལམ་ལུགས་སེལ་ཐབས་ཅིག་ཡོད་པ་ཅིན། ཞལ་འཛོམས་ཚོགས་ས་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ལས་སྡེ་ཚུ་དང་ཕྱདཔ་ད་ལས་འཛིན་དེ་ལུ་ཚད་གཞི་མཐོ་སུ་ཐོབ་དགོཔ་ཅིག་ཨིན་ཟེར་བཤད་ཅི། གློག་མེ་ལས་འགུལ་ཚུ་མང་ཤོས་ར་ལོ་4 ལས་10ཚུན་ཚོད་ཀྱི་ཏེ་དེ་ནང་ལུ་ང་བཅས་ལས་འགུལ་འདི་བདག་འཛིན་འབད་དེ་ལས་ལས་འགུལ་འགོ་བཙུགས་ལཱ་འགོ་བཙུགས་ལཱ་དེ་ལས་ལས་འགུལ་འདི་འགོ་བཙུགས་ཞིནམ་ལས་ཏེ་གློག་མེ་བཟོ་ནི་གི་ཏེ་ལོ་10དེ་ཅིག་འགོརཝ་ད་ལུ་དེ་ནང་ལུ་ཡུན་རིངམོ་སྦེ་འགོར། དེ་ལས་དུས་ཚོད་དེ་ལས་ང་བཅས་ཀྱིས་ད་ལུ་དེ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ཅིག་དུས་ཚོད་འདི་ཐུང་ཀུ་ཅིག་སྦེ་ཏེ་ང་བཅས་ཀྱིས་ད་ལོ་20བ་ལྷག་ལྷགཔ་ཅིག་སྦེ་ཡོད་པ་ཅིན་འདི་ང་བཅས་ཏེ་སྐྱིན་འགྲུལ་བཏབ་ནི་གི་སྟབས་བདེ་ཏོག་ཏོ་གཏོང་ནི་མས། ང་བཅས་ཀྱི་ལས་འགུལ་ཚུ་མང་ཤོས་ར་ཏེ་ཡུན་རིངམོ་སྦེ་འགོར་ནི་དེ་གིས། འབྲུག་རྒྱལ་ཁབ་ནང་སླར་འབྱུང་ནུས་ཤུགས་ཀྱི་ནུས་པ་ཚུ་བཏོན་ཚུགས་ནིའི་དོན་ལས་མ་དངུལ་འཚོལ་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་འདི་གནམ་མེད་ས་མེད་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཡོ་རོབ་མ་རྩ་གཞི་བཙུགས་དངུལ་ཁང་གི་གཙོ་འཛིན་ནོར་དབང་གིས་ཉིནམ་གསུམ་གྱི་རིང་ལུ་འབྲུག་ལུ་ལྟ་སྐོར་ནང་འོང་མི་དང་འབྲེལ་ཏེ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་གཞན་ཆེ་མཐོ་གི་འགོ་དཔོན་འདི་ཚུ་དང་གཅིག་ཁར་ཕྱད་དེ་སྦེ་འབྲུག་ལུ་མ་རྩ་གཞི་བཙུགས་ཀྱི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་དངུལ་ཁང་འདི་གིས་འབྲུག་ལུ་ནུས་ཤུགས་ཐོན་སྐྱེད་ཡར་དྲག་གཏང་ནི་དང་ནུས་ཤུགས་ལས་སྡེ་དང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གོང་འཕེལ་གྱི་ལས་རིམ་འདི་ཚུ་གི་དོན་ལས་ལོ་ངོ་30གི་རིང་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་13དེ་ཅིག་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་པས། གཙོ་འཛིན་ནོར་དབང་གིས་སླབ་མིའི་ནང་འབྲུག་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གཉིས་ཆ་ར་གིས་སླར་འབྱུང་ནུས་ཤུགས་ཀྱི་ལས་དོན་ཚུ་ནང་མ་རྩ་བཙུགས་ཏེ་གནམ་གཤིས་ཉེན་སྲུང་འབད་ནི་གི་ལྟ་བ་ཅོག་འཐདཔ་སྦེ་ཡོདཔ་ལས་དངུལ་ཁང་འདི་གི་ཧོངས་ལས་འབྲུག་ལུ་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཨིན་མས། Bhutan is a very important partner because you are one འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་ཉུང་སུ་སྦེ་ཐོན་མི་ཅིག་འབདཝ་ལས་ང་བཅས་དང་མཉམ་འབྲེལ་འབད་མི་རྒྱལ་ཁབ་ཁག་ཆེ་ཏོག་ཏོ་ཅིག་ར་ཨིན། ཏེ་ང་བཅས་ཀྱིས་སྐྱིན་འགྲུལ་ཐེར་འབུམ་13དེ་ཅིག་བྱིན་མི་འདི་ཡང་ཆུ་ལུ་བརྟེན་པའི་གློག་མེ་དང་ཧའི་ཌྲོ་ཇེན་དེ་ལས་ཉིན་དྲོད་གློག་མེ་གི་དོན་ལུ་ཨིན། གནམ་དགུན་ཉིན་དྲོད་ཀྱི་གློག་མེ་ཚུ་བཟོ་ཚུགས་པ་ཅིན་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་དོན་ལུ་གློག་མེ་ལངམ་སྦེ་འོང་ནི་ཨིནམ་མ་ཚད་ཕྱིར་ཚོང་ཡང་འབད་ཚུགས། Consumption, but also for the export. ཡུ་རོབ་མ་རྩ་གཞི་བཙུགས་དངུལ་ཁང་གི་སྡེ་ཚན་འདི་གིས་ཉིན་དྲོད་གློག་མེ་ལས་འགུལ་ཡོད་སའི་ས་གོ་དག་པ་ཅིག་ནང་ཡང་བལྟ་བར་སོང་ནུག། གཙོ་འཛིན་འོགམ་གིས་སླབ་མིའི་ནང་འབྲུག་གི་ཧོངས་ལས་སླར་འབྱུང་ནུས་ཤུགས་ཀྱི་ལཱ་གི་གྲུབ་འབྲས་ལུ་བལྟ་སྟེ་ངལ་རངས་ཡི་ཟེར་ཨིནམ་ད་ཤུལ་ལས་ཡང་ཡུན་བརྟན་གྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་སྐོར་ལས་ཁ་སླབ་པའི་བསྒང་ཡོད་ཟེར་བཤད་ཅི། We are looking for more sustainable projects here in the country to start. འབྲུག་རྒྱལ་ཁབ་ནང་ལུ་ཤིང་ཆས་བཟོ་སྐྲུན་དང་བཟོ་སྐྲུན་ལས་སྡེ་སོ་སོ་ཚུ་ནང་ཡུན་བརྟན་གྱི་མ་རྩ་གཞི་བཙུགས་ཀྱི་ས་གོ་ཚུ་བལྟ་དོ། དེ་ལས་བརྟེན་འབྲུག་ལུ་འོང་འབབ་བཟོ་ཚུགས། དེ་དང་གཅིག་ཁར་འཐུང་ཆུ་གཙང་ཏོག་ཏོ་དང་བཙོག་ཆུ་ཚུ་ལེགས་བཅོས་འབད་ནི་དེ་ལས་གཞན་ཁྲོམ་གོང་འཕེལ་དང་སླར་འབྱུང་གི་ནུས་ཤུགས་ཚུ་ཡང་བལྟ་དོ། Sustainable mobility or also grid deployment for renewable energy. ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་དངུལ་ཁང་འདི་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་ས་གོ་འོས་འབབ་དང་ལྡནམ་ཅིག་ཨིན་ཟེར་བཤད་ཅི། This is important because we as European Bank are not only working with ང་བཅས་དངུལ་ཁང་འདི་མི་མང་གི་དོན་ལུ་རྐྱངམ་ཅིག་མེན་པར་གཞན་ལས་འཛིན་དང་ཚོང་ལས་དེ་ལས་སྒེར་སྡེ་ཚུ་དང་ཡང་ལཱ་འབད་དོ། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཡང་ང་བཅས་ཀྱིས་སྒེར་གྱི་མ་རྩ་གཞི་བཙུགས་འབད་མི་གཞན་ཚུ་ཡང་སླབ་ཚུགས་པས། Investments needed for the Gelephu Mindful City. ལྟ་སྐོར་ལས་རིམ་གྱི་སྐབས་ཁོང་ཆ་ཁྱབ་ཀྱིས་དངུལ་རྩིས་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་ཚུ་དང་ཆ་མཉམ་འབྲེལ་གྱིས་གྲོས་བསྡུར་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ལུ་སོ་ནམ་ནང་འདྲེན་འཐབ་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ན་ཧིང་སོ་ནམ་པེ་ཊོལ་དང་ཌི་ཟེལ་ནང་འདྲེན་འཐབ་མི་འདི་ལེ་ཤ་གིས་ར་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024ཅན་མ་དང་འཁྲིལ་བ་ཅིན་ཁྱིམ་གུང་ལེ་ཤ་ཅིག་གིས་ར་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ལས་རྒྱལ་ཁབ་ནང་ལུ་ས་མར་ཁུ་དང་མེ་རླུང་འཇའ་འཛིན་ནང་འདྲེན་འཐབ་མི་འདི་མར་ཕབ་སོང་ནུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལས་རྒྱ་གར་ལུ་སོ་ནམ་ཕྱིར་ཚོང་འཐབ་མི་འདི་བརྒྱ་ཆ་33ལྷགཔ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། འབྲུག་ལུ་སོ་ནམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་གེསི་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ཨིན། ཏེ་ན་ཧིང་འབྲུག་ལུ་སོ་ནམ་ལི་ཊར་ས་ཡ་200ལྷགཔ་ཅིག་ནང་འདྲེན་འབད་ས་ལས་སོ་ནམ་མང་ཤོས་ཅིག་སྣུམ་འཁོར་གྱི་མར་ཁུ་སྦེ་ལག་ལེན་འཐབ་ཡོདཔ་ཨིན་མས། སོ་ནམ་ཚུ་ནང་ལས་མང་ཤོས་ཅིག་སོ་ནམ་པེ་ཊོལ་དང་ཌི་ཟེལ་འདི་ཨིནམ་ད་སྤྱི་ལོ་2022དང་ཕྱདཔ་ད་ན་ཧིང་པེ་ཊོལ་ནང་འདྲེན་འབད་མི་འདི་བརྒྱ་ཆ་52དང་ཌི་ཟེལ་བརྒྱ་ཆ་43ལྷགཔ་ཅིག་གིས་ཡར་སེང་སོང་ནུག། ཨིན་རུང་ས་མར་ཁུ་ནང་འདྲེན་འབད་མི་འདི་བརྒྱ་ཆ་47ལྷགཔ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022དང་ཕྱདཔ་ད་ན་ཧིང་མེ་རླུང་འཇའ་འཛིན་ནང་འདྲེན་འབད་མི་འདི་ཧ་ལམ་བརྒྱ་ཆ་2དེ་ཅིག་གིས་མར་ཕབ་སོང་ནུག། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྙན་ཞུ་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་འབྲུག་མི་མང་ཤོས་ཅིག་གིས་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། འདི་དང་གཅིག་ཁར་སྤྱི་ལོ་2023ལུ་རྒྱལ་ཁབ་ནང་ལས་རྒྱ་གར་ལུ་སོ་སྣུམ་ལོག་བཙོང་མི་འདི་བརྒྱ་ཆ་33འབདཝ་ད་ལི་ཊར་ས་ཡ་15ལྷགཔ་ཅིག་གི་རྩིས་ཨིན་མས། སོ་སྣུམ་འདི་ཚུ་ཡང་རྒྱ་གར་གྱི་སྣུམ་འཁོར་འབྲུག་ལུ་དོས་འབག་འོང་མི་དང་ལྟ་བཤལཔ་འོང་མི་ཚུ་གིས་ས་མཚམས་ཁྲོམ་ཚུ་ནང་བླུག་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024དང་འཁྲིལ་བ་ཅིན་སོ་སྣུམ་མང་ཤོས་ཅིག་ཞབས་ཏོག་ལས་སྡེ་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཞབས་ཏོག་ལས་སྡེ་ཚུ་ནང་སོ་སྣུམ་བརྒྱ་ཆ་36དེ་ཅིག་ལག་ལེན་འཐབ་ནུག། དེ་གི་འོག་ལས་ར་ཁྱིམ་ནང་ལས་ཕར་སོ་སྣུམ་བརྒྱ་ཆ་24ལྷགཔ་ཅིག་དང་བཟོ་གྲྭ་ལས་སྡེ་ནང་བརྒྱ་ཆ་20ལྷགཔ་ཅིག། དེ་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ནགས་ཚལ་ལས་སྡེ་ནང་བརྒྱ་ཆ་12ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་ན་ཧིང་སྤྱི་ཟླ་3པ་ལས་ད་ལྟོ་ཚུན་ཚོད་ལུ་ཕོཝ་གི་ཀེན་སར་ཐོབ་ཚརཝ་ཅིག་འབད་མི་གི་ནདཔ་15ལུ་སྨན་བཅོས་འབད་ཡོདཔ་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཕོཝ་གི་ནད་གཞི་མཁས་མཆོག་ཅིག་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ཕོཝ་གི་ཀེན་སར་ལུ་བརྟེན་ཏེ་སྦེ་ཤི་རྐྱེན་བྱུང་མི་གི་གྱངས་ཁ་མར་ཕབ་འབད་ཚུགས་མི་དེ་གྲུབ་འབྲས་ལེགས་ཤོམ་ཅིག་ཨིནམ་སྦེ་བཤད་ཅི། ཏེ་དེ་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་ཇ་པཱན་སྨན་རིགས་ཞིབ་འཚོལ་དང་གོང་འཕེལ་ལས་སྡེ་ལས་ཕོཝ་ནང་ལུ་ནད་གཞི་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་གི་འཕྲུལ་ཆས་ཅིག་ཐོབ་ཡོད་ནི་དེ་གིས་ཨིནམ་སྦེ་བཤད་ཅི། ཕོཝ་གི་ནད་གཞི་མཁས་མཆོག་གིས་སླབ་མིའི་ནང་འཕྲུལ་ཆས་གསརཔ་དེ་གིས་ཕོཝ་ནང་ཀེན་སར་གྱི་ནད་གཞི་ཚུ་དུས་ཚོད་ཁར་བཏོན་ཏེ་སྦེ་བརྟག་དཔྱད་འབད་ཚུགས་པའི་ཁར་སྨན་བཅོས་འབད་ཐངས་ཚུ་ཡང་ཡར་དྲག་བཏང་ཚུགས་པས་ཟེར་ཨིན་མས། ཏེ་དྲུང་འཚོ་གུ་རུ་པྲ་སཱད་དྷ་ཁཱལ་གྱིས་སླབ་མིའི་ནང་ཧེ་མ་འབད་བ་ཅིན་ཕོཝ་ནང་གི་ཀེན་སར་ཕྱེ་སྟེ་བདག་འཛིན་མི་ཚུ་ཤ་སྦོམ་སྦེ་བཏོག་དགོཔ་ཐོན་དོ་ཡོད་རུང་འཕྲུལ་ཆས་གསརཔ་དེ་གིས་གཤག་བཅོས་སྦོམ་སྦེ་མ་དགོ་པར་སྨན་བཅོས་འབད་ཚུགས་ཟེར་བཤད་ཅི། ཡུ་ཨེསི་ཌོ་ལར་80000ལྷགཔ་ཅིག་གནས་མི་ཨེན་ཌོ་སི་ཀོ་པི་འཕྲུལ་ཆས་ཀྱིས་ནདཔ་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ལས་ཧེ་མའི་བདུན་ཕྲག་ནང་དེ་བཟུམ་གྱི་འཕྲུལ་ཆས་ཅིག་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ལུ་རྩིས་སྤྲོད་ནུག། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མིའི་ནང་ན་ཧིང་ནདཔ་800ལྷགཔ་ཅིག་གིས་ཨེན་ཌོ་སི་ཀོ་པི་གི་ཞབས་ཏོག་བྱིན་དགོཔ་སྦེ་ཐོན་ཡི་ཟེར་ཨིན་མས། ཨིན་རུང་ཧེ་མའི་འཕྲུལ་ཆས་རྙིངམ་དེ་འཕྲལ་འཕྲལ་ར་མེདཔ་ཐལ་ཏེ་དཀའ་ངལ་བྱུང་དོ་ཡོད་རུང་ད་ལས་ཕར་འཕྲུལ་ཆས་གསརཔ་དེ་གིས་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་དྲུང་འཚོ་ཟླ་མཁར་གྱིས་སླབ་མིའི་ནང་རྒྱལ་ཁབ་ནང་ཕོཝ་གི་ཀེན་སར་དེ་མང་ཤོས་ཅིག་ར་ཕོ་སྐྱེས་ཚུ་ལུ་ཐོབ་དོ་ཡོདཔ་ཨིནམ་ད་ཨམ་སྲུ་ཚུ་ལུ་ཡང་ཧེ་མ་ར་མངལ་སྒོ་གི་ཀེན་སར་དང་དེ་གི་འོག་ལས་ར་ཕོཝ་གི་ཀེན་སར་དེ་ཐོབ་མི་འདུག་ཟེར་ཨིན་མས། ད་རུང་དྲུང་འཚོ་གིས་འབད་བ་ཅིན་ཀེན་སར་གྱི་ནད་གཞི་དེ་ཆེ་སུ་ཅིག་སྦེ་བདའ་བཟུང་པ་ཅིན་དེ་གི་ཉེན་ཁ་ཆེ་སུ་ཅིག་སྦེ་ཡོདཔ་ལས་ཧེ་མ་ལས་བརྟག་དཔྱད་འབད་དགོཔ་དེ་ཁག་ཆེ་ཟེར་བཤད་ཅི། ན་ཧིང་རྒྱལ་ཁབ་ནང་འཁོད་ལུ་ཕོཝ་གི་ཀེན་སར་བརྟག་དཔྱད་འབད་བའི་སྐབས་མི་370,000་ལྷགཔ་ཅིག་ལུ་ཧེ་ལི་ཀོ་བེག་ཊར་པའི་ལོ་རི་ཟེར་མི་ནད་འབུཔ་དེ་ཡོདཔ་སྦེ་བདའ་ཟུན་ནུག། དེ་གིས་སྦེ་དྲུང་འཚོ་གིས་སླབ་མིའི་ནང་ནད་འབུཔ་ཡོད་མི་ག་ར་ལུ་ཀེན་སར་མ་ཐོབ་རུང་ཉེན་ཁ་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྨན་ཁང་11་ནང་ལུ་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཨེན་ཌོ་སི་ཀོ་པི་ཚུ་བཙུགས་ཏེ་ཡོདཔ་ལས་ན་ཧིང་5000་ལྷགཔ་ཅིག་ལུ་ཨེན་ཌོ་སི་ཀོ་པི་གི་ཞབས་ཏོག་དེ་བྱིན་ནུག། དེ་དང་གཅིག་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གིས་བདུན་ཕྲག་རེ་ནང་ནདཔ་400་ལྷགཔ་ཅིག་ལུ་ཞབས་ཏོག་དེ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཉིནམ་ལྔའི་གི་རིང་ལུ་འགོ་འདྲེན་འཐབ་མི་གི་སི་ནོ་མེན་རེསི་ཟེར་མི་གི་བང་རྒྱུག་གི་ལས་རིམ་ཐེངས་གཉིས་པའི་གི་ནང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ལས་སངས་རྒྱས་དབང་ཕྱུག་དང་བུམོ་གི་དབྱེ་ཁག་ནང་ལས་འཇར་མ་ནི་ལས་ཨིན་མི་རོ་ས་ན་ཟེར་མི་གིས་ཨང་དང་པ་ཐོན་ཡོདཔ་ཨིན་པས། ཏེ་སངས་རྒྱས་དབང་ཕྱུག་གིས་ཉིནམ་ལྔའི་གི་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་28་དང་སྐར་མ་31་གི་ནང་འཁོད་ལུ་རྒྱུག་ཚར་ནུག། དེ་བཟུམ་སྦེ་རོ་ས་ན་གིས་དུས་ཡུན་ཆུ་ཚོད་31་དང་སྐར་མ་26་གི་ནང་ལུ་ལྷོད་ཡོདཔ་ཨིན་མས། སངས་རྒྱས་དབང་ཕྱུག་གིས་ཉིནམ་ལྔ་གི་བང་རྒྱུག་ལས་རིམ་འདི་ནང་ཨང་དང་པ་དང་ལྔ་པའི་བར་ན་སྦེ་ཐོན་ཏེ་བང་རྒྱུག་མ་བཏུབ་བཏུབ་སྦེ་འབད་ཡོདཔ་ཨིན་མས། ཏེ་ཁོ་གིས་ཉིནམ་དང་པའི་ནང་བང་རྒྱུག་འདི་ཆུ་ཚོད་1་དང་སྐར་མ་31་ནང་རྒྱུག་སྟེ་ཧེ་མ་ལྷོད་ཡོདཔ་ད་ཉིནམ་གཉིས་པའི་ནང་ཡང་ཆུ་ཚོད་3་དང་སྐར་མ་48་ནང་རྒྱུག་སྟེ་ཧེ་མ་ལྷོད་ནུག། ཨིན་རུང་ཉིནམ་གསུམ་པའི་ནང་ཁོ་གི་རྐངམ་གི་མཛུབ་མོ་ལུ་སྟབས་མ་བདེཝ་ཅིག་ཐོནམ་ལས་ཨང་ལྔ་པ་ཐོན་ཡོདཔ་ཨིན་རུང་ཁོ་གིས་རྩ་འགེངས་ཏེ་ཉིནམ་བཞི་པ་དང་ལྔ་པ་གཉིས་ཆ་ར་ནང་ཨང་གཉིས་པ་ཐོན་ནུག། ཏེ་ཡོངས་བསྡོམས་ལུ་ཁོ་གི་བང་རྒྱུག་ལས་རིམ་འདི་དུས་ཡུན་ཆུ་ཚོད་28་དང་སྐར་མ་31་ནང་ལྷོད་ཡོདཔ་ཨིན་མས། དེ་བཟུམ་སྦེ་ཨང་གཉིས་པ་འདི་བཀྲ་ཤིས་ནོར་བུ་དང་ཨང་གསུམ་པ་འདི་ཨ་མེ་རི་ཀ་ལས་ཀོ་ཌི་ལིན་གྱིས་ཐོབ་ནུག། བུམོ་གི་དབྱེ་ཁག་ནང་ལུ་འཇར་མ་ནི་ལས་རོ་ས་ན་གིས་ཉིནམ་ལྔ་ཆ་ར་ནང་ཨང་དང་པ་དང་གཉིས་པ་གི་བར་ན་སྦེ་ལྷོད་ཡོདཔ་ཨིན་མས། མོ་གིས་ཉིནམ་དང་པའི་ནང་ཆུ་ཚོད་7་དང་སྐར་མ་15་ནང་རྒྱུག་སྟེ་ཨང་གཉིས་པ་ནང་ཚུད་ཡོདཔ་ད་ཉིནམ་གཉིས་པ་ནང་ཡང་ཨང་གཉིས་པ་ཐོན་ནུག། ཏེ་ཉིནམ་གསུམ་པའི་ནང་མོ་གིས་ཨང་དང་པ་དང་ཉིནམ་བཞི་པའི་ནང་ཨང་གཉིས་པ་དེ་ལས་ཉིནམ་ལྔ་པ་ནང་ཨང་དང་པ་ཐོན་ཡོདཔ་ཨིན་མས། མོ་གི་བང་རྒྱུག་ལས་རིམ་འདི་ཡོངས་བསྡོམས་ཆུ་ཚོད་31་དང་སྐར་མ་58་ནང་རྒྱུག་ཡོདཔ་ཨིན་མས། ཏེ་ཨང་གཉིས་པ་འདི་འབྲུག་ལས་པདྨ་ཆོས་སྐྱིད་དང་ཨང་གསུམ་པ་འདི་ཀརྨ་དབྱངས་སྒྲོན་གྱིས་ཐོན་ནུག། དེ་དང་གཅིག་ཁར་རྒྱལ་ཁ་ཐོབ་མི་སངས་རྒྱས་དབང་ཕྱུག་གིས་རྒྱལ་རྟགས་འདི་འཐུ་ཡོདཔ་ད་ཁོང་ཨང་དང་པ་ཐོན་མི་གཉིས་ལུ་དངུལ་རྐྱང་གི་གསོལ་རས་200,000་རེ་བྱིན་ནུག། དེ་བཟུམ་སྦེ་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་100,000་དང་ཨང་གསུམ་པ་ཐོན་མི་ལུ་500,000་བྱིན་ཡོདཔ་ཨིན་མས། ད་རུང་ཉིནམ་རེ་གི་བང་རྒྱུག་དྲག་ཤོས་གསུམ་ནང་ཚུད་མི་ཚུ་གི་གྲས་ལས་ཧེ་མ་ལྷོད་མི་ལུ་དངུལ་རྐྱང་གི་གསོལ་རས་100,000་དང་གཉིས་པ་ལུ་500,000་དེ་ལས་གསུམ་པ་ལུ་25,000་རེ་བྱིན་ནུག། ཏེ་བང་ལ་དེཤ་ལས་མོ་ཧ་མེད་ཨ་ར་ཕཱཊ་འདི་བང་རྒྱུགཔ་ཚུ་གི་གྲས་ལས་མཇུག་ར་ལུས་སོཔ་ཨིན་རུང་ཁོ་གིས་རྩ་འགེངས་ཏེ་བང་རྒྱུག་ལས་རིམ་ཉིནམ་ལྔ་ཆ་ར་མཐར་བསྐྱལ་ཡོདཔ་ལས་ཁོ་གི་མཉམ་རོགས་ཚུ་གིས་ཁོ་ལྷོདཔ་ད་ལུ་དགའ་ཚོར་གྱི་བསུ་བ་འབད་ཡོདཔ་ཨིན་མས། ཏེ་སྤྱི་ལོ་2024་ལོའི་སི་ནོ་མེན་རེསི་བང་རྒྱུག་ལས་རིམ་འདི་ད་རིས་མཇུག་བསྡུཝ་དང་བསྟུན་ཁོང་བང་རྒྱུགཔ་ཆ་ཁྱབ་ཀྱིས་གནམ་གཤིས་འགྱུར་བའི་སྐོར་ལས་གོ་བརྡ་སྤེལ་མི་འདི་གིས་འབྲུག་རྒྱལ་ཁབ་བརྩིས་ཏེ་འཛམ་གླིང་ནང་ལུ་གནམ་གཤིས་འགྱུར་བའི་དཀའ་ངལ་སེལ་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་བརྒྱུད་འཕྲིན་ཚད་ཀྱི་4G དང་5Gལུ་དུས་མཐུན་འབད་དེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལས་རིན་མེད་སྟོངམ་སྦེ་ཕན་རླབས་དང་ནུས་ཤུགས་ཅན་གྱི་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ཡང་ཅིན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་1140000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་བེ་ཀེ་ཤན་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100བསྐྱེད་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ལྷུན་གྲུབ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། སྐུ་གཟུགས་བཟང་པོ་ཞུ་ནི་ལགས། ད་ང་གིས་ངེ་གི་དོན་ཚན་འདི་འབད་བ་ཅིན་ཏེ་ཡི་གུ་སྦྱོར་བ་ནང་ལས་འབད་དང་འབད་ཀྱི་ལག་ལེན་གྱི་སྐོར་ལས་སྦེ་གསལ་ཞུ་ཕུལ་ནི་སྦེ་ཨིན་ཞུ་ནི་ལགས། ད་དེ་ཡང་ག་ཅི་སྦེ་ཟེར་བ་ཅིན་འབད་དང་འབད་ཀྱི་ལག་ལེན་ལུ་ཏེ་གཅིག་མཚུངས་མེདཔ་སྦེ་འདས་པའི་ལོ་ཚུ་ནང་ཨ་ནེ་སྦེ་སྡོད་དེ་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་2010ལུ་ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་མཁས་ཚོགས་ཞལ་འཛོམས་ཅིག་ཚོགས་ཏེ་གིས་སྦེ་ཨ་ནཱ་ལས་གཏན་འཁེལ་བཟོ་སྟེ་སྦེ་ཡོད་ལགས། འབད་དང་འབད་ཀྱི་ལག་ལེན་འདི་ག་དེ་སྦེ་ཨིན་ན། ད་ཨ་ནཱ་ལས་ཚུར་ད་ཨ་ནི་གྲོས་གཞི་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་གཞུང་འདི་ཚུ་ནང་ལུ་ཡང་ཡི་གུ་སྦྱོར་ཚུལ་གྱི་རིགས་ག་ར་ནང་ལུ་ཏེ་འབད་དང་འབད་ཀྱི་ཐོབ་ལམ་འདི་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ཡང་ལ་ལུ་ཅིག་གིས་ཏེ་གྲོས་གཞི་འདི་ལུ་མ་གནས་པར་སྦེ་ཏེ་ད་ལག་ལེན་ལུ་གཅིག་མཚུངས་མེད་པའི་དཀའ་ངལ་འདི་དེ་སྦེ་ར་སྡོད་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་དང་འབད་འདི་གི་སྐོར་ལས་ང་གིས་ད་དང་པ་ར་ཁུངས་དང་དགོས་པ་ཁྱད་པར་ཏེ་འཇུག་ཚུལ་གྱི་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་གསུམ་ལུ་གཞི་བཞག་སྟེ་སྦེ་ཞུ་གེ་ཞུ་ནི་ལགས། ད་དང་པ་ར་ཁུངས་དང་དགོས་པ་གི་སྐོར་ལས་ཅིག་ཞུ་བ་ཅིན་ཏེ་ད་འབད་དང་འབད་ཀྱི་ལག་ལེན་ལུ་གཅིག་སྦེ་མེད་མི་འདི་2010ལུ་ཏེ་མཁས་ཚོགས་ཞལ་འཛོམས་ཅིག་འགོ་འདྲེན་འཐབ་ནུག་ཞུ་ནི། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ། ད་ཨ་ནི་སྐབས་ལུ་ཏེ་གྲོས་གཞི་གྲུབ་ནུག་ཞུ་ནི་ལགས། ཨ་ནི་འབད་དང་འབད་ཀྱི་ལག་ལེན་ནཱ་ལས་ཕར་ག་དེ་སྦེ་འཐབ་ནི་ཨིན་ན། ཏེ་གཞི་གྲོས་གཞི་འདི་ལུ་བཞག་སྟེ་གིས་སྦེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ལུ་ག་ར་འབད་དང་འབད་ཀྱི་ལག་ལེན་འདི་ཏེ་མཁས་ཚོགས་ཀྱི་གྲོས་གཞི་འདི་ལུ་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་སྦེ་ལག་ལེན་འཐབ་ཨིན་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ད་ལྟོ་གི་ནང་འཁོད་ལུ་ཡང་ཏེ་ད་ལ་ལུ་ཅིག་གིས་ཏེ་འབད་དང་འབད་ཀྱི་ལག་ལེན་ལུ་མགུ་འཐོམ་སྦེ་གཞི་ལུ་བཅུག་སྟེ་གིས་སྦེ་ཏེ་ང་བཅས་ཀྱི་ཨ་ནི་མཁས་ཚོགས་ཀྱི་གྲོས་གཞི་ལྟར་དུ་མེན་པར་འབད་ཞིནམ་ད་ལས་ཏེ་ཁོང་ར་གི་མོས་པ་དང་འཁྲིལ་བའི་གི་ཏེ་ལག་ལེན་འཐབ་མི་ཡང་ཏེ་དེ་སྦེ་ཏེ་ཐོན་ཡི་ཞུ་ནི། ཏེ་ཨིན་དེ་འབད་ཞུ་རུང་ཏེ་དེ་སྦེ་ཏེ་ལག་ལེན་གཅིག་མཚུངས་མེད་པའི་གི་ལས་སྡེ་འདི་ཚུ་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་ཚོགས་ཏེ་གིས་སྦེ་ཏེ་ད་གཏན་འཁེལ་བཟོ་སྟེ་ཡོད་ཞུ་ནི། ད་ང་གིས་འབད་དང་འབད་ཀྱི་ཏེ་ལག་ལེན་ལུ་ཁྱད་པར་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཅིག་ནང་ལས་མར་མདོར་བསྡུས་ཅིག་སྦེ་ཞུ་བ་ཅིན་ད་འབད་དང་འབད་གཉིས་ལག་ལེན་ལུ་གཅིག་མཚུངས་མེད་མི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ང་གིས་དཔྱེ་དང་འདྲཝ་ཅིག་སྦེ་ནཱ་ལུ་བཀོད་དེ་ཡོད་ལགས། ཏེ་མ་པ་དེམ་ཅིག་གིས་མི་ཚད་ལེ་ཤ་སྦེ་ར་ཡོད། ཏེ་ཨིན་རུང་ང་གིས་དཔྱེ་དག་པ་ཅིག་སྦེ་ནཱ་བཀོད་དེ་ཡོད་མི་འདི་ཞུ་བ་ཅིན་དང་པ་ར་ཏེ་ཐོབ་ལམ་དང་འཁྲིལ་བ་ཟེར་མི་འདི་རྫོང་ཁ་གི་བརྡ་གཞུང་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་ཨིན་ལགས། ཨ་ནི་འོག་གི་ཐིག་ཕྲེང་ནང་བཀོད་དེ་ཡོད་མི་འདི་ཚུ་ལགས། འཁྲིལ་ཚུལ་གཞན་ཟེར་མི་འདི་ཨ་ནི་ད་འདི་དང་མ་འཁྲིལ་བ་སྦེ་ལག་ལེན་འཐབ་མི་འདི་ཚུ་ཨིན་ལགས། ཏེ་ད་ཐོབ་ལམ་དང་འཁྲིལ་བའི་ཨང་དང་པ་ནང་ལུ་དཔེར་ན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཐོབ་ལམ་དང་འཁྲིལ་བའི་གི་ས་བོན་འདི་ཨིན་པས་ལགས། ཏེ་ད་ཐོབ་ལམ་དང་མ་འཁྲིལ་བའི་གི་ནང་ལུ་ཏེ་ད་ལག་ལེན་གཞན་འདི་ག་དེ་སྦེ་སྡོད་ནུག་ཟེར་བ་ཅིན་དགའ་ཏོག་ཏོ་སྦེ་སྡོད་ནུག་ཟེར་མི་འདི་ཚུ་འ་བ་དང་འབད་དེ་ལག་ལེན་འཐབ་སྡོད་ད་པས་ལགས། ཏེ་འདི་ཚུ་ག་ཅི་སྦེ་ཟེར་བ་ཅིན་ཁྱད་ཚད་ཀྱི་མཐའ་མ་འ་བ་དང་འབད་དེ་ལག་ལེན་འཐབ་དགོ་ཟེར་མི་གི་ལྟ་བ་འཛིན་ཏེ་སྡོད་མི་གི་ཏེ་ལག་ལེན་པ་ཚུ་གིས་ཨ་ནི་སྦེ་སྡོད་ཡི་ཞུ་ནི་ལགས། ཏེ་དེ་ལས་ཨང་གཉིས་པ་ནང་ལུ་ལེགས་ཤོམ་སྦེ་འགྱོ་ཟེར་མི་འདི་ས་བོན་འདི་ལག་ལེན་འཐབ་འོང་ལགས། ཏེ་འདི་ཚུ་རྫོང་ཁ་གི་བརྡ་གཞུང་ནང་ལས་ཕར་ཨ་ནི་སྦེ་ར་ཡོད་ལགས། ཏེ་དེ་འབདཝ་ད་ལུ་ཏེ་ཨ་ནི་ལག་ལེན་འདི་ལུ་མ་གནས་མི་འདི་ཚུ་གིས་ལེགས་ཤོམ་སྦེ་འགྱོ་ཟེར་མི་འདི་ལུ་ཡང་འ་བ་དང་འབད་དེ་ལག་ལེན་འཐབ་ད་པས་ལགས། ཏེ་མ་འདྲཝ་འདི་ཨ་ནི་བཟུམ་སྦེ་ཨིན་ལགས། ཏེ་དཔྱེ་འདི་བཟུམ་སྦེ་ནཱ་ལས་མར་རིགས་བསྒྲེས་ཏེ་གིས་སྦེ་ཏེ་ཡོད་མི་འདི་ཚུ་ཏེ་ལག་ལེན་ལུ་གཅིག་མཚུངས་མེད་པའི་གི་དཀའ་ངལ་འདི་ཨ་ནི་བཟུམ་སྦེ་སྡོད་ཡོད་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་གོ་བསྡུར་ཞལ་འཛོམས་འདི་ཚུ་ཚོགས་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་ལག་ལེན་འདི་གཅིག་གུ་ར་གནས་དགོ་པས། ཏེ་ཨ་ནི་སྦེ་བཟོ་སྟེ་ཡོད། ཨིན་རུང་ད་ལྟོ་གསལ་ཞུ་ཕུལ་མི་འདི་གོ་བརྡ་གི་ལས་རིམ་འདི་ཁྱབ་ཆེ་ཏོག་ཏོ་སྦེ་ར་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མ་མཁྱེན་མི་ཚུ་ད་ལྟོ་ཡང་ཨ་ནི་སྦེ་ར་འདུག་མནོ་སྟེ་གིས་སྦེ་ད་ལྟོ་དམིགས་བསལ་གྱི་གསལ་ཞུ་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཞུ་ནི་ལགས། ལགས་སོ། ད་འཇུག་ཚུལ་གྱི་དབྱེ་བ་འབད་བ་ཅིན་ད་2010ལུ་མཁས་ཚོགས་ཞལ་འཛོམས་ཚོགས་ཏེ་གིས་སྦེ་ཞལ་འཛོམས་ཀྱི་གྲོས་གཞི་ནང་ལུ་ཆ་འཇོག་གྲུབ་མི་གི་འབད་བ་ཅིན་ཨ་ནི་འདི་ཚུ་ཨིན་ལགས། ད་འཇུག་ཚུལ་གྱི་དབྱེ་བ་འབད་དེ་འ་བ་དང་འབད་དེ་ཨིན་པ་ཅིན་ཏེ་བྱ་ཚིག་སྦེ་འཇུགཔ་ཨིན་ཟེར་ཨ་ནི་སྦེ་བཞག་ནུག་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་སྦེ་ར་བཞགཔ་ཨིན་ལགས། གྲོས་གཞི་འདི་དང་འཁྲིལ་ཏེ། ཏེ་བྱ་ཚིག་ལུ་ནང་གསེས་ཀྱི་དབྱེ་བ་འབད་བ་ཅིན་བྱ་ཚིག་ངོ་མ་དང་བྱན་འདི་ལུ་འཇུག་ནི་ལགས་དང་པ་ར། ཏེ་དཔེར་ན་འབད་བ་ཅིན་ལཱ་འབད་ནི་ནམ་ར་འབད་རུང་འབད་ཡང་འབད་དགོ་ཟེར་མི་འདི་ཚུ་བྱ་ཚིག་ཨིན་མས་པ་ལགས། ཨ་ནི་བཟུམ་གྱི་སྐབས་ལུ་འ་བ་དང་འབད་དེ་ལག་ལེན་འཐབ་ནི་ཟེར་ཨ་ནི་སྦེ་ཡོད་པས་ལགས། དེ་ལས་ཨང་གཉིས་པ་ནང་ལུ་བྱ་ཚིག་དང་འབྲེལ་བའི་བདག་སྒྲ་གསལ་བྱེད་ཟེར་མི་འདི་ལུ་འཇུག་ནི་ལགས། བདག་པོ་གི་སྒྲ་སྟོན་པའི་སྐབས་ལུ་དཔེར་ན་ལཱ་འབད་མི་འགྲན་ཟླ་འབད་མི་ཟེར་བའི་སྐབས་ལུ་འ་བ་དང་འབད་དེ་འབྲི་དགོཔ་ཨིན་ལགས། དེ་ལས་ཨང་གསུམ་པ་ནང་ལུ་རྣམ་དབྱེ་བདུན་པའི་གནས་གཞི་གསལ་བྱེད་འདི་ལུ་འཇུག་ནི་ལགས། བརྡ་གཞུང་ནང་ལུ་འབད་བ་ཅིན་དཔེར་ན་ང་འབད་སར་ཤོག་ཁོ་འབད་སར་སོང་ཟེར་བའི་སྐབས་ལུ་ཨ་ནི་སྐབས་ལུ་ད་འ་བ་དང་འབད་དེ་ལག་ལེན་འཐབ་དགོཔ་ཨིན་ལགས། དེ་ལས་ཨང་བཞི་པ་ནང་ལུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཟེར་མི་ཅིག་ཡོད་ལགས། ད་བྱ་ཚིག་རྐྱངམ་གཅིག་ཁར་མ་ཚད་པའི་གི་དོ་རུང་ཏེ་ང་བཅས་ལག་ལེན་འཐབ་འགྱོ་བའི་སྐབས་སུ་ལུ་གཞན་དང་གཞན་ལག་ལེན་འཐབ་དགོཔ་ཐོནམ་མས་ལགས། འབྲེལ་ཚིག་གཞན་དཔེར་ན་འབད་བ་ཅིན་ང་ལས་འབད་བ་ཅིན་དེ་འབད་ནི་དེ་གིས་ཐོབ་སྟེ་འབད་བ་ཅིན་ཟེར་མི་འདི་ཚུ་བྱ་ཚིག་དང་འབྲེལ་བའི་འབྲེལ་ཚིག་གཞན་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་བཅུད་བསྡུ་བ་ཅིན་ཏེ་འ་བ་དང་འབད་དེ་གིས་ཏེ་འཇུག་ཚུལ་གྱི་དབྱེ་བ་ཁག་བཞི་ལུ་འཇུག་ནི་ལགས། མ་པ་ཏེ་བྱ་ཚིག་ལུ་འཇུག་ནི་འ་བ་དང་འབད་དེ། ཏེ་ནང་གསེས་ལུ་དབྱེ་བ་འདྲཝ་ཅིག་འབད་བ་ཅིན་ཁག་བཞི་ལུ་འཇུགཔ་ཨིན་ཟེར་ཞུ་ནི། ད་ས་བ་བཏགས་སྦ་བ་འགྲེང་བོ་སྦེ་འདི་འཇུག་ཚུལ་ག་དེ་སྦེ་འཇུགཔ་ཨིན་ན། ས་བ་བཏགས་སྦ་བ་འགྲེང་བོ་སྦེ་འདི་གཙོ་བོ་ཕྲད་ཀྱི་ཁོངས་སུ་འདུཝ་ཨིན་ལགས། ཏེ་བྱ་ཚིག་གི་ཁོངས་ལུ་མི་འཇུག། དེ་ལས་ཁྱད་ཚིག་གི་མཐའ་མ་ལུ་མ་འཇུགཔ་ཨིན་པས་ལགས། ཏེ་དེ་ཡང་ཏེ་དབྱེ་བ་ས་སྦེ་འདི་གི་དབྱེ་བ་གསུམ་ལུ་སྦེ་འཇུགཔ་ཨིན་པས་ལགས། དང་པ་འདི་ལྷག་བཅས་ཀྱི་ཕྲད་ལུ་འཇུག་ནི་ལགས། དཔེར་ན་འབད་བ་ཅིན་བློ་སླབ་སྦེ་སོང་ཡི། ཐུན་བཏང་སྦེ་ཉལ་ཡི་ཟེར་མི་འདི་ཚུ་ལག་གཅིག་གི་ཕྲད་ལག་ལེན་འཐབ་སྟེ་གི་སྦེ་འབྲི་བའི་སྐབས་ལུ་ཏེ་ས་བ་དང་བ་འགྲེང་བུ་སྦེ་ད་ཨ་ནི་གང་ལག་ལེན་འཐབ་ནི་ཨིན་ལགས། ད་ཨང་གཉིས་པ་ལུ་མཚུངས་སྒྲ་གསལ་བྱེད་ཀྱི་ཕྲད་མཚུངས་པའི་གི་སྒྲ་ལུ་ཡང་འགྱུར་ནི་ཡོད་ལགས། མཚུངས་པའི་གི་སྒྲ་ལུ་ག་དེ་སྦེ་ཟེར་བ་ཅིན་དཔེར་ན་ག་དེ་སྦེ་འདུག། དེ་སྦེ་ཨིན་མས། ཅོག་འཐདཔ་སྦེ་ཟེར་མི་འདི་ཚུ་གུ་ཏེ་ས་སྦེ་ད་ཨ་ནི་སྦེ་ལག་ལེན་འཐབ་ནི་ཨིན་ལགས། དེ་ལས་འདི་བཟུམ་སྦེ་ཁྱད་ཚིག་གསལ་བྱེད་ཀྱི་ཕྲད་ལུ་འགྱུར་ནི་ལགས། མགྱོགས་པ་སྦེ་སོང་། སྐྱིད་ཏོང་ཏོ་སྦེ་སྡོད་ཟེར་བའི་སྐབས་སུ་ལུ་ཡང་ས་བ་དང་བ་འགྲེང་བུ་སྦེ་ཏེ་ལག་ལེན་འཐབ་དགོ་པས། གྲོས་གཞི་ཨ་ནི་སྦེ་གྲུབ་སྟེ་ཡོད། ཏེ་ག་ར་གིས་ཨ་ནི་ལྟར་དུ་སྦེ་ར་ལག་ལེན་འཐབ་དགོཔ་འདི་ཏེ་ག་ནི་བ་ཁག་ཆེ་ཨིན་ཟེར་ཞུ་ནི་ལགས། མཇུག་ར་འབད་དང་འབད་གཉིས་སྒྲིལ་སྦེ་འབྲི་ཐངས། ད་འབད་དང་འབད་ཀྱི་དབྱེ་བ་འདི་སོ་སོ་སྦེ་འདུག། ཏེ་དེ་འབདཝ་ད་ལུ་གཉིས་གཅིག་ཁར་སྦེ་ལག་ལེན་འཐབ་པའི་སྐབས་ལུ་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་སྐབས་ཐོབ་དང་བསྟུན་ཏེ་སྦེ་འབྲི་དགོ་ཟེར་ཞུ་ནི། ས་སྦེ་ཧེ་མ་ཐོན་པ་ཅིན་ས་སྦེ་ཧེ་མ་བཙུགས། ཏེ་འ་འོག་བ་དང་བ་འདི་ཧེ་མ་ཐོན་མི་ཨིན་པ་ཅིན་འ་འོག་བ་དང་བ་འདི་ཧེ་མ་བཙུགས་སྦེ་འབྲི་དགོཔ་མ་གཏོགས་ཅིག་གཉིས་གཅིག་ཁར་སྦེ་ཏེ་འབྲི་ནི་འདི་ཏེ་འཛོལ་བ་ཨིན་ཟེར་ཞུ་ནི་ལགས། ད་དཔེར་ན་དཔྱེ་སྦེ་འབད་བ་ཅིན་ལྟོ་འབད་སྦེ་ཟ་ནི། དཔྱེ་སྦེ་འབད་བ་ཅིན་ཟེར་བའི་སྐབས་སུ་ལུ་ས་བ་དང་བ་འགྲེང་བུ་སྦེ་ཏེ་ང་བཅས་ར་ཁ་ལས་སླབ་པའི་སྐབས་སུ་ལུ་ས་སྦེ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་ས་སྦེ་འདི་ཧེ་མ་བཙུགས་བཏང་ནི་ལགས། ལྟོ་འབད་སྦེ་ཟ་ནི་ཟེར་བའི་སྐབས་སུ་ལུ་འ་འོག་བ་དང་བ་གི་བརྗོད་བྱ་འདི་ཧེ་མ་ཐོན་མས་པ་ལགས། ཨ་ནི་སྐབས་ལུ་འ་འོག་བ་དང་བ་འདི་ཧེ་མ་བཙུགས་སྦེ་ཏེ་ལག་ལེན་ཨ་ནི་སྦེ་འཐབ་དགོཔ་ཨིན་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་མཇུག་ར་ངེ་གི་གསལ་བཤད་འདི་ཏེ་མདོར་བསྡུས་ཅིག་ལས་བརྒལ་ཕུལ་མ་ཚུགས། ཏེ་ཁ་གསལ་རྒྱས་ཤིང་རྒྱསཔ་འདི་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ཡོངས་འབྲེལ་འཆར་སྒོ་ནང་ལུ་ཡོད། ཀི་དེབ་སྦེ་ར་ཡོད་ལགས། འབད་དང་འབད་ཀྱི་ཐོབ་ཐང་འདི་ཚུ་ག་དེ་སྦེ་ཨིན་ན་འཇུག་ཚུལ་ག་དེ་སྦེ་ཨིན་ན་ཏེ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་གཟིགས་ཏེ་སྦེ་ཏེ་ལག་ལེན་འདི་དང་འཁྲིལ་ཏེ་སྦེ་ར་འཐབ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། Kuzuzangpo, you're watching the English news of the BBS with me, Pupken. In the headlines. Her Majesty Queen Mother Dorji Wangmo Wangchuck graces consecration of Nyishing Bora Lhaga in Pemagatshel. Dorji Lopen appoints seven new Lam and Lopen. And Delhi's air quality falls to very poor category after Diwali. Her Majesty Queen Mother Dorji Wangmo Wangchuck graced the consecration ceremony of Nyingshing Borang Lhagang in Pemagatshel. His Serene Highness Vairocana Rinpoche Ngawang Jigme Jigten Wangchuck presided over the consecration ceremony. Her Royal Highness Princess Sonam Dechen Wangchuck accompanied Her Majesty the Queen Mother. Nyingshing Borang Mang Lhaga in Norbugang is gaining popularity in Pemagatshel due to its sacred relic, a stone statue of a monkey. This statue is considered sacred following the visit of His Majesty the Fourth Druk Gyalpo in 2001. It later became the main relic of the Lhaga. After repairing the roofs in 2002, the Lhaga did not receive any major renovation until the Tarayana Foundation and the Nyingshing Borang community carried out a major renovation, which completed in June this year. Hundreds of people gathered to receive blessings from His Serene Highness Vairocana Rinpoche. Various cultural items and mask dances were performed as part of the consecration ceremony. The Lhaga is the first of its kind to be renovated by the Tarayana Foundation, a civil society organization that has built around 3,000 homes for the needy ones across the country. Renovation works of the community monastery include new roofing, windows, and installation of tiles for flooring. The walls were also repainted. In addition, a new two-unit toilet was constructed and the monastery's surroundings have also been developed as part of the renovation project. The foundation renovated the monastery by spending around 3 million ngultrum. For Thinley Dorji in Pema Gatshel, Tshering Zam, BBS News. The Dorji Lopen of the Zhung Dratshang conferred dar to seven Lam and Lopen at the Tashichho Dzong this morning. The new appointees include a Nete, two Lams, a senior lecturer, a head of research, a principal and a vice principal. Lam Tenzin Wangchuk from Paro Naja Gewog is the new Lam Nete for Haa. The 56-year-old started his monastic education at the age of 8 and completed the studies from Tango Buddhist University. He completed his retreat at Cheri Drupte. He also served as teacher and lecturer in Tango in Thimphu, Selwa in Punakha, and Namgyal Choling Dratshang in Phuentsholing. Prior to the current post, he was the Lam of Jaba Yangcho Gemba. 39-year-old Jamyang Chophel from Bumthang is appointed as senior lecturer of Dorden Tashithang Buddhist University. He completed his studies from Tango Buddhist University and the 3-year retreat from Chuji Gemba. He served as lecturer at Tango Buddhist University and Dorden Tashithang Buddhist University. Tshewang Rinzin from Lhuentse Jare is appointed as head research at Dorden Tashithang Buddhist University. The 44-year-old was enrolled in Lhuentse Rabdey at the age of 10. He completed his studies from Mongar Kyedekha and Tango Buddhist University. He completed his retreat at Cheri Drupte. After pursuing further studies in Varanasi in India, he served as lecturer and researcher at Tango Buddhist University and Dorden Tashithang Buddhist University since 2018. The principal of Haa Tachu Gyonzin Dratshang is 44-year-old Kinley Tshering from Dawakha in Punakha. He started his monastic education at the age of 7 and was later enrolled in Talo Shedra, Sangchen Chokhor and Tango Buddhist University. He then served as lecturer at Sangchen Chokhor and Semtokha Shedra. He also pursued further studies in India and underwent retreat. Prior to this appointment, he worked in the Desung office. Lam Wangdi from Paro Shaba is appointed as the head Lam of the Royal Bhutan Army. The 44-year-old was enrolled in monastic school at a very young age and completed his studies from Yuthok Samdrup Choling Gyonzin Dratshang, Dechi Phota and Lekshi Jungni Sheta. He completed his retreat from Hontso Tashigang and served as the Lam of Royal Bhutan Army for 10 years. Rinchen Namgay is the vice principal of Sangchen Dorji Lhundrub Nunnery in Punakha. The 35-year-old from Haa Katsho was enrolled in monastic school at the age of 13 and studied at Sangchen Chokhor Buddhist College and Dorden Tashithang Buddhist University. He completed his retreat at Tango Dzongkha Drupte. Prior to this appointment, he served as a lecturer in Lekshi Jungni Sheta in Punakha. And 34-year-old Kencho Tshering from Genekha in Thimphu is the community service Lam of Kharephu. He was enrolled in monastic education at the age of 11 and completed his studies from Dodeta, Tango Buddhist University and Dorden Tashithang Buddhist University. He underwent the retreat at Chuji Samten Choling. He served as officiating Lam of Kharephu Gemba. This is Tashi Dekar for BBS News. Phuentsholing Gewog in Chukha embraced tourism over the past year. With the support of local officials, Pachu community has successfully developed several tourist attractions aimed at drawing in visitors. Gewog residents are reaping the benefits today. However, poor road conditions in the area raise concerns about accessibility and the future of this thriving initiative. Phuentsholing Gewog is located only about 10 kilometers from the town, but the condition of the Gewog Center road still remains awful. The road becomes almost unusable during the monsoon. And now, as people in this community embrace the opportunity of tourism, people are concerned about the poor road condition. ང་བཅས་མི་སྡེ་ནང་འཁོད་ལུ་ཏི་རུ་ཨ་ནི་སྦེ་བཟོ་དགོ་པ་ཅིན་ཨ་ནི་པ་ཚུ། It is of great benefit to the community as we venture into catering to tourism. Everyone visiting the community complains about the road. They say, although the place is beautiful, the road is bad and risky, and some even return midway. ཏེ་གཙོ་བོ་ར་ཅིག་ལམ་འདི་གིས་སྦེ་ང་བཅས་འོང་དགོ་མི་ཉན་ཟེར་ལ་ལུ་ཅིག་འདི་ལམ་ཕྱེད་ཀ་ནང་ལས་ར་ལོག་འགྱོཝ་མས་ལགས། ཕུན་ཚོགས་གླིང་གི་ཙམ་ཅིག་མེན་པར་ཨ་ནི། The road caters not just Phuentsholing, but it is also used by four gewogs. Therefore, we should be grateful if the government can help us with the road. གནམ་མེད་ས་མེད་ཨ་ནི་བཀའ་དྲིན་ཆེ་ལགས། मेन समरमा अहिले त अब दुःख सुख हिँड्छ गाडी। Right now, the condition is a little better, but in the summer, the road condition becomes pathetic and very risky. The road gets washed away and blocked as during rainy season. पुरा सिप गरेर लानुपर्छ कोही बेला ब्लकबाट। Villagers say that besides hindering the growth of tourism in the area, it is a challenge to transport agricultural products to market and respond swiftly in emergencies due to poor road conditions. The gewog authorities say they have done everything within their power. Now, the responsibility rests with the Department of Surface Transport. Residents say they approached the department only to learn that there is budget constraint. They raised these concerns to the National Council chairperson as well during his recent visit to the gewog. While machinery is deployed to clear roadblocks as temporary relief, the gewogs hope for a reliable, well-maintained road that can be used without disruption remains uncertain. For Kinley Dem in Phuentsholing, Deki Lhazom for BBS News. With the start of Nganglam-Dewathang highway construction, Choekhorling Gewog Administration in Pema Gatshel is hopeful that residents of Aden who abandoned their village will gradually return. Many residents moved to Dewathang in Samdrup Jongkhar in search of better opportunities some two decades ago. Today, their fields are left fallow and covered with bushes, worsening human-wildlife conflict. The Gewog administration and residents of Khatsalu village, which is near Aden village, said the Aden and Khatsalu villages will have better access to market with the ongoing highway construction. Villagers said if the 10 households of Aden return and make use of their farmland, they can earn a good income. It is inconvenient when there is less population in the village. In the past, they left as our village was one of the remote villages. Today, they are living in another village, but they have their land here. So, I'm also thinking of telling them to come back, as it will be better to settle on one's land in the future. We have access to road and electricity. We are not sure what they are thinking, but we are hoping that they might come back. We heard that some of them are going to return. If the residents return, it will benefit us because we need population even according to the government policies. If they return, it will increase the population. They used to say that they will return, but I'm not sure when it will happen. If they return, we would prioritize providing electricity and drinking water. If they are willing to return, we are ready to provide any support to them. The area has a favorable weather condition and farmers grow vegetables, areca nut and coffee to sustain their livelihoods. For Thinley Dorji in Pema Gatshel, Tshering Zam, BBS News. A 34-year-old man has died in a vehicle accident in Wangdue Phodra's Chena Gewog. The vehicle veered off the road and fell around 94 feet below the road yesterday morning. There were five people in the vehicle, including the deceased. The cause of the accident has yet to be ascertained. It has been quite an eventful weekend for the residents of Thimphu. The Japan Week in Bhutan, a celebration of Japanese culture, commenced in the capital yesterday. The second day was filled with activities as crowds gathered to experience Japanese traditions, with some learning Japanese language and games. The event also showcased Japanese products. It is organized by the Embassy of Japan in Bhutan, the Japan Foundation in New Delhi, and the JICA Bhutan office, with support from the Royal Government of Bhutan. The Japan Week fosters cultural exchange, strengthening ties between Bhutan and Japan. In international news, India's capital, New Delhi, topped the global pollution charts as of yesterday. According to Reuters, the rise in pollution is partly due to revelers defying a ban on firecrackers to celebrate Diwali, the Hindu festival of lights. India's national capital battles pollution each winter as cold air traps dust, emissions and smoke from farm fires in the neighboring states of Punjab and Haryana, with firecrackers worsening the problem after Diwali. According to the Central Pollution Control Board, Delhi recorded a very poor air quality index level of 339 in the 24 hours up to yesterday evening, marginally lower than the 358 the day after Diwali last year. Central Pollution Control Board considers air quality index of 0 to 50 to be good and of 401 to 500 to be severe, affecting healthy people and a danger to those with existing diseases. In addition, Swiss firm IQAir rated Delhi the world's most populated city in its life rankings. Delhi Environment Minister reportedly told Indian news agencies that pollution in the capital had not spiked the way it had been expected to after Diwali. Local government officials have banned firecrackers during Diwali and the winter over the last few years, in line with Supreme Court directives, but have had difficulty enforcing the measure despite the threat of jail. Reuters reported that Delhi's air quality is likely to remain in the upper end of the very poor category for the rest of the week. Tsering Zam, BBS News. A recap of the headlines. Her Majesty Queen Mother Dorji Wangmo Wangchuck graces consecration of Ningshing Borang Lhakhang in Pemagatshel. Dorji Lopen appoints seven new Lam and Lopen. And Delhi's air quality falls to very poor category after Diwali. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rain over a few places during the next 3 days. Gusty winds are likely over the isolated places of northern parts of the country during the same period. That's all we have from the newsroom. Thank you for watching. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Overreach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱད་ཆེ་ཆུང་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's moderate rating from Indian banks adds cost to Bhutan's renewable energy projects. While on a visit to Saudi Arabia, His Majesty the King met with His Royal Highness Prince Mohammed bin Salman bin Abdul Aziz Al Saud, the Crown Prince and Prime Minister of Saudi Arabia. The meeting was attended by key Saudi officials, including Minister of Foreign Affairs Prince Faisal bin Farhan, Minister of Culture Prince Bandar bin Abdullah bin Farhan, Minister of Commerce Majid Al Qasabi, and Public Investment Fund Governor Yasir Al Rumayyan. With Bhutan and Saudi Arabia recently establishing diplomatic ties, the royal visit strengthens relations and enables the two countries to explore opportunities for cooperation in trade and investments. His Majesty also graced the ongoing Future Investment Initiative Conference in Riyadh and met with global business and political leaders. Her Majesty the Gyaltsuen graced the consecration of the Wangdue Choling Palace Museum and Cultural Center in Bumthang on 30th October as its royal patron. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck, Gyalyum Sangay Chödrö Wangchuck, and Their Royal Highnesses Princess Sonam Dechen Wangchuck, Princess Kezang Choden Wangchuck, and Prince Ugyen Jigme Wangchuck were also present. Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied Her Majesty to the ceremony, which was presided over by the Dorji Lopen. གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མི་འཇིགས་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨ་མྲྀ་ཏ་པུཉྩ་ཁ། The decade-long project for the Wangdue Choling Museum and Cultural Center, which included restoration of the historic Wangdue Choling Palace, was launched in 2012 under the guidance of Her Majesty Gyalyum Tshering Pem Wangchuck. Her Majesty thanked the Friends of Bhutan who offered numerous Bhutanese artifacts residing in private collections abroad for the museum collection, as well as funds for the project. Different aspects of the extensive restoration of the palace and grounds were funded by international donors, the US Ambassador's Fund for Cultural Preservation, and the Royal Government of Bhutan. Established under a royal kasho granted by His Majesty the King on the 25th of April 2024, the Wangdue Choling Palace Museum and Cultural Center will be governed under the patronage of Her Majesty the Gyaltsuen and a board of directors. The museum is set to officially open to the public in 2025. For Karma Samten Wangda in Bumthang, this is Sherab Dorji for BBS News. To make substance use disorder treatment more inclusive, a 200-bed National Drug Treatment and Rehabilitation Center for men and women is set to open in Thimphu next month. Health Minister Tandi Wangchuk announced this at the recent Meet the Press session. Currently, there are no dedicated rehabilitation centers for women with substance use disorder. While the new facility will share a campus with the men's center, it will have a separate section for women. མི་དབང་རྒྱལ་བཙུན་གྱི་ དབུ་ཁྲིད་ཀྱི། Led by Her Majesty the Gyaltsuen, the Pema is establishing a 200-bed National Drug Treatment and Rehabilitation Center in Thimphu for both men and women. This facility will also provide outpatient services to support individuals who do not need residential care, expanding access to treatment. ག་ར་མ་ཐ་ཐམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། Additionally, the Pema, the National Nodal Agency for Mental Health Promotion and Services, has introduced hospital-based substance use disorder treatment and care services in seven hospitals, offering treatment and care for both men and women with substance use disorders. The health minister added that these services will eventually be expanded to all district hospitals. Prison-based substance use disorder treatment programs are already operational in two prisons. Substance use disorder ཡོད་མི་འདི་ཚུ་མང་ཤོས་ར་ཏེ་ད། Since most people with substance use disorder cases are behind bars, Chamgang Central Prison and Lungzor District Prison have treatment programs for both male and female offenders. ཡོད་ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ད་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། The minister added that resource constraints make it challenging to set up centers in every region. The location of the existing centers is based on data, with most drug-related cases concentrated in the western region. From 2019 to 2023, data from the Royal Bhutan Police reveals that there were over 8,000 drug-related arrests, with 83% of drug-related cases originating in the western regions of the country. For Dechen Choden, Sonam Pem for BBS News. If everything goes as planned, the public can access the country's updated and accurate geospatial information by next year through the National Spatial Data Infrastructure System. It is expected to support better governance and planning, which in turn are expected to improve quality of life. To this effect, the Land Commission Centre for Geo-Information signed a MOU with government agencies on 27th October to collaborate and contribute geospatial data for the initiative. Through the National Spatial Data Infrastructure, NSDI, a special data sharing platform the Center for Geo-Information is developing, all geospatial data will be stored on this platform. Geospatial data is information that describes objects, events, or other features with a location on or near the surface of the earth. The NSDI is basically it's a platform where every agency will update their data, put in their data, and we provide a single window access to all the data users. Data users can be government agencies, corporate, private individuals, or anybody. And so main role of these stakeholders are to update their data on time and upload in that system, NSDI system. Once it is updated and uploaded in NSDI system, then everybody, even the every users can access the data. The primary goal of National Spatial Data Infrastructure is to ensure smooth access to reliable geospatial information for informed decision-making and planning. Moreover, according to the Center for Geo-Information, the initiative is essential for building a sustainable and data-driven future in Bhutan. Urban planning, disaster management, resource management, transparency and collaboration are some of the key benefits of having a system such as the National Spatial Data Infrastructure. Furthermore, the initiative also strives to overcome duplication and extra expenditure incurred in maintaining data. To realize the advantage of this system is we need to look at the current situation. So current situation is like every agency are making, producing their own data and maintaining in their own system. So one agency is not aware what data they have it in the other agency. We intend to minimize the duplication of work. Globally, geospatial data are also used to track changes in forest, oceans, and wildlife habitats to study the effects of climate change. It is also used to monitor soil quality and crop health. Although Bhutan has been using geographic information systems for over two decades, the lack of updated data hindered the development and efficient use of data. The initiative is carried out in collaboration with 17 agencies. Government agencies such as the GovTech Agency, the Department of Surface Transport, the National Statistics Bureau, the Department of Agriculture, and Thimphu Thromde are some of the main data producers. The agreement signed today between the Center for Geo-Information and the agencies will ensure the effective management and sharing of data to the National Spatial Data Infrastructure System. The initiative is a part of the JICA-assisted technical cooperation project, Promotion of Utilization of Geospatial Information, which started in 2020. Devika Pradhan for BBS News. Bhutan has ambitious goals in the renewable energy sector, aiming to generate 20,000 megawatts of hydro and solar energy by 2040. However, securing the necessary financing for these targets is an increasing challenge. Bhutan has primarily relied on India for funding, but rising lending costs from Indian commercial banks are proving to be a barrier. This issue was highlighted at the recent Bhutan-India Renewable Energy Roundtable meeting. The Druk Green Power Corporation said that independently it could achieve a triple A rating, which would facilitate access to finance at lower interest rates. However, Indian commercial banks currently assign DGPC a triple B rating, indicating that they consider lending to DGPC relatively risky. As a result, even if loans are secured, DGPC faces slightly higher interest rates than high-rated companies. Initially, Bhutan funded its hydropower projects through grants from the Asian Development Bank and the Indian government. However, with Bhutan now investing heavily in various renewable energy projects, access to finance has become critical. In 2015, the State Bank of India provided 2.5 billion rupees for the construction of the Nikachhu hydropower project. Recently, DGPC signed another loan agreement with the same bank for 14 billion rupees at an interest rate exceeding 10%. According to DGPC, lower interest rates would not only benefit the corporation but also reduce energy tariffs for consumers in both Bhutan and India. For the purpose of the credit rating that we get from India, DGPC is triple B rated. So there is a difference in the interest rate of anywhere between the range of 300 to 400 basis points. At the roundtable meeting, DGPC suggested that it should receive a higher credit rating comparable to Indian companies. And the other thing was related to tenor. So tenor, so infrastructure financing normally that, if you look at the project, hydropower project, construction period anywhere ranges from 4 to 10 years. So then, the loan tenor is, commercial loans are very slightly shorter. It is up to 15 years. So the loan repayment period is then becoming very aggressive and very short. As Bhutan aims to position itself as a leader in sustainable energy, addressing these financing challenges will be crucial to unlocking the potential of its abundant renewable resources. Samten Dolkar, BBS News. The Vice President of the European Investment Bank, who was on a three-day visit to Bhutan, met with the Prime Minister and other officials to explore new investment opportunities. This visit builds on the EIB's recent 30-year loan commitment of 150 million euros, or approximately 13 billion ngultrum, which aims to expand EIB support for Bhutan's development initiatives in the energy sector and the Gelephu Mindfulness City. Talking to BBS, the Vice President said that the European Investment Bank is committed to supporting Bhutan as both parties share a common goal of protecting the climate through investments in the renewable energy sector. Bhutan is a very important partner because you are one of the very rare countries which zero carbon emission, and so this framework loan of 150 millions, which we signed with Bhutanese government, is dedicated for water, hydrogen power, and for solar power. So to close, especially with solar power, the gap you have in the winter time in renewable energy production. And this makes Bhutan stronger for own consumption, but also for the export. The team from the EIB also visited some of the solar projects. The Vice President said they were impressed with the work done so far and there are talks of further investment in sustainable projects. We are looking for more sustainable projects here in the country. To start with the question of timber production, as well as for construction sector in the country and for export. So to gain revenues with hard currencies for your country. But also looking in a question of good quality drinking water and wastewater treatment, so recycling of wastewater, and other related urban development question as sustainable mobility or also grid deployment for renewable energy. She also said that the Gelephu Mindfulness City is also a possible avenue for investment from the European Investment Bank. This is important because we as European Bank are not only working with the public side, but also with corporate side, so with enterprises and the private. And here we could bring our network in for private investors to crowd in in the investments needed for the Gelephu Mindful City. Officials from the European Investment Bank discussed collaboration with the Finance Ministry, Energy and Natural Resources Ministry, Agriculture and Livestock Ministry, Druk Green Power Corporation, and Druk Holding Investments. For Tenzin Lodey Gyeltshen, this is Kinzang Lhaden, BBS News. The National Referral Hospital has treated 15 patients with early-stage gastric cancer since March last year. According to the gastroenterologist at the hospital, this is a significant milestone in reducing gastric cancer-related deaths in the country. This was made possible by an advanced endoscopy machine the hospital received last year from the Japan International Cooperation Agency, or JICA, and the Japan Agency for Medical Research and Development. According to the gastroenterologist, the new machine allows for more accurate and early diagnosis of gastric cancer while also improving the treatment processes. Previously, what we used to do was we used to able to diagnose the cancer when it's very big. The new endoscope will actually help us to show that area where it has just begun. So when we take the biopsy from there, we can focus that area and then take the biopsy and confirm. Now, once it is confirmed, the best part is you don't have to remove the large portion of the stomach. Taking into account the effectiveness of the advanced machine, a similar machine worth more than 80,000 US dollars was handed over to the Gelephu Central Regional Referral Hospital last week. According to the medical superintendent at the Gelephu Regional Referral Hospital, more than 800 patients resorted to endoscopy services last year. He added that the old machine frequently malfunctioned. Now, with the new machine, he expects to provide better health service. But in Bhutan, we have found out that the cancer of the stomach is the commonest cancer in males. Okay, in male it is commonest cancer. In female, the commonest cancer is the cancer of the cervix. But even in female, the second commonest cancer is cancer of the stomach. So since it is the commonest cancer of the stomach, and then if you diagnose this cancer late, the death rate is so high, we have to focus on diagnosing it early. During the nationwide gastric cancer screening program last year, 370,000 individuals in the country were diagnosed with Helicobacter pylori, a bacteria that is closely linked to gastric cancer. The gastroenterologist said that while not all infected individuals will develop cancer, it remains a risk factor. Currently, 11 hospitals in the country are equipped with endoscopy machines and over 5,000 endoscopies were performed last year. The National Referral Hospital alone provides the service to over 400 patients weekly. For Namgay Dem, this is Deki Lhazom for BBS News. After a grueling 5 days, Bhutan's Sangay Wangchuk and Germany's Rossana Buchauer have been crowned the winners of the second edition of the Snowman Race in the men's and women's categories, respectively. Sangay Wangchuk, who is also the overall winner, secured his win with a cumulative time of around 28 hours and 31 minutes over the 5 days. Women's champion Rossana completed the course in about 3 hours and 26 minutes after Sangay Wangchuk. Here is a relook at how they won finished the race in top positions. Sangay maintained a strong and consistent performance throughout the five days. His rankings varied between first and fifth across different days, showcasing his ability to remain competitive. He started strong on day one with a completion time of 6 hours, 31 minutes and 21 seconds, which positioned him at the top from the beginning. This early lead helped him set the pace for rest of the race. On the second day, he finished first again with a completion time of 3 hours, 48 minutes and 58 seconds. On the third day, he finished fifth after he suffered a toe injury. However, he was able to recover from the position with a solid performance in the last two days, finishing second on each occasion. With a cumulative duration of 28 hours, 31 minutes and 14 seconds, he had the best overall time, edging past Tashi Norbu and American endurance athlete Cody Lind. In the women's category, German's trail runner Rosanna Buchauer also displayed remarkable consistency, finishing in the top two for each day. Her day one completion time of 7 hours, 15 minutes and 21 seconds placed her in second, which she maintained on day two as well. She then jumped to the top position in the third day and finished second and first in the final legs. With a total of 31 hours, 58 minutes and 2 seconds, she has been able to stay competitive without experiencing a significant drop in her ranking throughout the race, finishing ahead of Bhutan's Pema Choki and the first edition winner Karma Yangden. For their performances, Sangay and Rosanna have been awarded a cash prize of 200,000 ngultrum each. Sangay, who was the runner-up in the first edition, lifted the overall winner's trophy this time around. Tashi Norbu and Pema Choki, second in men's and women's categories, have been awarded 100,000 ngultrum each. And Cody Lind and Karma Yangden, who finished third in their respective categories, were awarded 50,000 ngultrum each. Winners in each day have been awarded 100,000 ngultrum for first, 50,000 ngultrum for second, and 25,000 ngultrum for third. Bangladesh's Mohammad Arafat, who demonstrated remarkable resilience by completing the challenging Day 5 trek despite coming from one of the lowest lying countries in the world, was warmly welcomed with a guard of honor by his fellow runners despite his last place finish. As the 2024 Snowman Race comes to a close, besides the recognition the athletes won for their athleticism and determination, it also highlighted the importance of environmental awareness in the face of climate change. It once again showed the indomitable human spirit, uniting participants and spectators in a shared commitment to protect the planet. For Kipchu, Devika Pradhan for BBS News. That's all we have for this week. Thank you for joining us. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. Nabu dadiga. Nabu dadiga. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཧྲའུ་འདྲེ་མེན་ན། Silly question, man. མི་དེ་ཤོ་ང་མེན་པ་ཆེམ་འདྲེ་མེན་ན། གནམ་ཉི་མ་མི་དེ་མེད་དོ་མེད་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱད་ཆོས་ཅིག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐལ་འོང་མས་ཁྱོད་ར། མི་ཐལ་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Gobi Ridge office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐལ་འོང་མས་ཁྱོད་ར། མི་ཐལ་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news of the BBS with me, Pupken. In the headlines. Her Majesty Queen Mother Dorji Wangmo Wangchuck graces consecration of Nyingshing Bora Lhaga in Pemagatshel. Dorji Lopen appoints seven new Lam and Lopen. And Delhi's air quality falls to very poor category after Diwali. Her Majesty Queen Mother Dorji Wangmo Wangchuck graced the consecration ceremony of Nyingshing Borang Lhagang in Pemagatshel. His Serene Highness Vairotsana Rinpoche Ngawang Jigme Jigten Wangchuck presided over the consecration ceremony. Her Royal Highness Princess Sonam Dechen Wangchuck accompanied Her Majesty the Queen Mother. Ningshing Borang Mang Lhakhang in Norbukang is gaining popularity in Pema Gatshel due to its sacred relic, a stone statue of a monkey. This statue is considered sacred following the visit of His Majesty the Fourth Druk Gyalpo in 2001. It later became the main relic of the Lhakhang. After repairing the roofs in 2002, the Lhakhang did not receive any major renovation until the Tarayana Foundation and the Ningshing Borang community carried out a major renovation, which completed in June this year. Hundreds of people gathered to receive blessings from His Serene Highness Berotsana Rinpoche. Various cultural items and mask dances were performed as part of the consecration ceremony. The Lhakhang is the first of its kind to be renovated by the Tarayana Foundation, a civil society organization that has built around 3,000 homes for the needy ones across the country. Renovation works of the community monastery include new roofing, windows, and installation of tiles for flooring. The walls were also repainted. In addition, a new two-unit toilet was constructed and the monastery's surroundings have also been developed as part of the renovation project. The foundation renovated the monastery by spending around 3 million ngultrum. For Thinley Dorji in Pema Gatshel, Tshering Zam, BBS News. The Dorji Lopen of the Zhung Dratshang conferred dar to seven Lam and Lopen at the Tashichho Dzong this morning. The new appointees include a Nete, two Lams, a senior lecturer, a head of research, a principal and a vice principal. Lam Tenzin Wangchuk from Paro Naja Gyo is the new Lam Nete for Haa. The 56-year-old started his monastic education at the age of 8 and completed the studies from Tango Buddhist University. He completed his retreat at Cheri Drupte. He also served as teacher and lecturer in Tango in Thimphu, Selwa in Punakha, and Namgyal Choling Dratshang in Phuentsholing. Prior to the current post, he was the Lam of Jaba Yangcho Gemba. 39-year-old Jamyang Chophel from Bumthang is appointed as senior lecturer of Dorden Tashithang Buddhist University. He completed his studies from Tango Buddhist University and the 3-year retreat from Chuji Gemba. He served as lecturer at Tango Buddhist University and Dorden Tashithang Buddhist University. Tshewang Rinzin from Lhuentse Jari is appointed as head research at Dorden Tashithang Buddhist University. The 44-year-old was enrolled in Lhuentse Rabde at the age of 10. He completed his studies from Mongar Kyedekha and Tango Buddhist University. He completed his retreat at Cheri Drupte. After pursuing further studies in Varanasi in India, he served as lecturer and researcher at Tango Buddhist University and Dorden Tashithang Buddhist University since 2018. The principal of Haa Tachu Gyonzin Dratshang is 44-year-old Kinley Tshering from Dawakha in Punakha. He started his monastic education at the age of 7 and was later enrolled in Talo Shedra, Sangchen Chokhor and Tango Buddhist University. He then served as lecturer at Sangchen Chokhor and Semtokha Shedra. He also pursued further studies in India and underwent retreat. Prior to this appointment, he worked in the Desuung office. Lam Wangdi from Paro Shaba is appointed as the head Lam of the Royal Bhutan Army. The 44-year-old was enrolled in monastic school at a very young age and completed his studies from Yuthok Samdrup Choling Gyonzin Dratshang, Dechi Phodrang and Lekshi Jungne Shedra. He completed his retreat from Hontso Tashigang and served as the Lam of Royal Bhutan Army for 10 years. Rinchen Namgay is the vice principal of Sangchen Dorji Lhundrub Nunnery in Punakha. The 35-year-old from Haa Katsho was enrolled in monastic school at the age of 13 and studied at Sangchen Chokhor Buddhist College and Dorden Tashithang Buddhist University. He completed his retreat at Tango Dzongkha Drupte. Prior to this appointment, he served as a lecturer in Lekshi Jungne Shedra in Punakha. And 34-year-old Kencho Tshering from Genekha in Thimphu is the community service Lam of Khariphu. He was enrolled in monastic education at the age of 11 and completed his studies from Dodera, Tango Buddhist University and Dorden Tashithang Buddhist University. He underwent the retreat at Chiji Samten Choling. He served as officiating Lam of Khariphu Gemba. This is Tashi Dekar for BBS News. Phuentsholing Gewog in Chukha embraced tourism over the past year. With the support of local officials, Apachu community has successfully developed several tourist attractions aimed at drawing in visitors. Gewog residents are reaping the benefits today. However, poor road conditions in the area raise concerns about accessibility and the future of this thriving initiative. Phuentsholing Gewog is located only about 10 kilometers from the town, but the condition of the Gewog Center road still remains awful. The road becomes almost unusable during the monsoon. And now, as people in this community embrace the opportunity of tourism, people are concerned about the poor road condition. ང་བཅས་མི་སྡེ་ནང་འཁོད་ལུ་ཏི་རུ་ཨ་ནི་སྦེ་བཟོ་དགོ་པ་ཅིན་ཨ་ནི་པ་ཚུ། It is of great benefit to the community as we venture into catering to tourism. Everyone visiting the community complains about the road. They say, although the place is beautiful, the road is bad and risky, and some even return midway. ཏེ་གཙོ་བོ་ར་ཅིག་ལམ་འདི་གིས་སྦེ་ང་བཅས་འོང་དགོ་མི་ཉན་ཟེར་ལ་ལུ་ཅིག་འདི་ལམ་ཕྱེད་ཀ་ནང་ལས་ར་ལོག་འགྱོཝ་མས་ལགས། ཕུན་ཚོགས་གླིང་གི་ཙམ་ཅིག་མེན་པར་ཨ་ནི། The road caters not just Phuentsholing, but it is also used by four gewogs. Therefore, we should be grateful if the government can help us with the road. གནམ་མེད་ས་མེད་ཨ་ནི་བཀའ་དྲིན་ཆེ་ལགས། मेन समरमा अहिले त अब दुःख सुख हिँड्छ गाडी। Right now, the condition is a little better, but in the summer, the road condition becomes pathetic and very risky. The road gets washed away and blocked as during rainy season. पुरा सिप गरेर लानुपर्छ कोही बेला ब्लकबाट। Villagers say that besides hindering the growth of tourism in the area, it is a challenge to transport agricultural products to market and respond swiftly in emergencies due to poor road conditions. The Gewog authorities say they have done everything within their power. Now, the responsibility rests with the Department of Surface Transport. Residents say they approached the department only to learn that there is budget constraint. They raised these concerns to the National Council chairperson as well during his recent visit to the Gewog. While machinery is deployed to clear roadblocks as temporary relief, the Gewogs hope for a reliable, well-maintained road that can be used without disruption remains uncertain. For Kinley Dem in Phuentsholing, Deki Lhazom for BBS News. With the start of Nganglam Dewathang highway construction, Choekhorling Gewog administration in Pema Gatshel is hopeful that residents of Aden who abandoned their village will gradually return. Many residents moved to Dewathang in Samdrup Jongkhar in search of better opportunities some two decades ago. Today, their fields are left fallow and covered with bushes, worsening human-wildlife conflict. The Gewog administration and residents of Khatsalu village, which is near Aden village, said the Aden and Khatsalu villages will have better access to market with the ongoing highway construction. Villagers said if the 10 households of Aden return and make use of their farmland, they can earn a good income. It is inconvenient when there is less population in the village. In the past, they left as our village was one of the remote villages. Today, they are living in another village, but they have their land here. So, I'm also thinking of telling them to come back, as it will be better to settle on one's land in the future. We have access to road and electricity. We are not sure what they are thinking, but we are hoping that they might come back. We heard that some of them are going to return. If the residents return, it will benefit us because we need population even according to the government policies. If they return, it will increase the population. They used to say that they will return, but I'm not sure when it will happen. If they return, we would prioritize providing electricity and drinking water. If they are willing to return, we are ready to provide any support to them. The area has a favorable weather condition and farmers grow vegetables, areca nut and coffee to sustain their livelihoods. For Thinley Dorji in Pema Gatshel, Tshering Zam, BBS News. A 34-year-old man has died in a vehicle accident in Wangdue Phodra's Chena Gewog. The vehicle veered off the road and fell around 94 feet below the road yesterday morning. There were five people in the vehicle, including the deceased. The cause of the accident has yet to be ascertained. It has been quite an eventful weekend for the residents of Thimphu. The Japan Week in Bhutan, a celebration of Japanese culture, commenced in the capital yesterday. The second day was filled with activities as crowds gathered to experience Japanese tradition, with some learning Japanese language and games. The event also showcased Japanese products. It is organized by the Embassy of Japan in Bhutan, the Japan Foundation in New Delhi and the JICA Bhutan office with support from the Royal Government of Bhutan. The Japan Week fosters cultural exchange, strengthening ties between Bhutan and Japan. In international news, India's capital New Delhi topped the global pollution charts as of yesterday. According to Reuters, the rise in pollution is partly due to revelers defying a ban on firecrackers to celebrate Diwali, the Hindu festival of lights. India's national capital battles pollution each winter as cold air traps dust, emissions and smoke from farm fires in the neighboring states of Punjab and Haryana, with firecrackers worsening the problem after Diwali. According to the Central Pollution Control Board, Delhi recorded a very poor air quality index level of 339 in the 24 hours up to yesterday evening, marginally lower than the 358 the day after Diwali last year. Central Pollution Control Board considers air quality index of 0 to 50 to be good and of 401 to 500 to be severe, affecting healthy people and a danger to those with existing diseases. In addition, Swiss firm IQAir rated Delhi the world's most populated city in its live rankings. Delhi Environment Minister reportedly told Indian news agencies that pollution in the capital had not spiked the way it had been expected to after Diwali. Local government officials have banned firecrackers during Diwali and the winter over the last few years, in line with Supreme Court directives, but have had difficulty enforcing the measure despite the threat of jail. Reuters reported that Delhi's air quality is likely to remain in the upper end of the very poor category for the rest of the week. Tsering Zam, BBS News. A recap of the headlines. Her Majesty Queen Mother Dorji Wangmo Wangchuck graces consecration of Ningshing Borang Lhakhang in Pemagatshel. Dorji Lopen appoints seven new Lam and Lopen. And Delhi's air quality falls to very poor category after Diwali. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rain over a few places during the next three days. Gusty winds are likely over the isolated places of northern parts of the country during the same period. That's all we have from the newsroom. Thank you for watching. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty meets Prime Minister of Saudi Arabia. Her Majesty the Gyaltsuen graces consecration of Wangdue Choling Palace. And DGPC's moderate rating from Indian banks adds cost to Bhutan's renewable energy projects. While on a visit to Saudi Arabia, His Majesty the King met with His Royal Highness Prince Mohammed bin Salman bin Abdul Aziz Al Saud, the Crown Prince and Prime Minister of Saudi Arabia. The meeting was attended by key Saudi officials, including Minister of Foreign Affairs Prince Faisal bin Farhan, Minister of Culture Prince Bandar bin Abdullah bin Farhan, Minister of Commerce Majid Al Qasabi, and Public Investment Fund Governor Yasir Al Rumayyan. With Bhutan and Saudi Arabia recently establishing diplomatic ties, the royal visit strengthens relations and enables the two countries to explore opportunities for cooperation in trade and investments. His Majesty also graced the ongoing Future Investment Initiative Conference in Riyadh and met with global business and political leaders. Her Majesty the Gyaltsuen graced the consecration of the Wangdue Choling Palace Museum and Cultural Center in Bumthang on 30th October as its royal patron. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck, Gyalyum Sangay Chödrö Wangchuck, and Their Royal Highnesses Princess Sonam Dechen Wangchuck, Princess Kezang Choden Wangchuck, and Prince Ugyen Jigme Wangchuck were also present. Their Royal Highnesses Gyalsey Jigme Namgyel and Gyalsey Ugyen Wangchuck accompanied Her Majesty to the ceremony, which was presided over by the Dorji Lopen. གང་དག་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པཉྩ་ཨམྲྀ་ཏ་བུཉྫ་ཁ། The decade-long project for the Wangdue Choling Museum and Cultural Center, which included restoration of the historic Wangdue Choling Palace, was launched in 2012 under the guidance of Her Majesty Gyalyum Tshering Pem Wangchuck. Her Majesty thanked the Friends of Bhutan who offered numerous Bhutanese artifacts residing in private collections abroad for the museum collection, as well as funds for the project. Different aspects of the extensive restoration of the palace and grounds were funded by international donors, the US Ambassador's Fund for Cultural Preservation, and the Royal Government of Bhutan. Established under a royal kasho granted by His Majesty the King on the 25th of April 2024, the Wangdue Choling Palace Museum and Cultural Center will be governed under the patronage of Her Majesty the Gyaltsuen and a board of directors. The museum is set to officially open to the public in 2025. For Karma Samten Wangda in Pumthang, this is Sherab Dorji for BBS News. To make substance use disorder treatment more inclusive, a 200-bed National Drug Treatment and Rehabilitation Center for men and women is set to open in Thimphu next month. Health Minister Tandi Wangchuk announced this at the recent Meet the Press session. Currently, there are no dedicated rehabilitation centers for women with substance use disorder. While the new facility will share a campus with the men's center, it will have a separate section for women. མི་དབང་རྒྱལ་བཙུན་གྱི་དབུ་ཁྲིད་ཀྱི། Led by Her Majesty the Gyaltsuen, the PEMA is establishing a 200-bed National Drug Treatment and Rehabilitation Center in Thimphu for both men and women. This facility will also provide outpatient services to support individuals who do not need residential care, expanding access to treatment. ག་ར་མ་ཐ་ཐམ་སྦེ་ད་ཨ་ནི་འགོ་བཙུགས་དོ་ཞུ་ནི། Additionally, the PEMA, the National Nodal Agency for Mental Health Promotion and Services, has introduced hospital-based substance use disorder treatment and care services in seven hospitals, offering treatment and care for both men and women with substance use disorders. The health minister added that these services will eventually be expanded to all district hospitals. Prison-based substance use disorder treatment programs are already operational in two prisons. Substance use disorder ཡོད་མི་འདི་ཚུ་མང་ཤོས་ར་ཏེ། Since most people with substance use disorder cases are behind bars, Chamgang Central Prison and Lungzor District Prison have treatment programs for both male and female offenders. ཟེར་བ་ཅིན་ལྕམ་སྒང་ཏེ་བཙོན་ཁང་ལྟེ་བ་ནང་ལུ་ཏེ་ཨ་ནི་ནང་ལུ་འགོ་བཙུགས་ད་ཡི་ཞུ་ནི། The minister added that resource constraints make it challenging to set up centers in every region. The location of the existing centers is based on data, with most drug-related cases concentrated in the western region. From 2019 to 2023, data from the Royal Bhutan Police reveals that there were over 8,000 drug-related arrests, with 83% of drug-related cases originating in the western regions of the country. For Dechen Choden, Sonam Pem for BBS News. If everything goes as planned, the public can access the country's updated and accurate geospatial information by next year through the National Spatial Data Infrastructure System. It is expected to support better governance and planning, which in turn are expected to improve quality of life. To this effect, the Land Commission Centre for Geo-Information signed a MOU with government agencies on 27th October to collaborate and contribute geospatial data for the initiative. Through the National Spatial Data Infrastructure, NSDI, a special data sharing platform the Center for Geo-Information is developing, all geospatial data will be stored on this platform. Geospatial data is information that describes objects, events, or other features with a location on or near the surface of the earth. The NSDI is basically, it's a platform where every agency will update their data, put in their data, and we provide a single window access to all the data users. Data users can be government agencies, corporate, private individuals, or anybody. And so main role of these stakeholders are to update their data on time and upload in that system, NSDI system. Once it is updated and uploaded in NSDI system, then everybody, even the every users can access the data. The primary goal of National Spatial Data Infrastructure is to ensure smooth access to reliable geospatial information for informed decision-making and planning. Moreover, according to the Center for Geo-Information, the initiative is essential for building a sustainable and data-driven future in Bhutan. Urban planning, disaster management, resource management, transparency and collaboration are some of the key benefits of having a system such as the National Spatial Data Infrastructure. Furthermore, the initiative also strives to overcome duplication and extra expenditure incurred in maintaining data. To realize the advantage of this system is, we need to look at the current situation. So current situation is like, every agency are making, producing their own data and maintaining in their own system. So one agency is not aware what data they have it in the other agency. We intend to minimize the duplication of work. Globally, geospatial data are also used to track changes in forest, oceans, and wildlife habitats to study the effects of climate change. It is also used to monitor soil quality and crop health. Although Bhutan has been using geographic information systems for over two decades, the lack of updated data hindered the development and efficient use of data. The initiative is carried out in collaboration with 17 agencies. Government agencies such as the GovTech Agency, the Department of Surface Transport, the National Statistics Bureau, the Department of Agriculture, and Thimphu Thromde are some of the main data producers. The agreement signed today between the Center for Geo-Information and the agencies will ensure the effective management and sharing of data to the National Spatial Data Infrastructure System. The initiative is a part of the JICA-assisted technical cooperation project, Promotion of Utilization of Geospatial Information, which started in 2020. Devika Pradhan for BBS News. Bhutan has ambitious goals in the renewable energy sector, aiming to generate 20,000 megawatts of hydro and solar energy by 2040. However, securing the necessary financing for these targets is an increasing challenge. Bhutan has primarily relied on India for funding, but rising lending costs from Indian commercial banks are proving to be a barrier. This issue was highlighted at the recent Bhutan-India Renewable Energy Roundtable meeting. The Druk Green Power Corporation said that independently it could achieve a triple A rating, which would facilitate access to finance at lower interest rates. However, Indian commercial banks currently assign DGPC a triple B rating, indicating that they consider lending to DGPC relatively risky. As a result, even if loans are secured, DGPC faces slightly higher interest rates than high-rated companies. Initially, Bhutan funded its hydropower projects through grants from the Asian Development Bank and the Indian government. However, with Bhutan now investing heavily in various renewable energy projects, access to finance has become critical. In 2015, the State Bank of India provided 2.5 billion rupees for the construction of the Nikachu hydropower project. Recently, DGPC signed another loan agreement with the same bank for 14 billion rupees at an interest rate exceeding 10%. According to DGPC, lower interest rates would not only benefit the corporation but also reduce energy tariffs for consumers in both Bhutan and India. For the purpose of the credit rating that we get from India, DGPC is triple B rated. So there is a difference in the interest rate of anywhere between the range of 300 to 400 basis points. At the roundtable meeting, DGPC suggested that it should receive a higher credit rating comparable to Indian companies. And the other thing was related to tenor. So tenor, so infrastructure financing normally that, if you look at the project, hydropower project, construction period anywhere ranges from 4 to 10 years. So then, the loan tenor is, commercial loans are very slightly shorter. It is up to 15 years. So the loan repayment period is then becoming very aggressive and very short. As Bhutan aims to position itself as a leader in sustainable energy, addressing these financing challenges will be crucial to unlocking the potential of its abundant renewable resources. Samten Dolkar, BBS News. The Vice President of the European Investment Bank, who was on a three-day visit to Bhutan, met with the Prime Minister and other officials to explore new investment opportunities. This visit builds on the EIB's recent 30-year loan commitment of 150 million euros, or approximately 13 billion ngultrum, which aims to expand EIB's support for Bhutan's development initiatives in the energy sector and the Gelephu Mindfulness City. Talking to BBS, the Vice President said that the European Investment Bank is committed to supporting Bhutan as both parties share a common goal of protecting the climate through investments in the renewable energy sector. Bhutan is a very important partner because you are one of the very rare countries which zero carbon emission, and so this framework loan of 150 million, which we signed with Bhutanese government, is dedicated for water, hydrogen power, and for solar power. So to close, especially with solar power, the gap you have in the winter time in renewable energy production. And this makes Bhutan stronger for own consumption, but also for the export. The team from the EIB also visited some of the solar projects. The Vice President said they were impressed with the work done so far and there are talks of further investment in sustainable projects. We are looking for more sustainable projects here in the country, to start with the question of timber production, as well as for construction sector in the country and for export, so to gain revenues with hard currencies for your country. But also looking in a question of good quality drinking water and wastewater treatment, so recycling of wastewater, and other related urban development question, sustainable mobility, or also grid deployment for renewable energy. She also said that the Gelephu Mindfulness City is also a possible avenue for investment from the European Investment Bank. This is important because we as European Bank are not only working with the public side, but also with corporate side, so with enterprises and the private. And here we could bring our network in for private investors to crowd in the investments needed for the Gelephu Mindful City. Officials from the European Investment Bank discussed collaboration with the Finance Ministry, Energy and Natural Resources Ministry, Agriculture and Livestock Ministry, Druk Green Power Corporation, and Druk Holding Investments. For Tenzin Lodey Gyaltshen, this is Kinzang Lhaden, BBS News. The National Referral Hospital has treated 15 patients with early-stage gastric cancer since March last year. According to the gastroenterologist at the hospital, this is a significant milestone in reducing gastric cancer-related deaths in the country. This was made possible by an advanced endoscopy machine the hospital received last year from the Japan International Cooperation Agency, or JICA, and the Japan Agency for Medical Research and Development. According to the gastroenterologist, the new machine allows for more accurate and early diagnosis of gastric cancer while also improving the treatment processes. Previously, what we used to do was we used to able to diagnose the cancer when it's very big. The new endoscope will actually help us to show that area where it has just begun. So when we take the biopsy from there, we can focus that area and then take the biopsy and confirm. Now, once it is confirmed, the best part is you don't have to remove the large portion of the stomach. Taking into account the effectiveness of the advanced machine, a similar machine worth more than 80,000 US dollars was handed over to the Gelephu Central Regional Referral Hospital last week. According to the medical superintendent at the Gelephu Regional Referral Hospital, more than 800 patients resorted to endoscopy services last year. He added that the old machine frequently malfunctioned. Now, with the new machine, he expects to provide better health service. But in Bhutan, we have found out that the cancer of the stomach is the commonest cancer in males. Okay, in male it is commonest cancer. In female, the commonest cancer is the cancer of the cervix. But even in female, the second commonest cancer is cancer of the stomach. So since it is the commonest cancer of the stomach, and then if you diagnose this cancer late, the death rate is so high, we have to focus on diagnosing it early. During the nationwide gastric cancer screening program last year, 370,000 individuals in the country were diagnosed with Helicobacter pylori, a bacteria that is closely linked to gastric cancer. the gastroenterologist, said that while not all infected individuals will develop cancer, it remains a risk factor. Currently, 11 hospitals in the country are equipped with endoscopy machines and over 5,000 endoscopies were performed last year. The National Referral Hospital alone provides the service to over 400 patients weekly. For Namgay Dem, this is Deki Lhazom for BBS News. After a grueling 5 days, Bhutan's Sangay Wangchuk and Germany's Rossana Buchauer have been crowned the winners of the second edition of the Snowman Race in the men's and women's categories, respectively. Sangay Wangchuk, who is also the overall winner, secured his win with a cumulative time of around 28 hours and 31 minutes over the 5 days. Women's champion Rossana completed the course in about 3 hours and 26 minutes after Sangay Wangchuk. Here is a relook at how they both finished the race in top positions. Sangay maintained a strong and consistent performance throughout the 5 days. His rankings varied between first and fifth across different days, showcasing his ability to remain competitive. He started strong on day one with a completion time of 6 hours, 31 minutes and 21 seconds, which positioned him at the top from the beginning. This early lead helped him set the pace for rest of the race. On the second day, he finished first again with a completion time of 3 hours, 48 minutes and 58 seconds. On the third day, he finished fifth after he suffered a toe injury. However, he was able to recover from the position with a solid performance in the last 2 days, finishing second on each occasion. With a cumulative duration of 28 hours, 31 minutes and 14 seconds, he had the best overall time, edging past Tashi Norbu and American endurance athlete Cody Lind. In the women's category, German's trail runner Rosanna Buchauer also displayed remarkable consistency, finishing in the top two for each day. Her day one completion time of 7 hours, 15 minutes and 21 seconds placed her in second, which she maintained on day two as well. She then jumped to the top position in the third day and finished second and first in the final legs. With a total of 31 hours, 58 minutes and 2 seconds, she has been able to stay competitive without experiencing a significant drop in her ranking throughout the race, finishing ahead of Bhutan's Pema Choki and the first edition winner Karma Yangden. For their performances, Sangay and Rosanna have been awarded a cash prize of 200,000 ngultrum each. Sangay, who was the runner-up in the first edition, lifted the overall winner's trophy this time around. Tashi Norbu and Pema Choki, second in men's and women's categories, have been awarded 100,000 ngultrum each. And Cody Lind and Karma Yangden, who finished third in their respective categories, were awarded 50,000 ngultrum each. Winners in each day have been awarded 100,000 ngultrum for first, 50,000 ngultrum for second, and 25,000 ngultrum for third. Bangladesh's Mohammad Arafat, who demonstrated remarkable resilience by completing the challenging Day 5 trek despite coming from one of the lowest lying countries in the world, was warmly welcomed with a guard of honor by his fellow runners despite his last place finish. As the 2024 Snowman Race comes to a close, besides the recognition the athletes won for their athleticism and determination, it also highlighted the importance of environmental awareness in the face of climate change. It once again showed the indomitable human spirit, uniting participants and spectators in a shared commitment to protect the planet. For Kipchu, Devika Pradhan for BBS News. That's all we have for this week. Thank you for joining us. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. Naputatiyega. Naputatiyega. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Gobi Ridge office from 12 p.m. to 5 p.m. Yet to upgrade your SIM to the latest SIM? Experience the power of TashiCell 4G or 5G. Upgrade your SIM now for free at any TashiCell customer care center. Upgrade your SIM today to enjoy the power of 4G and 5G. For more details, call 7700 or connect with us on our official social media pages. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉི་མ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་སོང་ནི་པ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤི། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བསྐྱེད་ནི་ཟེར་མས་འོང་། བརྒྱ་ཆ་ལས་100་བསྐྱེད་ད་པ་ཅིན་ཁ་རམ་ཕོག་འོང་ཟེར་འོང་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.